ལགས་སོ། འབྲུག་རྒྱང་བསྒྲགས་དང་འབྲུག་གི་བཙག་འཐུ་ལྷན་ཚོགས་མཉམ་འབྲེལ་གྱི་ཐོག་ལས་སྦེ་ཏེ་སྤྱི་ཚོགས་གསུམ་པའི་གི་ཏེ་རྒྱལ་ཡོངས་ཚོགས་སྡེ་གི་འདེམས་ངོ་ཚུ་གི་བར་ན་ལུ་ཏེ་མི་མང་རྩོད་འགྲན་གྱི་ལས་རིམ་འདི་ཏེ་དངོས་མཐོང་སྦེ་རྒྱང་བསྒྲགས་ཞུ་བཞིན་དུ་ར་ཡོདཔ་ཨིནམ་ག་ར་གིས་མཁྱེན་གཟིགས་ས་ཨིན་ཞུ་ནི་ལགས། ཏེ་ད་རིས་འབད་བ་ཅིན་ཏེ་ང་བཅས་ཀྱི་ནཱ་ཀྲོང་གསར་རྫོང་ཁག་ནང་ལས་སྦེ་ཏེ་དེ་སྦེ་ཕུལ་དོ་ཞུ་ནི་ལགས། ཏེ་འདི་དང་གཅིག་ཁར་ལུ་ཏེ་དང་པ་ར་ཏེ་ད་རིས་ནཱ་སྐུ་རིམ་གཙོ་སྦེ་བྱོན་གནང་མི་ཏེ་རྫོང་ཁག་བཙག་འཐུ་མཉམ་འབྲེལ་གཙོ་འཛིན་གྱི་ངོ་ཚབ་ཏེ་ཀྲོང་གསར་རྫོང་རབ་དེ་བཟུམ་སྦེ་ར་ཏེ་ཀྲོང་གསར་ཁྲིམས་སྲུང་སྡེ་ཚན་ཡིག་ཚང་གི་ཏེ་འགོ་དཔོན་དེ་བཟུམ་སྦེ་ར་རྒྱལ་ཡོངས་ལྟ་རྟོག་པ་དང་ངོས་ལེན་འགོ་དཔོན་དེ་བཟུམ་སྦེ་ཏེ་བཙག་འཐུ་དང་འབྲེལ་བ་ཡོད་པའི་གི་འགོ་དཔོན་ཚུ། དེ་གི་ནང་ལས་ཏེ་ཁག་ཆེ་ཤོས་ཅིག་ཏེ་ཀྲོང་གསར་རྫོང་ཁག་ནང་ལས་ཁྱད་ཚད་ལྡན་པའི་གི་ཏེ་ཚོགས་རྒྱན་10མི་གི་ཏེ་འདི་ཚུ་གིས་ནཱ་བྱོན་གནང་མི་ལུ་བརྟེན་ཏེ་གིས་སྦེ་ཏེ་ག་ར་ལུ་ཏེ་དང་པ་ར་ཏེ་ང་བཅས་རྒྱང་བསྒྲགས་ཁ་ཐུག་ལས་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་གེ་ལགས། ཏེ་དེ་བཟུམ་སྦེ་ར་ཏེ་ཀྲོང་གསར་རྫོང་ཁག་ནང་ལས་ཏེ་དུས་ཅི་འབད་བ་ཅིན་འདེམས་ངོ་གསུམ་ཐོན་ཏེ་ཡོད་མི་ལུ་བརྟེན་ཏེ་གིས་སྦེ་ཏེ་འདེམས་ངོ་གསུམ་ལུ་ཡང་དང་པ་ར་ཏེ་ང་བཅས་རྒྱང་བསྒྲགས་ཁ་ཐུག་ལས་ག་ཅི་ཏེ་བཀྲ་ཤིས་བདེ་ལེགས་དང་བྱོན་པ་ལེགས་སོ་ཞུ་གེ་ལགས། དེ་ལས་ཅིག་ཏེ་ཁག་ཆེ་ཤོས་ཅིག་ཏེ་ད་རེས་ཀྱི་ང་བཅས་ར་གི་ད་རེས་གནང་བའི་གི་ན་གཞོན་འདི་ཏེ་མ་འོངས་ཀྱི་འགོ་ཁྲིདཔ་ཟེར་ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་ཏེ་ཡང་ལས་ཏེ་བཀའ་སློབ་གནང་བཞིན་དུ་ཡོད་པ་ལུ་བརྟེན་ཏེ་གིས་སྦེ་ཏེ་ད་རེས་ཏེ་སྟག་རྩེ་ཏེ་སྐད་ཡིག་དང་ལམ་སྲོལ་མཐོ་རིམ་རིག་གཞུང་མཐོ་རིམ་སློབ་གྲྭ་གི་སློབ་ཕྲུག་ཚུ་གིས་ཏེ་འདི་ནང་ལུ་ཏེ་འབྲེལ་གཏོགས་འབད་མི་ལུ་བརྟེན་ཏེ་གིས་སྦེ་ཏེ་ནཱ་བུ་ལུ་ཡང་ཏེ་ག་ཅི་ཏེ་བྱོན་པ་ལེགས་སོ་དང་ཏེ་བཀའ་དྲིན་ཆེ་ཞུ་གེ་ལགས། ད་འདི་དང་འབྲེལ་ཏེ་གིས་སྦེ་ཏེ་ང་བཅས་ཀྱི་དེ་བཟུམ་མའི་གི་རྒྱལ་ཡོངས་ཚོགས་སྡེ་གི་ཏེ་འདེམས་ངོ་ཚུ་གི་བར་ན་མི་མང་རྩོད་འགྲན་ཏེ་དེ་སྦེ་ལས་རིམ་འགོ་འདྲེན་འཐབ་པའི་གི་ཏེ་དམིགས་ཡུལ་དང་དམིགས་གཏད་ཚུ་གནམ་མེད་ས་མེད་ཁ་གསལ་རྐྱབ་སྟེ་གིས་སྦེ་ཞུ་དགོཔ་མིན་འདུག། ཏེ་དེ་བཟུམ་སྦེ་ར་ཏེ་སྒྲིག་གཞི་གི་སྐོར་ལས་ཡང་ཏེ་ཡང་བསྐྱར་ཏེ་ཞུ་དགོཔ་མིན་འདུག་ཟེར་དེ་སྦེ་མནོཝ་མས་ཞུ་ནི་ལགས། དེ་ཡང་ག་ཅི་སྦེ་ཟེར་བ་ཅིན་ཏེ་བཙག་འཐུ་ལྷན་ཚོགས་ཀྱི་ཏེ་སྒྲིག་གཞི་ལམ་ལུགས་དང་འཁྲིལ་ཏེ་གིས་སྦེ་ཏེ་ང་བཅས་ཀྱིས་དངོས་གཞི་གི་ལས་རིམ་འདི་མ་ཕུལ་ཧེ་མ་ལུ་ཏེ་ག་ར་ལུ་ཏེ་གསལ་ཏོག་ཏོ་སྦེ་ར་ཏེ་ང་ར་གིས་འབད་ཚུགསཔ་ཅིག་ཏེ་ཞུ་ཡོད་པ་ལུ་བརྟེན་ཏེ་གིས་སྦེ་ཏེ་དེ་སྦེ་ཨིན་ཞུ་ནི་ལགས། ཏེ་དེ་ལས་བརྟེན་ཏེ་གིས་སྦེ་ཏེ་འཕྲོ་མཐུད་དེ་གིས་སྦེ་ཏེ་ང་བཅས་ཀྱིས་ཏེ་ལས་རིམ་ངོ་མ་འདི་ནཱ་ལས་མར་འགོ་བཙུགས་གེ་ཞུ་ནི་ལགས། ད་འདི་དང་འབྲེལ་ཏེ་གིས་སྦེ་དང་པ་ར་ཏེ་ང་ལུ་དབང་ཚད་ག་དེ་སྦེ་ཏེ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ག་དེ་སྦེ་གནང་ནི་ཨིན་མོ་ཟེར་བ་ཅིན་འདེམས་ངོ་གསུམ་ག་ར་གི་དོན་ལུ་ཏེ་འདེམས་ངོ་ཚུ་གི་ངོ་སྤྲོད་ཤེས་ཚད་ལཱ་གི་ཉམས་མྱོང་འདི་ཏེ་འགྲན་འཛིན་པ་ང་རའི་ཁ་ཐུག་ལས་ཞུ་དགོ་པས་ཡོད་པ་ལུ་བརྟེན་ཏེ་གིས་སྦེ་ཏེ་ང་གིས་འདེམས་ངོ་རེ་རེ་བཞིན་དུ་གི་ཏེ་ངོ་སྤྲོད་འདི་ནཱ་ལས་མར་ཕུལ་གེ་ཞུ་གེ་ལགས། ད་འདེམས་ངོ་དང་པ་ཏེ་ང་ར་གི་ཨེན་ཁ་ཐུག་ལས་ཡོད་མི་འདི་བྲག་སྟེང་རྒེད་འོག་ནང་ལས་ཏེ་དགེ་རྡོ་རྗེ་ཨིན་ཞུ་ནི་ལགས། ད་འདེམས་ངོ་དགེ་རྡོ་རྗེ་གི་ཏེ་ཤེས་ཚད་ལས་འབད་བ་ཅིན་ཏེ་ཨོསི་ཊྲེ་ལི་ཡ་ལུ་ཡོད་པའི་གི་ཏེ་གཙུག་ལག་མཐོ་རིམ་སློབ་གྲྭ་ཅིག་གི་ནང་ལས་ཏེ་མཐའ་འཁོར་འཛིན་སྐྱོང་དང་ནགས་ཚལ་ཉམས་སྲུང་གི་ཏེ་གཙུག་ལག་འོག་མའི་གི་ཤེས་ཡོན་འདི་སྦྱངས་ཏེ་གིས་སྦེ་འདུག་ཞུ་ནི་ལགས། དེ་ལས་ལཱ་གི་ཉམས་མྱོང་གི་ཐད་ཁར་འབད་བ་ཅིན་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་དང་སྐྱེད་ཚལ་དང་མི་སྡེ་གི་ཏེ་ནགས་སྐྱོང་ལས་དོན་དེ་ལས་རྒྱ་སྐྱེད་ལས་སྡེ་སྡེ་ཚན་གྱི་ཏེ་འགོ་འཛིན་པ་སྦེ་ར་ཕྱག་ཞུ་སྟེ་གིས་སྦེ་འདུག་ཞུ་ནི་ལགས། དེ་ལས་ལཱ་གི་ཉམས་མྱོང་གཉིས་པ་འདི་ཀྲོང་གསར་དང་བསམ་རྩེ་རྫོང་ཁག་བདག་སྐྱོང་གི་ཏེ་རྫོང་ཁག་ནགས་ཚལ་འགོ་དཔོན་གོངམ་སྦེ་ཏེ་ཕྱག་ཞུ་སྟེ་གིས་སྦེ་དེ་སྦེ་འདུག་ཞུ་ནི། དེ་ལས་མཇུག་ར་ཏེ་དགེ་ལེགས་ཕུག་གི་ཏེ་རྒྱལ་ཡོངས་མ་ནཱས་གླིང་ག་གི་ཏེ་གླིང་འཛིན་འགོ་དཔོན་སྦེ་ཕྱག་ཞུ་སྟེ་གིས་སྦེ་ཏེ་ད་རེས་ཏེ་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་དེ་སྦེ་ཏེ་ཐོན་ཏེ་གིས་སྦེ་འདུག་ཞུ་ནི་ལགས། དེ་ལས་འདེམས་ངོ་གཉིས་པ་ཏེ་གླང་ཐལ་རྒེད་འོག་ནང་ལས་ཏེ་མཐར་ཕྱིན། ད་ཤེས་ཚད་འབད་བ་ཅིན་ཤེས་རིག་གི་ཏེ་བདག་སྐྱོང་དང་འཛིན་སྐྱོང་གི་ནང་ལུ་ཏེ་གཙུག་ལག་ཤེས་ཡོན་འདི་དེ་སྦེ་སྦྱངས་ཏེ་གིས་སྦེ་འདུག་ཞུ་ནི། དེ་ལས་ལཱ་གི་ཉམས་མྱོང་འབད་བ་ཅིན་ཏེ་སློབ་གྲྭ་གི་ཏེ་དབུ་འཛིན་སྦེ་ལོ་ངོ་དགུ་གི་རིང་ལུ་ཕྱག་ཞུ་སྟེ་གིས་སྦེ་ཏེ་དེ་ལས་2013ལས་ཏེ་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་ཕྱག་ཞུ་སྟེ་གིས་སྦེ་ཏེ་ད་རེས་ལོག་སྟེ་ར་ཏེ་རྒྱལ་ཡོངས་ཚོགས་སྡེ་གི་ཏེ་གླང་ཐལ་རྒེད་འོག་ནང་ལས་འདེམས་ངོ་སྦེ་དེ་སྦེ་ཐོན་ཏེ་འདུག་ཞུ་ནི་ལགས། དེ་ལས་མཇུག་ར་ནོར་བུའི་རྒེད་འོག་ནང་ལས་ཏེ་བཀྲ་ཤིས་བསམ་གྲུབ་ལགས། ད་འདེམས་ངོ་བཀྲ་ཤིས་བསམ་གྲུབ་ཀྱི་ཏེ་ཤེས་ཚད་ཀྱི་འབད་བ་ཅིན་གནམ་གཤིས་འགྱུར་འདི་ནང་ལུ་གངས་རི་ནགས་ཚལ་གྱི་ཏེ་འདི་ནང་ལུ་ཏེ་གཙུག་ལག་གི་ཤེས་ཡོན་འདི་ཨོསི་ཊྲེ་ལི་ཡ་ལས་སྦེ་དེ་སྦེ་སྦྱངས་ཏེ་གིས་སྦེ་འདུག་ཞུ་ནི་ལགས། དེ་ལས་ལཱ་གི་ཉམས་མྱོང་འབད་བ་ཅིན་གནམ་གཤིས་འགྱུར་འགྲོས་ཏེ་རེཌ་པ་ལཱསི་གི་ཏེ་མཉམ་འབྲེལ་པ་སྦེ་ཕྱག་ཞུ་ཡོད་པའི་ཁར་ལུ་དེ་ལས་སོ་ནམ་དང་ནགས་ཚལ་ལྷན་ཁག་གི་འོག་གི་ཏེ་འཛམ་གླིང་དངུལ་ཁང་གི་ཏེ་ལས་འགུལ་གྱི་ནང་ལུ་ཡང་ཏེ་འབྲེལ་མཐུད་པ་སྦེ་ཕྱག་ཞུ་ནུག་ཞུ་ནི། དེ་ལས་མཇུག་ར་སྒེར་སྡེ་གི་ནང་ལུ་ཕྱག་ལཱ་གནང་སྡོད་པའི་གི་མཐའ་མ་ལུ་ཏེ་ད་རེས་ཏེ་ནོར་བུའི་རྒེད་འོག་ནང་ལས་ཏེ་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་དེ་སྦེ་ཐོན་ཏེ་གིས་སྦེ་འདུག་ཞུ་ནི་ལགས། ད་ང་རའི་ཁ་ཐུག་ལས་ཏེ་སྒྲིག་གཞི་དང་འཁྲིལ་ཏེ་གིས་སྦེ་ཏེ་འདེམས་ངོ་གསུམ་གྱི་ཏེ་ངོ་སྤྲོད་འདི་རེ་རེ་བཞིན་དུ་སྦེ་ནཱ་ལས་སྦེ་ཞུ་ཚར་ཡི་ཞུ་ནི་ལགས། ད་འདེམས་ངོ་ཁོ་ར་གིས་ཏེ་མི་མང་ལུ་ཏེ་ངོ་སྤྲོད་གསལ་བཤད་ཕུལ་ནི་གི་ཏེ་ལས་རིམ་ནཱ་ལས་མར་འགོ་བཙུགས་གེ་ཞུ་ནི་ལགས། ད་དང་པ་ར་ཏེ་བྲག་སྟེང་རྒེད་འོག་གི་འདེམས་ངོ་དགེ་རྡོ་རྗེ་ཁ་ཐུག་ལས་ཏེ་ནཱ་གི་ངོ་སྤྲོད་ཀྱི་གསལ་བཤད་ཕུལ་ནི་གི་ཏེ་སྐར་མ་3དེ་ཏེ་ང་གིས་ནཱ་ལས་མར་དེ་སྦེ་ཕུལ་དོ་ཞུ་གེ་ལགས། བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་དུས་ཚོད་མེདཔ་ལས་བརྟེན་ཏེ་གིས་སྦེ་ང་འཕྲོ་མཐུད་དེ་སྦེ་ཞུ་དགོཔ་ཅིག་འབད་བ་ཅིན་ལོ་ངོ་21གཞུང་གཡོག་གི་ནང་ལུ་ཕྱག་ཞུ་བའི་གི་ནམ་དུས་ལུ་ང་ར་གི་ཁྱད་ཚད་ཅིག་ག་ཅི་ཐོབ་ཅི་གོ་ཟེར་བ་འདྲི་བ་ཅིན་ཏེ་ང་བཅས་ར་གི་སྲིད་བྱུས་དང་ལམ་སྲོལ་འདི་ཚུ་ག་ར་ལག་ལེན་འཐབ་ནི་གི་ཏེ་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ད་ཐོབ་ད་ལུ་ད་ག་དེ་སྦེ་ཐོབ་ཨིན་ན་ག་དེ་སྦེ་ཐོབ་ཅི་ག་ག་དེ་སྦེ་འདུག་ག་ད་ཨ་ནི་ཚུ་ག་ར་ཏེ་ ཏེ་ཉམས་མྱོང་མར་ཆུང་ཀུ་ཅིག་ལས་ཏེ་ཡར་རྒྱལ་ས་ལྟེ་བ་ཚུན་ཚོད་ཀྱི་ཏེ་ཉམས་མྱོང་ཡོདཔ་ལས་བརྟེན་ཏེ་གིས་སྦེ་ད་དུས་ཅི་རྒྱལ་ཡོངས་ཚོགས་སྡེ་གི་སྤྱི་ཚོགས་གསུམ་པའི་གི་འདེམས་ངོ་སྦེ་བཅའ་མར་གཏོགསཔ་ད་ལུ་ཏེ་ང་ར་གནམ་མེད་ས་མེད་ཏེ་ང་ར་ཏེ་དཔའ་ཉམས་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་དེ་ག་ཅི་སྨོ་ཟེར་བ་ཅིན་ང་བཅས་རའི་གི་མཁས་མཆོག་འདི་ད་ལཱ་འབད་བའི་གི་ནམ་དུས་ལུ་ཏེ་འབག་འོངམ་འདྲཝ་ཅིག་འབད་བ་ཅིན་རྒྱལ་ཡོངས་ཚོགས་སྡེ་གི་ཁྲིམས་བཟོ་བསྐྱར་ཞིབ་ག་ཅི་ར་འབད་དེ་འབད་རུང་ཏེ་འདི་ནང་ལུ་ང་བཅས་ཀྱི་ཏེ་གནམ་མེད་ས་མེད་ཏེ་འགན་ཁུར་སྦོམ་ཨིནམ་ལས་བརྟེན་ཏེ་གིས་སྦེ་ཏེ་ཉམས་མྱོང་ཅིག་ཡོདཔ་འདྲཝ་ཅིག་འབད་བ་ཅིན་འདི་ནང་ལུ་ཕན་ཅིག་མི་ཐོགས་ག་ཟེར་མནོ་སྟེ་གིས་སྦེ་ཏེ་ང་གིས་འདི་ནང་འཐོན་ཡི་ཟེར་ཞུ་ནི་སྦེ་ཨིན་ལགས། ད་ལཱ་འབདཝ་ད་ལུ་ང་བཅས་ཀྱིས་འགོ་འདྲེན་འཐབ་ད་ལུ་དེ་ལས་ལག་ལེན་འཐབ་ད་ལུ་སྲིད་བྱུས་དང་ཁྲིམས་འདི་ཚུ་ག་དེ་སྦེ་ཡོད་ག་ག་དེ་སྦེ་སྟབས་བདེཝ་འདུག་ག་ལག་ལེན་འཐབ་ད་ལུ་མི་སེར་འདི་ཚུ་ལུ་ག་དེ་སྦེ་འབྱུངམ་མས་ག་འདི་ཚུ་ག་ར་ང་བཅས་ཀྱིས་ཤེས་ནི་འདི་གིས་ང་གིས་ལག་ལེན་འཐབ་ད་ལུ་ཤེས་ནི་འདི་གིས་འདི་ང་བཅས་ཀྱིས་ལཱ་འབདཝ་ད་ལུ་འཇམ་ནི་གི་དོན་ལས་ཏེ་རྒྱལ་ཡོངས་ཚོགས་སྡེ་གི་ནང་ལུ་ཏེ་བཅའ་མར་གཏོགསཔ་འདྲཝ་ཅིག་འབད་བ་ཅིན་དེ་གིས་ཨ་ཙི་ཅིག་ང་བཅས་མི་སེར་འདི་ཚུ་ལུ་མི་ཕན་ག་མནོ་སྟེ་གིས་སྦེ་ཏེ་དུས་ཅི་ཏེ་གནམ་ལོ་2018ཀྱི་རྒྱལ་ཡོངས་ཚོགས་སྡེ་གི་ནང་ལུ་འདེམས་ངོ་སྦེ་འཐོན་དོ་ཟེར་ཞུ་ནི་སྦེ་ཨིན་ལགས། ད་ང་གི་ཚ་གྱང་སྦོམ་འདི་ག་ཅི་ནང་ཡོདཔ་སྨོ་ཟེར་འདྲཝ་ཅིག་འབད་བ་ཅིན་ཚ་གྱང་འདི་སྦོམ་ཤོས་སྦོམ་ཤོས་ར་ཕྱགས་སྙིགས་འཛིན་སྐྱོང་ནང་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་འབྲུག་རྒྱལ་ཁབ་འདི་དགའ་སྐྱིད་ཀྱིས་ལྡན་པའི་རྒྱལ་ཁབ་ཅིག་ཨིན། ཨིན་ཟེར་ཅི་རུང་ང་བཅས་ཀྱི་ད་ཡར་རྒྱས་ཀྱི་གོང་འཕེལ་གྱི་ལུ་བརྟེན་ཏེ་གིས་སྦེ་ཕྱགས་སྙིགས་འདི་གནམ་མེད་ས་མེད་མངམ་འགྱོ་དོ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་གི་ཚ་གྱང་སྦོམ་ཡོདཔ་ལུ་བརྟེན་ཏེ་གིས་སྦེ་ང་གིས་རྒྱལ་ཡོངས་ཚོགས་སྡེ་གི་ནང་ལུ་བསྐྱར་ཞིབ་འདི་ཅིག་ཨ་ནི་གཙོ་བོ་བཏོན་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ད་བཏོནམ་ད་ལུ་ང་བཅས་ར་གི་མི་སེར་འདི་ཚུ་གིས་ད་འདི་ཚ་གྱང་སྦོམ་མེན་པས་ཟེར་ཐུགས་བསམ་བཞེས་དོ་འོང་། དེ་འབདཝ་ད་ལུ་ང་བཅས་ཀྱིས་འདི་ད་ལྟོ་མི་སེར་ཡར་རྒྱས་མ་འགྱོ་བའི་གི་ཏེ་རྒྱལ་ཁབ་ཅིག་འགྱོ་བའི་གི་རྒྱལ་ཁབ་མ་འགྱོ་བའི་གི་རྒྱལ་ཁབ་བཟུམ་ཅིག་གི་བར་ན་ཡོདཔ་ད་ལུ་ཏེ་མི་རློབས་ལོ་གཅིག་ལས་ལོ་གཅིག་ཡར་ཡར་རྒྱས་འགྱོཝ་ད་ལུ་ཏེ་ཕྱགས་སྙིགས་འདི་གནམ་མེད་ས་མེད་ཐོན་སྲིད། ཏེ་སྲིདཔ་ད་ལུ་ཏེ་ད་ལྟོ་ལས་ར་ང་བཅས་ཀྱིས་བདག་འཛིན་མ་སྒྲུབ་འབདཝ་ཅིག་འབད་བ་ཅིན་ཏེ་གནམ་མེད་ས་མེད་ཤུལ་མ་འདི་ལཱ་ཁག་བཏང་འོང་ཟེར་ཞུ་ནི་སྦེ་ཨིན་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་གིས་གཙོ་བོ་ར་མ་པ་རྒྱགས་སྲོལ་ཡོད་ལགས། ཡོད་དེ་འབད་རུང་འདི་ང་གིས་གཙོ་བོ་ཅིག་སྦེ་ཏེ་ཕྱག་ཞུ་ནི་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་འདེམས་ངོ་གཉིས་པ་ཏེ་མཐར་ཕྱིན་གྱི་ཁ་ཐུག་ལས་ཏེ་ངོ་སྤྲོད་ཀྱི་གསལ་བཤད་སྐར་མ་3གྱི་གོ་སྐབས་ལགས། ལགས། དང་པ་ར་ད་རིས་ནཱ་འཛོམས་ཡོད་པའི་གི་ཏེ་ནཱ་རྫོང་ཁག་བདག་སྐྱོང་གི་དབུ་གཙོས་ཏེ་གིས་སྦེ་བཙག་འཐུ་ནང་ཕྱག་ལཱ་གནང་མི་འགོ་དཔོན་ཚུ་དང་ཏེ་གཟིགས་པ་བྱོན་གནང་མི་དེ་ལས་རྒྱང་མཐོང་གཟིགས་བཞུགས་མི་གི་འབྲུག་མི་ཆེ་འབྲིང་ཆུང་གསུམ་ཡོངས་ལུ་ཏེ་ནཱ་ཀྲོང་གསར་རྫོང་ཁག་གི་རྒྱལ་ཡོངས་ཚོགས་སྡེ་གི་གདམ་ངོ་སྦེ་ཐོན་མི་གླང་ཐེ་རྒེད་འོག་ལས་ཐོན་མི་མཐར་ཕྱིན་ང་ར་གི་ཁ་ཐུག་ལས་ཧིང་དྭངས་མའི་དཀྱིལ་ལས་ར་ཕྱི་རུ་བདེ་ལེགས་དང་བྱོན་པ་ལེགས་སོ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་ངོ་སྤྲོད་ཀྱི་ཐད་ཁར་ལྷོདཔ་ད་ལུ་ཏེ་ཅིག་ནཱ་འཛིན་སྐྱོང་པ་གིས་མ་བཏུབ་བཏུབ་སྦེ་ཞུ་ཚར་ཡི། ཨིན་རུང་ད་ང་ར་ཁ་ཐུག་ལས་ཏེ་དུམ་གྲ་ཅིག་ཞུ་བ་ཅིན་ད་ཉམས་མྱོང་གི་ཐད་ཁར་ལྷོདཔ་ད་ལུ་ད་ཡོདཔ་ཅིག་ལོ་ངོ་15དེ་ཅིག་ད་ང་བཅས་ར་ནཱ་ཀྲོང་གསར་རྫོང་ཁག་ནང་ལུ་སྦེ་ཏེ་ང་གིས་ཕྱག་ཞུ་ཡི་ཟེར་ཞུ་ནི་ལགས། ལོ་ངོ་9དེ་ཅིག་གི་རིང་ལུ་ང་ར་གིས་སློབ་གྲྭ་གི་དབུ་འཛིན་སྦེ་སློབ་གྲྭ་ཆེ་འབྲིང་ཆུང་གསུམ་གྱི་དབུ་འཛིན་སྦེ་ནཱ་ཀྲོང་གསར་རྫོང་ཁག་ནང་ལུ་ཕྱག་ཞུ་བའི་གི་ང་ར་གི་གྲུབ་འབྲས་སྦོམ་ཤོས་ཅིག་ཉམས་མྱོང་སྦོམ་ཤོས་ཅིག་འདི་ག་ཅི་བྱུང་ཡི་ཟེར་བ་ཅིན་ཏེ་ཕར་བསམ་ཆོས་གླིང་འབྲིང་རིམ་སློབ་གྲྭ་བར་མ་ནང་ལུ་ཏེ་ལོ་3གྱི་རིང་ལུ་སློབ་གྲྭ་གི་དབུ་འཛིན་སྦེ་སློབ་གྲྭ་གསརཔ་སྦེ་འགོ་བཙུགས་པའི་གི་ཉི་མ་ལས་འགོ་བཙུགས་ཏེ་གིས་ལོ་3གྱི་རིང་ལུ་སློབ་གྲྭ་འདི་འབྲུག་རྒྱལ་ཁབ་ཅིག་ནང་ལུ་ཏེ་སློབ་གྲྭ་གྱངས་ཁ་ལས་བཅད་སོང་པ་ཅིན་198དེ་ཅིག་ནང་ལས་ཏེ་ཨང་དགུ་པ་སྦེ་དགུ་པ་གི་གནས་རིམ་ནང་ལུ་སྐྱེལ་ཚུགས་ཅི་ཟེར་ཞུ་ནི་ལགས། ད་གནམ་ལོ་2013ལས་འགོ་བཟུང་སྟེ་གིས་སྦེ་2018ཚུན་ཚོད་ད་ཀྲོང་གསར་རྫོང་ཁག་གི་མི་སེར་ཡོངས་ཀྱི་ཁ་ཐུག་ལས་སྦེ་ཏེ་ང་ལུ་བློ་གཏད་དང་ཡིད་ཆེས་ཐུགས་གཏད་དེ་གིས་སྦེ་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་ཏེ་ང་ལུ་ཏེ་གདམ་འཐུ་གྲུབ་གནང་ཡི་ཟེར་ཞུ་ནི་ལགས། ཏེ་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་ལོ་5གི་རིང་ལུ་ཏེ་ནཱ་སྤྱི་ཚོགས་ནང་ལུ་ཕྱག་ཞུ་བའི་གི་ནམ་དུས་ལུ་ད་སྤྱི་ཚོགས་ནང་ལུ་ཁྲིམས་བཟོ་གི་ཕྱག་འགན་ཨིན་ཏེ་འབད་ཟེར་ཅི་རུང་འདྲ། སྲིད་བྱུས་བསྐྱར་ཞིབ་ཀྱི་ཕྱག་འགན་ཨིན་ཏེ་འབད་ཟེར་ཅི་རུང་འདྲ། འདེམས་ཁོངས་ནང་གི་གནས་སྟངས་འདི་ཚུ་དཀའ་ངལ་དང་སྐྱིད་སྡུག་འདི་ཚུ་ལུ་སེལ་ནི་ལུ་ལཱ་འབད་དེ་ཨིན་ཏེ་འབད་ཟེར་ཅི་རུང་འདྲ། འདི་ཚུ་ནང་ལུ་འཐུས་ཤོར་ག་ནི་ཡང་མ་བྱུང་བར་འབད་ཞིནམ་ལས་ང་རའི་ཁ་ཐུག་ལས་ལྷག་བསམ་རྣམ་དག་གི་སྒོ་ལས་ཏེ་ཕྱག་ཞུ་ཡི་ཟེར་ཞུ་ནི་ལགས། ཕྱག་ཞུ་བའི་གི་ནང་ན་ལས་ཡང་ད་ལོ་ངོ་5གི་རིང་ལུ་ད་ང་ར་གི་འགན་ཁུར་གཙོ་ཆེན་ད་ག་ཅི་འབག་སྟེ་ཡོདཔ་སྨོ་ཟེར་བ་ཅིན་དང་པ་གནམ་ལོ་2013 དང་14གི་རིང་ལུ་དམངས་སྲིད་ཚོགས་ཆུང་གི་ཁྲི་འཛིན་སྦེ་ཕྱག་ཞུ་ཡི་ཟེར་ཞུ་ནི་ལགས། སྤྱི་ཚོགས་ནང་ལུ། ཏེ་དམངས་སྲིད་ཚོགས་ཆུང་གི་འགན་ཁུར་འདི་ང་བཅས་ར་གི་རྫོང་ཁག་21རྒེད་འོག་205གི་ལས་ཁུངས་དང་ལས་འཛིན་ཚུ་གི་རྩིས་ཞིབ་དབང་འཛིན་གྱི་སྙན་ཞུ་འདི་ཚུ་ལོ་ལྟར་གྱི་རྩིས་ཞིབ་དབང་འཛིན་གྱི་སྙན་ཞུ་འདི་ཚུ་ང་བཅས་བསྐྱར་ཞིབ་འབད་ཞིནམ་ལས་སྦེ་ཚོགས་ཁང་ནང་སྙན་ཞུ་ཕུལ་ནི་གི་འགན་ཁུར་ཨིན་ཟེར་ཞུ་ནི་ལགས། དེ་ནང་ཏེ་གཉིས་ལས་གཉིས་པ་འདི་ཏེ་ང་བཅས་ར་གི་གློག་མེ་ལས་འགུལ་གྱི་སྲིད་བྱུས་བསྐྱར་ཞིབ་འབད་ནི་གི་དམིགས་བསལ་གྱི་ཚོགས་ཆུང་གི་འཐུས་མི་ནང་ཕྱག་ཞུ་ཡི་ཟེར་ཞུ་ནི་ལགས། གསུམ་པ་འདི་ཏེ་ང་བཅས་ར་གི་ཤེས་རིག་གི་སྲིད་བྱུས་འདི་བསྐྱར་ཞིབ་འབད་ནི་ནང་ལུ་ཤེས་རིག་གི་དམིགས་བསལ་གྱི་ཤེས་རིག་གི་ཚོགས་ཆུང་གི་འཐུས་མི་སྦེ་ཕྱག་ཞུ་ཡི་ཟེར་ཞུ་ནི་ལགས། མཇུག་ར་ཏེ་ང་བཅས་ར་ལོ་ངོ་ལྔ་གི་རིང་ལུ་ང་ར་གི་གཞུང་སྐྱོང་ལེགས་ལྡན་ཚོགས་ཆུང་གི་འཐུས་མི་སྦེ་ཕྱག་ཞུ་བའི་གི་རྗེས་སུ་ལུ་ད་རེས་སྐབས་སུ་བབ་པ་ད་རྒྱལ་ཡོངས་ཚོགས་སྡེ་གི་གཞུང་སྐྱོང་ལེགས་ལྡན་ཚོགས་ཆུང་གི་ཁྲི་འཛིན་སྦེ་ང་ར་ཕྱག་ཞུ་སྟེ་ཡོད་ཡི་ཟེར་ཞུ་ནི་ལགས། ད་ལོ་ངོ་ལྔ་དེ་ཅིག་ཕྱག་ཞུ་བའི་གི་ནམ་དུས་ལུ་ཏེ་ཕྱག་ཞབས་ཏོག་ཞུ་སྟེ་གི་ཞུ་བའི་གི་ནམ་དུས་ལུ་འཐུས་ཤོར་ག་ནི་ཡང་མ་བྱུང་མི་འདི་ལུ་ད་ང་ར་གི་ཁ་ཐུག་ལས་བཀའ་དྲིན་དགའ་ཚོར་བསམ་ནི་འདི་ཀྲོང་གསར་རྫོང་ཁག་གི་མང་སྡེ་34པའི་གི་མི་སེར་ཡོངས་ཀྱི་ཁ་ཐུག་ལས་ཏེ་དང་པ་ཅིག་ལུ་ང་ལུ་ཐུགས་གཏད་དེ་གི་སྦེ་བཙག་འཐུ་གྲུབ། གཉིས་པ་ཅིག་ལུ་ཁོང་ར་གི་ཁ་ཐུག་ལས་ལོ་ལྔ་ལཱ་འབད་བའི་གི་ནམ་དུས་ལུ་འདི་ནང་ལུ་རྒྱབ་སྐྱོར་འདི་ནང་ལུ་ཁོང་ར་གི་ཁ་ཐུག་ལས་རེ་སྨོན་འདི་ཚུ་བསྐྱེད་པ་ལས་བརྟེན་ཏེ་གི་སྦེ་ང་ར་གི་ཁ་ཐུག་ལས་སྲིད་དོན་ཚོགས་པ་ཚུ་དང་གཅིག་ཁར་ལུ་འབྲེལ་གཏོགས་ག་ནི་ཡང་མེད་པར་འབད་ཞིནམ་ལས་སྦེ་ཏེ་རང་མོས་རྣམ་དག་གི་སྒོ་ལས་ཕྱག་ཞུ་ཚུགས་མི་འདི་ལུ་ང་ར་ཁ་ཐུག་ལས་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཡོད་ཟེར་ཞུ་ནི་ལགས། ད་གལ་སྲིད་ག་དེམ་ཅིག་སྦེ་བཙག་འཐུ་གྲུབ་ཡར་སོང་པ་ཅིན་ང་རའི་ཁ་ཐུག་ལས་ཁས་བླངས་མང་ཆེ་བ་ནང་ལས་གཙོ་རིམ་གཉིས་སྒྲིག་སྟེ་ཡོད། ལགས་སོ། དང་པ་ལགས་སོ་ལགས་སོ། བཀའ་དྲིན་ཆེ་ལགས། ད་འདི་ཚར་སོང་ལགས། ད་འདེམས་ངོ་གསུམ་པ་ཏེ་བཀྲ་ཤིས་བསམ་གྲུབ་ཀྱི་ཁ་ཐུག་ལས་སྦེ་ལགས་སྐར་མ་3གྱི་ཏེ་ངོ་སྤྲོད་ཀྱི་གསལ་བཤད་ཕུལ་ནི་གི་གོ་སྐབས་ལགས། ལགས་སོ། ད་ད་རིས་ང་བཅས་ར་ཏེ་ནཱ་ལུ་སྟག་རྩེ་རིག་གཞུང་མཐོ་རིམ་སློབ་གྲྭ་གི་ཁང་བཟང་ཁྲ་མོ་འདི་ནང་འབད་དེ་ཏེ་ང་བཅས་ནཱ་ལུ་ང་བཅས་ཀྲོང་གསར་རྫོང་ཁག་གི་རྒྱལ་ཡོངས་ཚོགས་སྡེ་གི་འདེམས་ངོ་ཚུ་གི་བར་ན་ལུ་རྩོད་བསྡུར་འདི་ནང་ལས་མར་ཕུལཝ་ཨིན་མས་ཟེར་ཞུ་ནི། ད་འདི་ནང་ལུ་ཏེ་ང་ར་གི་ཁ་ཐུག་ལས་ད་རིས་ནཱ་བྱོན་མི་ཚུ་ལུ་དང་ད་ལྷག་པར་དུ་ཏེ་ང་བཅས་ར་མང་སྡེ་34གི་མི་སེར་ཚུ་ག་ར་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་དང་འབྲེལ་ཏེ་སྦེ་ཏེ་ང་བཅས་ར་དུས་ཅི་གནམ་ལོ་གསརཔ་གི་ལོ་གསརཔ་གི་ཏེ་བཀྲ་ཤིས་བདེ་ལེགས་ཕུལཝ་ཨིན་ཟེར་ཞུ་ནི། ད་ང་ར་གི་མིང་འདི་འབད་བ་ཅིན་ད་ཅི་ལས་ཞུ་ཡི། ད་ཅི་ལས་སླབ་ཅི། ད་ང་བཅས་ནཱ་ལས་ཞུ་དེས་བཀྲ་ཤིས་བསམ་གྲུབ་ཟེར་ཞུ་ཡི། སླབ་ཡི། ཏེ་ནུབ་པའི་རྒེད་འོག་ལས་ཏེ་སྤྱི་འོག་ལས་འབད་བ་ཅིན་ཏེ་ག་ག་བྱུང་ཐང་དཀར་གཞུང་གི་སྤྱི་འོག་ལས་ཨིན་ཟེར་ཞུ་ནི། ད་ང་ར་མ་གཞི་གནམ་ལོ་2013ལུ་ཏེ་རྒྱལ་ཡོངས་ཚོགས་སྡེ་གི་འདེམས་ངོ་ཅིག་སྦེ་ང་གིས་བཅའ་མར་གཏོགས་ཏེ་སྦེ་ཡོད་ཟེར་ཞུ་ནི། ཏེ་ཨིན་དེ་ར་འབད་རུང་ཏེ་ང་ར་ང་བཅས་ར་གི་རྫོང་ཁག་ནང་ལས་འཐུས་མི་གཅིག་ལས་བརྒལ་ཕར་བཙག་འཐུ་འབད་ནི་མེདཔ་ལས་བརྟེན་ཏེ་ང་གིས་དེ་ནང་ལུ་ཏེ་བཙག་འཐུ་ལས་གྲུབ་མ་ཚུགས། ཨིན་དེ་ར་འབད་ར་ཅིག་རུང་ཏེ་ང་བཅས་ར་གི་མི་སེར་ཚུ་གིས་ང་ར་ལུ་རྒྱབ་སྐྱོར་གནང་མི་ཚུ་གིས་ལེགས་ཤོམ་སྦེ་གནམ་མེད་ས་མེད་རྒྱབ་སྐྱོར་ལེགས་ཤོམ་སྦེ་གནངམ་ལས་དེ་ལུ་ད་རིས་ང་ར་གོ་སྐབས་ཐོབ་ད་ལུ་ཏེ་ནཱ་ལས་མར་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཏེ་གཙོ་བོ་ར་དུས་ཅི་གནམ་ལོ་2018ཏེ་རྒྱལ་ཡོངས་ཚོགས་སྡེ་གི་ཏེ་འདེམས་ངོ་ཅིག་སྦེ་ཀྲོང་གསར་རྫོང་ཁག་ནང་ལས་ག་ཅི་སྦེ་ཐོན་མི་ན་ཟེར་བ་ཅིན་ང་ར་ཏེ་ཨ་ནི་སྦེ་བལྟ་སྦེ་ཏེ་མཇལཝ་ད་ལུ་ཏེ་གཙོ་བོ་ར་ཏེ་ང་བཅས་ར་ཏེ་རྒྱལ་ཡོངས་ཚོགས་སྡེ་གི་དབུས་དཔང་མཐོ་བའི་གི་ཚོགས་ཁང་འདི་ནང་ལུ་ཏེ་ག་ཅི་ལས་འབད་རུང་ཏེ་ཉམས་མྱོང་ཅན་གྱི་མི་ངོམ་འདི་ཚུ་འདི་ནང་ལུ་དགོཔ་ཁག་ཆེཝ་སྦེ་དེ་སྦེ་མཇལཝ་མས་ཟེར་ཞུ་ནི། ཏེ་མི་ང་ར་འབད་རུང་ཏེ་ང་ར་ཏེ་ལྕོགས་གྲུབ་ཅིག་རོགས་བཟུམ་སྦེ་མེད་རུང་ཡོན་ཏན་རོགས་བཟུམ་སྦེ་མེད་རུང་ཏེ་ང་ར་གི་ཏེ་ཉམས་མྱོང་འདི་ལོ་ཁལ་གཅིག་ལྷགཔ་སྦེ་ཏེ་ཉམས་མྱོང་ཡོད་ཟེར་ཞུ་ནི། ཏེ་ཉམས་མྱོང་དེ་ལས་ཡོད་པ་ལས་བརྟེན་ཏེ་ད་ང་གིས་ཞི་གཡོགཔ་ནང་ལུ་ཕྱག་ཞུ་ཡི། སྒེར་སྡེ་ནང་ལུ་ཕྱག་ཞུ་ཡི། ལས་འགུལ་ད་ལས་འགུལ་ཟེར་བ་ཅིན་པྲོ་ཇེཀཊ་ནང་ལུ་མས། དེ་ཚུ་ནང་ལུ་ཕྱག་ཞུཝ་ད་ལུ་ཏེ་ང་གིས་དེ་ནང་ལས་ཕར་ཉམས་མྱོང་ཐོབ་མི་འདི་ཏེ་གལ་སྲིད་ཀྱི་ང་ར་བཙག་འཐུ་ལས་གྲུབ་སྟེ་སྦེ་ཏེ་རྒྱལ་ཡོངས་ཚོགས་སྡེ་གི་འཐུས་མི་ཅིག་སྦེ་དེ་ནང་ལུ་ཕྱག་ཞུ་ནི་གི་གོ་སྐབས་ཅིག་ཐོབ་པ་ཅིན་ཉམས་མྱོང་འདི་ཚུ་འབག་སྟེ་སྦེ་ང་གིས་དེ་ནང་ལུ་ཏེ་བསྐྱར་ཞིབ་འབད་བའི་གི་དུས་ཚོད་འདི་ཁར་ལུ་ཕན་སྦོམ་སྦེ་ར་ཐོགས་ཚུགས་པའི་གི་ཏེ་ཐོགས་ཚུགསཔ་སྦེ་མཇལཝ་མས། རྒྱུ་མཚན་དེ་ལས་བརྟེན་ཏེ་སྦེ་ཏེ་ང་གིས་དེ་ནང་ལུ་བཅའ་མར་གཏོགས་མི་འདི་དེ་ཨིན་ཟེར་ཞུ་ནི། ཏེ་གཅིག་འདི་མ་གཞི་ང་ར་གི་སྤྲོ་བ་ཅིག་དགོ་པས། ཏེ་སྤྲོ་བ་འདི་གཙོ་བོ་ར་ང་ར་གི་རེ་བ་ཨིན། རེ་བ་འདི་གཞུང་དང་མི་སེར་གྱི་བར་ན་ལུ་ཕྱག་ཞུ་ནི་གི་རེ་བ་སྦོམ་ཡོད། དེ་ལས་བརྟེན་ཏེ་སྦེ་ཏེ་ང་གིས་དེ་ནང་ལུ་བཅའ་མར་གཏོགས་མི་འདི་དེ་ཨིན་ཟེར་ཞུ་ནི། ད་དེ་ནང་ལས་ཕར་ལུ་ཏེ་གཅིག་ང་རང་གི་ཁས་བླངས་ཟེར་རུང་ཁས་བླངས་འདི་སོ་སོ་ཅིག་ཏེ་རོགས་རྒྱལ་ཡོངས་ཚོགས་སྡེ་གི་བཟུམ་སྦེ་མེད་ཟེར་ཞུ་ནི། ཁས་བླངས་འདི་གཙོ་བོ་ར་གཅིག་ང་བཅས་ར་གི་ཏེ་རྩ་བ་གསུམ་ལུ་ཐ་དམ་ཚིག་བསྐྱེད་དེ་ཏེ་ཕྱག་ཞུ་ནི་འདི་ཨིན་མས། ཨ་ནི་ཨིན་ཟེར་ཞུ་ནི། ཨིན་རུང་ར་ང་བཅས་ར་ཀྲོང་གསར་རྫོང་ཁག་གི་མང་སྡེ་34གི་རྫོང་ཁག་འདི་ནང་ལུ་ང་ར་གི་ད་རིས་ནངས་པ་གི་གནས་སྟངས་དུས་ཀྱི་འགྱུར་བ་དང་མཐུན་སྦེ་བལྟཝ་ད་ལུ་དེ་ནང་ལུ་ཏེ་ཁག་ཆེ་ཤོས་ཅིག་ར་ང་བཅས་ར་ཏེ་ལྟ་བཤལ་གྱི་མཐུན་རྐྱེན་འདི་ཚུ་ཡར་རྒྱས་གཏང་དགོཔ་གི་སྲིད་བྱུས་འདི་ལེགས་ཤོམ་སྦེ་མཇལཝ་མས། དེ་ལུ་ཏེ་རྒྱབ་སྐྱོར་ཡོད་ཟེར་ཞུ་ནི། བཀའ་དྲིན་ཆེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་འདེམས་ངོ་གསུམ་ཆ་ར་གིས་ཏེ་ཁོང་ར་གི་ངོ་སྤྲོད་ཀྱི་གསལ་བཤད་སྐར་མ་གསུམ་གསུམ་རེ་ཏེ་ག་ར་གིས་མཇུག་བསྡུ་ཡི་ཞུ་ནི་ལགས། ད་ད་ཅི་ཏེ་མི་མང་ལུ་ཞུ་དོ་བཟུམ་སྦེ་ར་ཨིན། འདེམས་ངོ་ཚུ་ལུ་ཞུ་དོ་བཟུམ་སྦེ་ར་ཨིན། ད་འདེམས་ངོ་ཁྱེད་ར་གི་ངོ་སྤྲོད་ཀྱི་གསལ་བཤད་དང་འབྲེལ་ཏེ་གིས་སྦེ་ཏེ་དྲི་འཛིན་པ་ང་ལུ་ཏེ་དྲི་བ་རེ་རེ་ཞུ་ནི་གི་གོ་སྐབས་ཏེ་ང་ལུ་ཡོད། དབང་ཚད་ང་ལུ་གནང་སྟེ་གིས་ཡོད་ཞུ་ནི་ལགས། ཨ་ནི་འབདཝ་ད་ལུ་དང་པ་ར་ལགས། འདེམས་ངོ་དང་པ་རྒྱལམ་རྡོ་རྗེ་ལུ་ལགས། ད་ནཱ་གི་ངོ་སྤྲོད་ཀྱི་གསལ་བཤད་འདི་ནང་ལུ་ད་དཀའ་ངལ་སྦོམ་ཤོས་འདི་འབྲུག་རྒྱལ་ཁབ་འདི་ནང་ལུ་ཕྱགས་སྙིགས་འཛིན་སྐྱོང་འདི་གནམ་མེད་ས་མེད་དཀའ་ངལ་སྦོམ་ཡོད་པའི་གི་ཏེ་ལོ་རྒྱུས་ནང་ག་དེ་སྦེ་མི་མང་ལུ་ཞུ་གནང་སྟེ་དེ་འབྲུག་མི་ཡོངས་ཀྱིས་མཁྱེན། ཨ་ལོ་ཆུང་ཀུ་ཅིག་གིས་མཁྱེན་ཞུ་ནི་ལགས། ཨ་ནི་འབདཝ་ད་ལུ་འདི་ཕྱག་གཉིས་འཛིན་སྐྱོང་གི་སྒྲིག་གཞི་ལམ་ལུགས་དང་ཁྲིམས་ལུགས་འདི་ཚུ་བསྐྱར་ཞིབ་འབད་ནི་ནང་ཨིན་ཅི་མིན་ཅི་རྒྱལ་ཡོངས་ཚོགས་སྡེ་ནང་ལུ་ར་འཐུས་མི་སྦེ་འཛུལ་དགོཔ་འདུག་ག་ཟེར། དེ་མེན་ད་རེས་ཀྱི་ནངས་པ་ལུ་ཁྱོད་ར་གི་འགོ་འདྲེན་གྱི་ཐོག་ལས་ག་ཅི་ར་ཕྱག་གཉིས་འཛིན་སྐྱོང་གི་ནང་ལུ་ཕྱག་ལཱ་གནང་སྟེ་གི་ཡོད་ག་ཟེར་མི་ཅིག་ལགས། ལགས་སོ་ལགས། བཀའ་དྲིན་ཆེ་ལགས། མ་པ་ཕྱག་གཉིས་ཀྱི་ཏེ་ཚ་གྱང་འདི་མ་པ་ག་ར་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨིན་ཟེར་ཅི་རུང་ང་བཅས་ར་གི་མི་སྟོབས་གོང་འཕེལ་འགྱོ་བའི་གི་ནམ་དུས་ལུ་ད་ཕྱག་གཉིས་འདི་ད་ལྟོ་ལས་ར་བདག་འཛིན་མ་འབདཝ་འདྲཝ་ཅིག་འབད་བ་ཅིན་ད་ཕྱག་གཉིས་ཀྱི་ཏེ་ཤུལ་མ་གནམ་མེད་ས་མེད་ཏེ་ལཱ་ཁག་རྐྱབ་འོང་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ལུ་ང་བཅས་ཀྱིས་མཁྱེན་དགོཔ་འདི་ག་ཅི་འདུག་གོ་ཟེར་བ་ཅིན་ལགས། ཕྱག་གཉིས་འདི་ལྷམ་པ་རྒྱག་ས་ཡོད་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ང་བཅས་ཀྱིས་ཤེས་མི་འདི་ཕྱག་གཉིས་འདི་ཤོག་སྒོ་དང་ར་གོར་རྐྱངམ་ཅིག་མས་ཟེར་ཞུ་ནི་སྦེ་ཨིན་ལགས། ངེ་གི་ཚ་གྱང་སྦོམ་ཤོས་སྦོམ་ཤོས་འདི་ཕྱག་གཉིས་འདི་མེན་ཟེར་ཞུ་ནི་སྦེ་ཨིན་ལགས། ཕྱག་གཉིས་འདི་ང་བཅས་ཀྱི་ཁྲུས་ཁང་ནང་ལས་ཐོན་མི་གི་ཕྱག་གཉིས། ང་བཅས་ཀྱི་བཟོ་གྲྭའི་ཁྲུས་ཁང་ནང་ལས་ཐོན་མི་ཕྱག་གཉིས། དེ་ལས་ང་བཅས་ཀྱི་སྨན་ཁང་ནང་ལས་ཐོན་མི་གི་ཕྱག་གཉིས། ད་ཕྱག་གཉིས་ཉེན་ཁ་ཅན་རྒྱག་ས་ཡོད་པས་ལགས། ད་ཨ་ནི་ཉེན་ཁ་ཅན་གྱི་ཕྱག་གཉིས་འདི་ཚུ་ད་ལྟོ་ལས་ར་ང་བཅས་ཀྱིས་བདག་འཛིན་མ་འབདཝ་འདྲཝ་ཅིག་འབད་བ་ཅིན་ད་ལྟོ་ལས་ར་ང་བཅས་ཀྱིས་ད་ཁྲིམས་ལུགས་དང་སྒྲིག་གཞི་དང་གཅིག་ཁར་མ་འཁྲིལཝ་འདྲཝ་ཅིག་འབད་བ་ཅིན་ཤུལ་མ་ང་བཅས་ཀྱིས་གནམ་མེད་ས་མེད་དཀའ་ངལ་སྦོམ་ཐོན་མི་གི་རིང་ལུ་འདི་བདག་འཛིན་འབད་མི་ཚུགས་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ཕྱག་གཉིས་འདི་ད་ལྟོ་ལས་ར་ང་བཅས་ཀྱིས་མི་མང་ལུ་གོ་བརྡ་མ་པ་ད་ལྟོ་སྤྲོད་བཞིན་དུ་ར་ཡོད་ཟེར་ཞུ་ནི་ཨིན་ལགས། ཨིན་དེ་ཟེར་ཅི་རུང་ཏེ་གོ་བརྡ་སྤྲོདཔ་ཙམ་ཅིག་མི་བཏུབ་ཞུ་ནི་ཨིན་ལགས། ག་ར་ང་བཅས་ཀྱི་ཁྲིམས་ལུགས་དང་གནས་དགོ། ང་བཅས་སྒྲིག་གཞི་དང་གནས་དགོ། སྲིད་བྱུས་དང་གནས་དགོ་ཟེར་ཞུ་ནི་ཨིན་ལགས། ད་སྲིད་བྱུས་དང་ལམ་ལུགས་མ་པ་མེད་ཟེར་མེན། དང་ཕུ་དུས་འཁོར་ལས་ར་ཡོད་ཟེར་ཞུ་ནི་ཨིན་ལགས། ང་བཅས་ཀྱི་ད་ནཱ་ཞུཝ་འདྲཝ་ཅིག་འབད་བ་ཅིན་ང་བཅས་ཀྱི་རྒྱལ་ཁབ་འདི་དང་པ་ཤོག་སྒོ་གི་ཏེ་སྲིད་བྱུས་འདི་ཡོད་ཟེར་ཞུ་ནི་ཨིན་ལགས། ཤོག་སྒོ་གི་སྲིད་བྱུས་འདི་ང་ཤོག་སྒོ་རྩ་མེད་བཏང་ནི་གི་སྲིད་བྱུས་འདི་ཡོད་ཟེར་ཞུ་ནི་ཨིན་ལགས། ཏེ་ཨིན་ཟེར་ཅི་རུང་ད་ང་བཅས་ཀྱིས་ཨ་ནི་ལག་ལེན་འཐབ་མ་ཚུགས་པར་ད་ལོ་མང་རབས་ཅིག་ཡར་སོ་ཡི་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ལོག་སྟེ་བསྐྱར་ཞིབ་འབད་ཞིནམ་ལས་ཁྲིམས་ནང་ཟེར་ཞིནམ་ལས་འབད་དེ་ང་བཅས་ཀྱི་ཕྱག་གཉིས་འདི་སྒྲིང་སྒྲིང་བཟོ། ག་དེ་སྦེ་འབདཝ་དྲག་ག། ཕྱག་གཉིས་ཀྱི་ནང་ལས་ང་བཅས་ཀྱིས་ཁེབ་ས་ག་ཅི་ཐོབ་ག་འདི་ང་བཅས་ཀྱིས་ཟེར་དགོཔ་འདུག་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཕྱག་གཉིས་འདི་ང་བཅས་ཀྱིས་ཕྱག་གཉིས་སྦེ་མ་བཞག་པར་འབད་ཞིནམ་ལས་ཕྱག་གཉིས་འདི་ང་བཅས་གོ་སྐབས་ལེན་ཞིནམ་ལས་ཚོང་འབྲེལ་འཐབ། གོ་སྐབས་ལེན་ཞིནམ་ལས་ང་བཅས་ཀྱི་ན་གཞོན་འདི་ཚུ་ལུ་ཏེ་ལཱ་གཡོག་འདི་ཚུ་ཡང་ང་བཅས་ཀྱིས་བཟོ་ཚུགས་ཟེར་ཞུ་ནི་ཨིན་ལགས། ད་རུང་ཕྱི་རྒྱལ་ཁབ་ལུ་འདྲཝ་ཅིག་འབད་བ་ཅིན་ཕྱག་གཉིས་འདི་གིས་རུང་གནམ་མེད་ས་མེད་ཁེབ་ས་བཟོ་བའི་གི་ཏེ་དཔེ་ཡོད། ཨ་ནི་འབདཝ་ད་ལུ་ང་བཅས་རྒྱལ་ཁབ་ནང་ལུ་ད་ལྟོ་ལས་ར་རྩ་མ་འགེངསམ་འདྲཝ་ཅིག་འབད་བ་ཅིན་ཕྱག་གཉིས་འདི་གིས་ང་བཅས་རྒྱལ་ཁབ་ཆུང་ཀུ་སྦེ་ཕྱག་གཉིས་འདི་རི་བཟུམ་སྦེ་འགྱོ་འབདཝ་ད་ལུ་ཤུལ་མ་ང་བཅས་ཀྱི་ཐོ་འདི་ག་ལུ་ཕོགཔ་སྨོ་ཟེར་བ་ཅིན་ང་བཅས་ར་མི་སེར་འདི་ཚུ་ལུ་ཕོག་པས། མི་སེར་འདི་ཚུ་ཕོགཔ་ད་ར་ང་བཅས་ཐོ་འདི་ག་ལུ་ཕོགཔ་སྨོ་ཟེར་བ་ཅིན་ང་བཅས་ཀྱི་འབྲུག་གི་མ་དངུལ་འདི་ལུ་ཕོག་པས་ལགས། འབྲུག་གི་མ་དངུལ་འདི་ལུ་ཕོགཔ་ད་ར་ང་བཅས་མི་སེར་འདི་ཏེ་ཡར་རྒྱས་འགྱོ་བའི་གི་ནམ་དུས་ལུ་ཏེ་གནམ་མེད་ས་མེད་ཏེ་ཟད་འགྲོ་སོ་སོ་སྦེ་བཏང་དགོཔ་ཐལཝ་ལས་བརྟེན་ཏེ་གིས་སྦེ་ཏེ་ཕྱག་གཉིས་འདི་ད་ལྟོ་ལས་ར་ཆུང་ཀུ་ཁ་ལས་ར་འབདཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ནངས་པ་གནངས་ཚེ་ཏེ་ཀྲིག་ཀྲི་སྦེ་སྡོད་འོང་ཟེར་ཞུ་ནི་ཨིན་ལགས། སླབ་ས་ཅིག་ཡོད་མེ་ཆུང་ཀུ་ལས་བསད་ཟེར། ད་ཨ་ནི་བཟུམ་སྦེ་ཏེ་ང་བཅས་ཀྱིས་ད་ལྟོ་ལས་ར་ལག་ལེན་ལེགས་ཤོམ་སྦེ་འཐབ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ཤུལ་མ་འདི་ང་བཅས་ཀྱིས་ཏེ་འཛིན་སྐྱོང་འཐབ་ནི་ལུ་འཇམ་ར་འཇམ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ད་འདེམས་ངོ་གཉིས་པ་མཐར་ཕྱིན་ལུ་ལགས། ད་ཅི་ནཱ་གི་ངོ་སྤྲོད་ཀྱི་སེ་ཤན་ནང་ལུ་མི་མང་ལུ་ག་དེ་སྦེ་ཞུ་གནང་དེས་ཟེར་བ་ཅིན་ཏེ་ཧེ་མ་ལཱ་གི་ཉམས་མྱོང་ལེ་ཤ་ཡོད་པའི་གི་ཁར་ལུ་ཏེ་འདས་པའི་གི་ལོ་ལྔ་གི་རིང་ལུ་རྒྱལ་ཡོངས་ཚོགས་སྡེ་འདི་ནང་ལུ་འཐུས་མི་སྦེ་ཕྱག་ཞུ་སྟེ་གིས་སྦེ་ཏེ་འདི་ནང་ལུ་ཕྱག་འགན་ཡང་ལེ་ཤ་བསྣམས་ཏེ་གིས་སྦེ་ཏེ་གྲུབ་འབྲས་ལེ་ཤ་ར་ཐོན་ཡི་ཟེར་བའི་གི་མི་མང་ལུ་ཞུ་གནང་སྟེ། ཏེ་གྲུབ་འབྲས་ཐོན་ཚར་སོངམ་སྦེ་འབད་བ་ཅིན་ད་རེས་ལོག་སྟེ་ར་ག་ཅི་སྦེ་ར་ཏེ་ཁྱོད་ར་ར་འཐུས་མི་སྦེ་ར་འདེམས་ངོ་སྦེ་ར་ཐོན་དགོཔ་ཨིན་ན་ཟེར་ཏེ་གཞན་ལུ་ག་ཅི་སྦེ་གོ་སྐབས་མ་སྤྲོདཔ་སྨོ་ཟེར་ལགས། བཀའ་དྲིན་ཆེ་ལགས་བསོད་ནམས། ཏེ་ད་ཧ་ཅང་གི་དྲི་བ་འདི་གི་དོགས་སེལ་སེལ་དགོཔ་འདི་ག་ནི་བ་ཁག་ཆེ་ནི་མས་ཟེར་ཞུ་ནི་ལགས། ད་རྒྱལ་ཡོངས་ཚོགས་སྡེ་གི་གནས་ཡུན་ལྔ་པའི་གི་ལོ་ངོ་ལྔ་པའི་ནང་ལུ་ཏེ་གྲུབ་འབྲས་ཨ་ནེམ་ཅིག་ཐོན་ཏེ་གིས་སྦེ་ད་རྒྱལ་ཁབ་འདི་རྒྱལ་ཁབ་ཀྱི་མ་འོངས་ད་རེས་དང་ཕུགས་ཀྱི་གནས་སྟངས་འདི་ཚུ་ག་ར་སེལ་ཚུགས་ཅི་ག་ཟེར་བ་ཅིན་སེལ་མི་ཚུགས་ཟེར་ཞུ་ནི་ལགས། སེལ་ཚུགས་ག་ཟེར་བ་ཅིན་སེལ་ཡང་མི་ཚུགས་ཟེར་ཞུ་ནི་ལགས། འདི་ས་ད་པུ་ལས་ར་གནམ་མི་མཐོང་ཟེར་ཞུ་ནི་ལགས། ད་ང་བཅས་ར་གི་དཀའ་ངལ་དང་སྐྱིད་སྡུག་གདོང་ལེན་འདི་ཚུ་ད་རེས་མ་ཐོན་མི་གི་དཀའ་ངལ་དང་སྐྱིད་སྡུག་འདི་ནངས་པ་ཐོན་དོ་མས་ལགས། ནངས་པ་མ་ཐོན་མི་གི་དཀའ་ངལ་དང་སྐྱིད་སྡུག་འདི་ང་བཅས་ར་གི་ཕོ་སེ་ར་སྤང་མ་ཚུགས་པའི་གི་དཀའ་ངལ་དང་སྐྱིད་སྡུག་འདི་སང་ཕོད་བཟུམ་ཅིག་ནང་ཐོན་འོང་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ལོ་གཅིག་བ་ལོ་གཅིག་ང་བཅས་ར་གི་དུས་འདི་འགྱུར་ཡི་འགྱུར་འགྱོཝ་ད་ལུ་རྒྱལ་ཁབ་ཀྱི་གཞུང་སྐྱོང་གི་དབུ་ཁྲིདཔ་འདི་ཚུ་སོར་ཡི་སོར་ཡི་འགྱོཝ་ད་ལུ་འདི་ནང་ལུ་སྲིད་བྱུས་འདི་ཚུ་འགྱུར་ཡི་འགྱུར་འགྱོཝ་ད་ལུ་ཏེ་ང་བཅས་མི་མང་གི་ཁ་ཐུག་ལས་སྦེ་འདི་ནང་ལུ་ང་བཅས་ར་གི་ད་སྲིད་བྱུས་བསྐྱར་ཞིབ་འབད་འབད་ཟེར་ཅི་རུང་འདྲ། ཁྲིམས་ཀྱི་རིང་ལུགས་བསྐྱར་ཞིབ་འབད་འབད་དེ་འབད་ཟེར་ཅི་རུང་འདྲ། འདི་ང་བཅས་ར་གི་འཕྲོ་མཐུད་དེ་སྦེ་ར་ནཱ་ལས་ཕར་བོ་དམངས་གཙོ་གི་ལམ་ལུགས་འདི་འགོ་བཙུགས་པའི་གི་ཉིནམ་ལས་འགོ་བཟུང་སྟེ་སྦེ་ནཱ་ལས་ཕར་བོ་ད་མ་འགྱུར་བརྟན་པ་སྦེ་འབད་དེ་ར་སྡོད་འོང་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ང་བཅས་ར་གི་ལོ་ངོ་ལྔ་ནང་ལུ་སྲིད་བྱུས་བསྐྱར་ཞིབ་བསམ་ནི་གི་མཇུག་བསྡུ་ཡི་ག་ཟེར་བ་ཅིན་མིན་འདུག། ཁྲིམས་བསམ་ནི་གི་མཇུག་བསྡུ་ཡི་ཟེར་མིན་འདུག་ཟེར་ཞུ་ནི་ལགས། དང་པ། གཉིས་པ་གི་ཐད་ཁར་ལྷོདཔ་ད་ལུ་ད་འདི་ནང་ལུ་ལོག་ཅི་ ལོག་སྟེ་ར་ག་ཅི་སྦེ་བཅའ་མར་གཏོགས་དགོཔ་ཨིན་ན་ཟེར་བའི་གི་ཏེ་དྲི་བ་འདི་དེ་སྦེ་ཨིན་མས་ཟེར་ཞུ་ནི་ལགས། ད་ཨ་ཙི་ཅིག་ང་ར་གི་ཁ་ཐུག་ལས་དང་པ་ཅིག་ལུ་ནཱ་ལོ་ངོ་15་དེ་ཅིག་གི་རིང་ལུ་ཀྲོང་གསར་རྫོང་ཁག་ནང་ལུ་ཏེ་འགན་ཁུར་སོ་སོ་སྦེ་འབག་སྟེ་གི་སྦེ་ཕྱག་ཞུ་བའི་གི་རྗེས་སུ་ལུ་ཏེ་ང་བཅས་ར་ག་ཅི་ཧ་གོ་ཡི་ཟེར་བ་ཅིན་མི་སེར་གྱི་དཀའ་ངལ་དང་སྐྱིད་སྡུག་འདི་དངོས་སུ་སྦེ་ར་ང་ར་གིས་ལག་ལེན་འཐབ་སྟེ་གི་སྦེ་མཐོང་བ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་ཧ་གོ་ཡི་ཟེར་ཞུ་ནི་ལགས། ད་མི་སེར་གྱི་དཀའ་ངལ་དང་སྐྱིད་སྡུག་འདི་ཚུ་སེམས་ཁར་བཞག་ཞིནམ་ལས་སྦེ་ཏེ་ཉམས་མྱོང་ཅན་གྱི་མི་ངོམ་ཅིག་གིས་འདི་ནང་ལུ་གདམ་འཐུ་སྦེ་གདོང་ཁར་མ་ཐོན་འདྲཝ་ཅིག་འབད་བ་ཅིན་ཏེ་ང་ར་གི་ཁ་ཐུག་ལས་བསམ་པ་མི་རྫོགས་ནི་མས་ཟེར། འདྲ་མཉམ་དང་དྲང་བདེན་ཅིག་མི་འབྱུང་ནི་མས་ཟེར་བའི་གི་རེ་བ་དེ་སྦེ་བསྐྱེད་ཅི་ཟེར་ཞུ་ནི་ལགས། གཉིས་པ་གི་ཐད་ཁར་ལྷོདཔ་ད་ལུ་ད་ལོ་ངོ་ལྔ་གི་རིང་ལུ་ད་ང་ར་གིས་བལྟ་དོ་བཟུམ་ཅིག་འབད་བ་ཅིན་ཏེ་ད་སྤྱི་ཚོགས་ནང་ལུ་ཨིན་ཏེ་འབད་ཟེར་རུང་འདྲ། འདེམས་ཁོངས་ནང་ཨིན་ཏེ་འབད་ཟེར་རུང་འདྲ། ཕྱག་དང་ཞབས་ཏོག་ཨ་ནི་སྦེ་ཞུ་བའི་གི་མཐའ་མ་ལུ་ཏེ་ང་ར་གི་ཁ་ཐུག་ལས་ད་རྒྱབ་ཁ་ལས་སྦེ་བློ་སླབ་མ་ཤེས། གདོང་ཁ་ལུ་ཐོན་ཏེ་གི་ཏེ་ད་མི་ངོམ་ཕུད་རྡོག་ཅིག་གིས་ར་ཏེ་སྐྱོན་བརྗོད་སྦེ་རྐྱབ་ས་གི་ང་ར་གིས་གོ་ཡང་མ་གོ་མཇལ་ཡང་མ་མཇལ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ཀྲོང་གསར་རྫོང་ཁག་གི་མང་སྡེ་34་གི་མི་སེར་ཡོངས་ག་ར་ཏེ་ཐུགས་བབ་ཏོག་ཏོ་སྦེ་ངལ་རངས་ཏོག་ཏོ་སྦེ་འབྱུང་ནུག་ཟེར་བའི་གི་རེ་བ་འདི་ང་ར་ལུ་བསྐྱེད་ཅི་ཟེར་ཞུ་ནི་ལགས། ཏེ་མི་སེར་ཚུ་གི་ཁ་ཐུག་ལས་བློ་གཏད་དང་ཡིད་ཆེས་འདི་ཨ་ནེམ་ཅིག་ཡོདཔ་འདྲཝ་ཅིག་འབད་བ་ཅིན་ང་ལུ་ཏེ་ང་གིས་ཏེ་ད་རེས་གདོང་ཁར་ཐོན་ཏེ་གི་སྦེ་གདམ་ཁ་འདི་མ་ཕུལཝ་འདྲཝ་ཅིག་འབད་བ་ཅིན་ཏེ་ང་ར་ར་བསམ་པ་ངན་པ་ང་ར་ར་ཏེ་ལྕོགས་གྲུབ་མེད་པའི་གི་གྲངས་སུ་ཚུད་ནི་མས་ཟེར་མནོ་སྟེ་གི་སྦེ་ད་རེས་ནཱ་ཏེ་ང་བཅས་ར་ཀྲོང་གསར་རྫོང་ཁག་གི་མཉམ་རོགས་ད་གདམ་ངོ་གཉིས་དང་གཅིག་ཁར་ལུ་ཏེ་ང་དོ་འགྲན་འབད་དེ་གི་སྦེ་ཏེ་མི་སེར་དམངས་ལུ་ཏེ་གདམ་འཐུ་ཕུལ་མི་འདི་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ། ད་འདེམས་ངོ་གསུམ་པ་བཀྲ་ཤིས་བསམ་གྲུབ་ལགས། ད་ནཱ་གིས་ཏེ་ངོ་སྤྲོད་ཀྱི་སེ་ཤན་ནང་ལུ་ཏེ་མི་མང་ལུ་ག་དེ་སྦེ་ཞུ་དོ་ཟེར་བ་ཅིན་རྒྱལ་ཡོངས་ཚོགས་སྡེ་འདི་ལུ་ཁས་བླངས་གསལ་བསྒྲགས་ཟེར་འདི་ཚུ་ཅིག་མེད། ཁྲིམས་བཟོ་དང་བསྐྱར་ཞིབ་འདི་ཨིན་ཟེར། ཏེ་ཨིན་དེ་ར་འབད་རུང་2013་ལུ་ཡང་ཏེ་འདི་ནང་ལུ་འབྲེལ་གཏོགས་འབད། དེ་འབདཝ་ད་ལུ་འདི་ནང་ལུ་མ་ཐོབ་ཟེར་ཏེ། ཏེ་ད་རེས་ཁ་འདི་ཉམས་མྱོང་གུ་བཏང་ཏེ་ད་སྟོབས་ག་ས་ལུ་བལྟ་སྟེ་གི་སྦེ་ད་རེས་ར་ཡང་བསྐྱར་གོ་སྐབས་བཟུམ་སྦེ་ལེནམ་མེན་ན་ཟེར་མི་ཅིག་ལགས། ལགས་སོ། བཀའ་དྲིན་ཆེ་ལགས། ཏེ་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་མས་ཟེར་ཞུ་ནི། ད་མ་གཞི་ད་ཅི་ང་ར་གིས་ཞུ་དོ་བཟུམ་ཅིག་གནམ་ལོ་2013་ལུ་ཡང་ཏེ་ང་གིས་ཏེ་རྒྱལ་ཡོངས་ཚོགས་སྡེ་གི་ཏེ་དང་འདོད་ཅན་གྱི་འདེམས་ངོ་ཅིག་སྦེ་ང་གིས་བཅའ་མར་གཏོགས་ཏེ་སྦེ་ཡོད་ཟེར་ཞུ་ནི་ལགས། ཨིན་རུང་ར་དེ་ནང་ལུ་ཏེ་ང་གིས་བཅའ་མར་གཏོགས་ཏེ་ར་འབད་རུང་ཏེ་བཙག་འཐུ་ལས་གྲུབ་མ་ཚུགས། ཏེ་མ་ཚུགས་ཏེ་ར་འབད་རུང་ཏེ་མ་གཞི་ཏེ་ད་ང་ར་མི་སེར་ཚུ་གིས་ཏེ་ད་ཅི་ཞུ་དོ་བཟུམ་ཅིག་ཨིན། ང་ཡང་རྒྱབ་སྐྱོར་འབད་མི་ཚུ་གིས་གནམ་མེད་ས་མེད་ལེགས་ཤོམ་སྦེ་རྒྱབ་སྐྱོར་འབད་དེ་གནང་ཡི་ཟེར་ཞུ་ནི། ད་དེ་སྦེ་འབདཝ་ད་ལུ་ད་2018་ལུ་འབདཝ་ད་ལུ་ཏེ་ང་ར་གི་ཉམས་མྱོང་ཏེ་ལོ་20་ལྷགཔ་ཅིག་སྒེར་སྡེ་ནང་ལུ་ཉམས་མྱོང་ཐོབ་ཅི། ལས་འགུལ་ནང་ལུ་ཉམས་མྱོང་ཐོབ་ཅི། དེ་ལས་ཞི་གཡོག་གི་ནང་ལུ་ཞི་གཡོག་ལྷན་ཚོགས་ནང་ལུ་ཏེ་ང་བཅས་ར་གི་ཏེ་གཞུང་གི་ཕྱག་ཞུ་སྟེ་སྦེ་ཏེ་དེ་སྦེ་ཉམས་མྱོང་ཡོདཔ་ཅིག་ལོ་20་ལྷགཔ་སྦེ་ཡོད། དེ་ལས་ང་ར་གི་ཤེས་ཚད་འདི་ཚུ་འབད་རུང་ང་བཅས་ར་འབྲུག་རྒྱལ་ཁབ་ཏེ་གཞུང་གི་བཀའ་དྲིན་ལས་བརྟེན་ཏེ་ང་གིས་ཏེ་མཐོ་རིམ་ཤེས་ཚད་དང་གཙུག་ལག་གོང་གི་ཤེས་ཚད་ཚུ་ག་ར་ཏེ་ཕྱི་རྒྱལ་ཁབ་ལས་བལྟ་ཡི་ཟེར་ཞུ་ནི། དེ་ཚུ་ག་ར་ཏེ་ང་གིས་དེ་སྦེ་བཞག་སྟེ་སྦེ་དེ་ནང་ལུ་བཅའ་མར་མ་གཏོགས་པ་ཅིན་ཏེ་ང་ར་ཡང་བློ་འགྱོད་ནི་གི་གཞི་ཅིག་ར་ཨིན་མས། ང་གིས་གཞུང་དང་མི་སེར་ལུ་ཕྱག་མ་ཞུ་བཟུམ་ཅིག་ར་ཨིན་མས། དེ་ལས་སྦེ་བརྟེན་ཏེ་སྦེ་ཏེ་ང་གིས་ཏེ་ང་ར་གི་རེ་འདོད་ཟེར་རུང་གཞུང་དང་མི་སེར་ལུ་ཏེ་ཕྱག་ཞུ་ནི་གི་དོན་ལུ་ཏེ་ང་གིས་2018་ལུ་ཡང་ཏེ་ཐོན་མི་འདི་དེ་ཨིན། ང་ར་གི་རེ་འདོད་རེ་བ་གཞན་ཏེ་གནམ་མེད་ས་མེད་ག་ཅི་ཡང་མེད་ཟེར་ཞུ་ནི་ལགས། ཏེ་གཙོ་བོ་ར་ཏེ་ང་ར་གིས་ཏེ་ད་ནཱ་ལས་མར་ལུ་ཐོནམ་ད་ལུ་ཏེ་ད་ཅི་ཏེ་ང་ར་གིས་རང་སྤྲོ་བ་ཅིག་དགོ་ལགས། མ་གཞི་ཏེ་སྤྲོ་བ་འདི་ཏེ་ང་ར་གི་རེ་བ་བཟུམ་ཅིག་མས། ང་ར་གི་ད་ཡོན་ཏན་འདི་ཚུ་ཏེ་གཞུང་གི་ཁ་ཐུག་ལས་ད་ལྟོ་ཚུན་ཚོད་ད་ཆུང་ཀུ་སྒང་ལས་ར་ང་བཅས་ཏེ་སློབ་གྲྭ་ནང་ལས་སྦེ་བཙགས་ཏེ་སྦེ་དེ་ལས་ཡར་ལུ་མཐོ་རིམ་གཙུག་ལག་གོང་གི་ཤེས་ཚད་ཚུན་ཚོད་ར་ཏེ་གཞུང་གི་ཁ་ཐུག་ལས་བཏང་། དེ་ལས་ཏེ་གཞུང་གི་ཕྱག་ལཱ་གནང་སྟེ་སྦེ་ཏེ་ལོ་18་དེ་ཅིག་དེ་ལས་ལས་འགུལ་ནང་ལས་ཕར་ལུ་དེ་བཟུམ་གྱི་ཉམས་མྱོང་ཐོབ། དེ་ལས་སྒེར་སྡེ་ནང་ལུ་ཐོབ་འབདཝ་ད་ལུ་ཨ་ནི་ཉམས་མྱོང་འདི་ཚུ་ལེགས་ཤོམ་སྦེ་ཕར་ལུ་ཏེ་ང་གིས་ཏེ་སྤྱོད་མ་ཚུགས་པར་དེ་སྦེ་ར་ང་ར་ཏེ་ནང་འཁོད་ནང་ར་བཞག་ད་པ་ཅིན་ཏེ་ང་གིས་ཏེ་ནཱ་ལུ་རྒྱལ་ཁབ་ལུ་ཕྱག་མ་ཞུ་བཟུམ་ཅིག་ང་གིས་ཏེ་ངོ་དང་དྲིན་མེདཔ་བཟུམ་ཅིག་ཨིན་མས། རྒྱུ་མཚན་དེ་ལས་བརྟེན་ཏེ་སྦེ་ཏེ་ང་གིས་ནཱ་ལས་ཕར་ལུ་ཏེ་ང་ར་གིས་ཏེ་ད་གཞུང་དང་མི་སེར་ཏེ་རྒྱལ་ཁབ་ལུ་ཏེ་རྩ་བ་གསུམ་ལུ་ཏེ་ད་དམ་ཚིག་བསྐྱེད་དེ་ཕྱག་ཞུ་ནི་གི་དོན་ལུ་ཏེ་ནཱ་ལུ་ཐོན་མི་འདི་དེ་ལས་བརྟེན་ཏེ་སྦེ་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་སྒྲིག་གཞི་ལམ་ལུགས་དང་འཁྲིལ་ཏེ་གིས་སྦེ་འདེམས་ངོ་ཁོང་ར་གི་ཏེ་ངོ་སྤྲོད་ཀྱི་གསལ་བཤད་དང་འཁྲིལ་ཏེ་གིས་སྦེ་གྲོས་གཞི་པ་ང་ར་ལུ་དབང་ཚད་དང་འཁྲིལ་ཏེ་གིས་སྦེ་ཏེ་དྲི་བ་རེ་རེ་ཞུ་ནི་གི་ཏེ་གོ་སྐབས་དེ་དེ་ཅིག་སྦེ་མཇུག་བསྡུ་ཡི་ཞུ་ནི་ལགས། ད་སྤྱིར་བཏང་ཏེ་འདེམས་ངོ་ཚུ་གིས་ཏེ་དྲི་བ་དང་བསྟུན་པའི་གི་ལན་ཚུ་ག་དེ་སྦེ་ཏེ་ཞུ་གནང་དེས་ག་དང་ཕུལ་གནང་དེས་ག་དེ་ཏེ་གཙོ་བོ་ཏེ་ང་བཅས་ར་གཟིགས་མི་ཡོངས་ཀྱིས་ར་མཁྱེན་ཟེར་ཞུ་ནི་ལགས། ད་གནམ་མེད་ས་མེད་སྦུག་ན་ལུ་གྲོས་གཞི་པ་གིས་འབད་ཟེར་འབད་དེ་འདྲཝ་ཅིག་འབད་བ་ཅིན་ཏེ་དུས་ཚོད་ཀྱི་ཁེ་ཕན་ཡང་བལྟ་དགོ་པས། ཨ་ནི་འབདཝ་ད་ལུ་ཏེ་ག་ར་ཏེ་གཟིགས་མི་ཚུ་གིས་ར་མཁྱེན་ཞུ་ནི་ལགས། ད་གོ་རིམ་གསུམ་པ་འདི་ནང་ལུ་ལགས། ད་ང་བཅས་ཀྱི་རྫོང་ཁག་གི་གནས་ཚད་ཀྱི་ནང་ལུ་ཏེ་དྲི་བ་དང་བསྟུན་པའི་གི་ལན་གྱི་ཏེ་ད་ལས་རིམ་འདི་ཏེ་གོ་རིམ་འདི་དེ་སྦེ་ཨིན་ཞུ་ནི་ལགས། ཨ་ནི་འབདཝ་ད་ལུ་དང་པ་ར་ལགས་ཏེ་འདེམས་ངོ་ད་དང་པ་གི་ཁ་ཐུག་ལས་དགེ་འདུན་རྡོ་རྗེ་ཁ་ཐུག་ལས་ད་ཁ་རྗེ་འདི་འཐུ་སྟེ་གིས་སྦེ་ཏེ་དྲི་བ་གི་ཨང་གྲངས་འདི་ང་ལུ་གསུང་གནང་ཞུ་ནི་ལགས། གཉིས་པ་ལགས། གཉིས་པ། ད་འདེམས་ངོ་དང་པ་དགེ་རྡོ་རྗེ་གི་ཁ་ཐུག་ལས་ཏེ་དྲི་བ་འདི་ཨང་གཉིས་པ་འདི་ཐོབ་སྟེ་གི་སྦེ་དེ་སྦེ་འདུག་ཞུ་དེ་ལགས། ད་དྲི་བ་ཨང་གཉིས་པ་འདི་ནང་ལུ་ག་དེ་སྦེ་འདུག་སྨོ་ཟེར་བ་ཅིན་མང་སྡེ་ཆུ་གློག་མེ་ལས་འགུལ་འདི་ཧ་ལམ་མཇུག་བསྡུ་ནི་གུ་ལྷོད་དེ་གི་སྦེ་ཡོདཔ་ལས་ཟེར། ལས་འགུལ་འདི་ལས་བརྟེན་ཏེ་གི་སྦེ་རྫོང་ཁག་འདི་ནང་གི་མི་སེར་ཚུ་ལུ་ཕན་གནོད་ག་ཅི་ར་བྱུང་བྱུངམ་བཟུམ་ཅིག་བྱུངམ་མས་ག་ཟེར་ལགས། ཕན་གནོད་ཚུ་ལུ་གཞི་བཞག་སྟེ་གི་སྦེ་མ་འོངས་པའི་གི་ལས་འགུལ་ཚུ་གིས་ག་ཅི་ར་ད་འགྲེམས་སྟོན་དགོ་པས་ཟེར་ཅིག་ག་ཟེར་མི་ཅིག་ལགས། སྐར་མ་གསུམ་ལགས། ལན་གསུང་རེ་གི། ལགས་བཀའ་དྲིན་ཆེ་ལགས། ཀྲོང་གསར་རྫོང་ཁག་ནང་ལུ་ལོ་ངོ་དྲུག་ཕྱག་ཞུ་བའི་གི་ནམ་དུས་ལུ་མང་སྡེ་ཆུ་ལས་འགུལ་གྱི་འགོ་འཛིན་པ་བཟུམ་ཅིག་སྦེ་རྫོང་ཁག་གི་ཧོངས་ལས་སྦེ་སྡོད་ཡི་ཟེར་ཞུ་ནི་སྦེ་ཨིན་ལགས། དེ་གི་སྡོད་པའི་གི་རིང་ལུ་ང་བཅས་ཀྱི་ལས་འགུལ་གྱིས་མི་སེར་འདི་ཚུ་ལུ་ཕན་ཐོགས་དང་བརྡབ་གསིག་ག་ཅི་ར་རྐྱབ་ཅི་ག་ང་གིས་གསལ་རི་རི་སྦེ་ཤེས་ཡི་ཟེར་ཞུ་ནི་སྦེ་ཨིན་ལགས། མ་པ་ད་རིས་ནཱ་ཞུ་བ་མེད་ས་ཏེ་ཨིན་ཟེར་ཅི་རུང་ཁག་ཆེ་ཤོས་ཅིག་ང་གིས་ཞུ་དགོཔ་ཅིག་འབད་བ་ཅིན་ལགས། མ་པ་མང་སྡེ་ཆུ་གི་ལས་འགུལ་འདི་ང་བཅས་ཀྱི་འབྲུག་རྒྱལ་ཁབ་འདི་ནང་ལུ་གནམ་མེད་ས་མེད་ཕན་ཟེར་ཞུ་ནི་སྦེ་ཨིན་ལགས། ད་ཨིན་ཟེར་ཅི་རུང་ང་བཅས་ར་གི་གཡུས་སྒོ་ནང་ལུ་རྫོང་ཁག་ནང་ལུ་ལྷོདཔ་ད་ལུ་འདི་ཕནམ་དང་མ་ཕན་པའི་གི་ཁྱད་པར་རྒྱག་ས་འདུག་ཟེར་ཞུ་ནི་སྦེ་ཨིན་ལགས། དང་པ་རུ་ང་བཅས་ར་གི་མང་སྡེ་ཆུ་འདི་གི་ཏེ་ལས་འགུལ་འདི་ཀི་ལོ་མི་ཊར་21གི་ནང་ཚུད་ལུ་རྒེད་འོག་གཅིག་ནང་ལུ་ཚུད་ཚུདཔ་ཟེར་ཞུ་ནི་སྦེ་ཨིན་ལགས། ད་རྒེད་འོག་གཅིག་ནང་ལུ་ཚུདཔ་ད་ལུ་ད་རྒེད་འོག་ག་ཨིན་ན་ཟེར་བ་ཅིན་རྒེད་འོག་བྲག་སྟེང་རྒེད་འོག་ནང་ལུ་ཚུད་ཚུདཔ་ཟེར་ཞུ་ནི་སྦེ་ཨིན་ལགས། འགོ་ལས་འབདན་བྲག་སྟེང་རྒེད་འོག་མཇུག་བསྡུ་ས་ཡང་བྲག་སྟེང་རྒེད་འོག་ཟེར་ཞུ་ནི་སྦེ་ཨིན་ལགས། དེ་གི་བར་ན་ལུ་ད་ཁེ་ཕན་ཞུ་དགོཔ་ཅིག་འབད་བ་ཅིན་དེ་གི་བར་ན་ལུ་ང་བཅས་ཀྱི་ཁེ་ཕན་འདི་རུང་ཚོང་འབྲེལ་འཐབ་མི་དང་ཏེ་ག་རི་བཏང་མི་འདི་ཚུ་རླུང་འཁོར་བཏང་མི་འདི་ཚུ་ལུ་ཁེ་ཕན་བྱུང་ཡི་ཟེར་ཞུ་ནི་སྦེ་ཨིན། དེ་འབདཝ་ད་ལུ་མི་སེར་སྤྱིར་བཏང་ལུ་ང་གིས་ཕྲང་ཞུ་དགོ་ཁེ་ཕན་འདི་མ་ཐོབ་ཟེར་ཞུ་ནི་སྦེ་ཨིན། མི་སེར་སྤྱིར་བཏང་ལུ་ཁེ་ཕན་མ་ཐོབ་ཟེར་ཞུ་དགོ་མི་ག་ཅི་སྨོ་ཟེར་བ་ཅིན་མི་སེར་སྤྱིར་བཏང་ལུ་ཁེ་ཕན་འདི་ས་ལུ་རྡོ་ལུ་འབད་ས་ག་ར་ནཱ་བྲག་སྟེང་རྒེད་འོག་ནང་ལུ་འབདཝ་ལས་བརྟེན་ཏེ་གིས་སྦེ་ཐལཝ་དང་དེ་ལས་ག་རི་གི་འཇེམ་འདི་ཚུ་ག་ར་མི་སེར་ལུ་ཕོག་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་འདི་ག་ར་མི་སེར་ལུ་རུང་གནམ་མེད་ས་མེད་ཁེ་ཕན་སྦོམ་མ་ཐོབ། མ་ཐོབ་མི་ག་ཅི་སྨོ་ཟེར་བ་ཅིན་ཁོང་གི་ཁྱིམ་འདི་ཚུ་ག་ར་ལ་ལུ་མེདཔ་བཏང་ལ་ལུ་ཁྱིམ་འདི་བཤུབ་བཤུབ་ཅི་ཟེར་ཞུ་ནི་སྦེ་ཨིན་ལགས། ཚོད་བསྲེ་མདུན་རམ་འདི་ཚུ་ཧེ་མ་ལེགས་ཤོམ་འོང་མི་འདི་ཚུ་ཡང་ད་རེས་ནངས་པ་ལེགས་ཤོམ་མ་འོང་ཟེར་ཞུ་ནི་སྦེ་ཨིན་ལགས། ལས་འགུལ་གྱི་ཐལཝ་གིས་སྦེ་ཚོད་བསྲེ་མདུན་རམ་ང་བཅས་དངུལ་ཐོག་གྲུབ་ན་འདི་ཚུ་གིས་ག་ར་ཁོང་གི་ཏེ་ཨ་ནི་མི་འོང་པས་ཟེར་ཞུ་ནི་སྦེ་ཨིན་ལགས། ད་ཉམས་མྱོང་འདི་གིས་བརྟེན་ཏེ་གིས་སྦེ་ང་བཅས་ཀྱི་རྒྱལ་ཁབ་ནང་ལུ་སྲིད་བྱུས་འགྱོཝ་ད་ལུ་ག་ཅི་འབད་དགོཔ་སྨོ་ཟེར་བ་ཅིན་ང་བཅས་ཀྱི་རང་བཞིན་གནས་སྟངས་ཀྱི་སྲིད་བྱུས་འདི་ལེགས་ཤོམ་སྒྲིང་སྒྲིང་བཟོ་དགོཔ་ཅིག་འདུག་ཟེར་ཞུ་ནི་སྦེ་ཨིན་ལགས། ང་བཅས་རང་བཞིན་གནས་སྟངས་ཀྱི་སྲིད་བྱུས་བསྐྱར་ཞིབ་རྐྱབ་ད་ལུ་ང་བཅས་བསྐྱར་ཞིབ་ཅིག་རྐྱབ་ནི་ཡོད་ལགས། ཨ་ནི་འབདཝ་ད་ལུ་མང་སྡེ་ཆུ་གི་ནང་ལུ་མང་སྡེ་རང་བཞིན་གནས་སྟངས་ཀྱི་བསྐྱར་ཞིབ་འདི་ང་གིས་ཨ་ནི་སྦེ་མཇལཝ་ལྟཝ་ད་ལུ་ལེགས་ཤོམ་ཅིག་མ་འབད་ཞུ་ནི་སྦེ་ཨིན་ལགས། ག་ར་ཕར་ཚུར་ལས་སྐྱེད་ཉར་སྦེ་སྦེ་བཙུགས་བཙུགསཔ་བཟུམ་ཅིག་མཐོང་ཡི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ལས་ཕར་ང་བཅས་ར་གི་ལས་འགུལ་འདི་བཟུམ་ཅིག་འོངམ་འདྲཝ་ཅིག་འབད་བ་ཅིན་རང་བཞིན་གནས་སྟངས་ཀྱི་བསྐྱར་ཞིབ་འདི་ལེགས་ཤོམ་སྦེ་ར་སྒྲིང་སྒྲིང་སྦེ་ར་བཟོ་དགོཔ་འདུག་ཟེར་ཞུ་ནི་སྦེ་ཨིན་ལགས། དེ་མ་བཟོཝ་འདྲཝ་ཅིག་འབད་བ་ཅིན་ང་བཅས་ཀྱི་མི་སེར་གྱི་ཁེ་ཕན་འདི་རྩ་ལས་མི་ཐོབ་ནི་མས། མ་ཐོབ་ད་ར་ཏེ་མི་སེར་གྱིས་སྐད་རྐྱབ་ས་འདི་གཞི་ཅིག་མིན་འདུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ག་ར་ང་བཅས་ར་གི་རང་བཞིན་གནས་སྟངས་ཀྱི་ཞིབ་དཔྱད་འདི་ནང་ལུ་ཚུད་དེ་སྡོད་འོང་། ད་ཨ་ནི་འབདཝ་ད་ལུ་རང་བཞིན་གནས་སྟངས་ཀྱི་ཞིབ་དཔྱད་འདི་རྒྱས་ཤིང་རྒྱསཔ་སྦེ་ཟེརཝ་འདྲཝ་ཅིག་འབད་བ་ཅིན་འདི་ཚུ་མ་པ་ར་མི་འཐོན་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ད་འདེམས་ངོ་གཉིས་པ་མཐར་ཕྱིན་གྱི་ཁ་ཐུག་ལས་ལགས། དྲི་བ་གི་ཨང་ད་རྒྱས་ཤོས་འདི་ཐུགས་ཞིབ་ལས་ཨང་འདི་གསུང་གནང་ཞུ་ནི་ལགས། ད་འདེམས་ངོ་མཐར་ཕྱིན་གྱི་ཏེ་དྲི་བ་འདི་ཨང་གསུམ་པ་ཨིན་མས། ཏེ་ཨང་གསུམ་པ་འདི་ནང་ལུ་ག་དེ་སྦེ་འདུག་སྨོ་ཟེར་བ་ཅིན་ཀྲོང་གསར་ཁྲོམ་འདི་ཏེ་རྒྱ་སྐྱེད་བཏང་ས་གི་ས་གོ་མ་པ་ལས་ར་མེད་པར་ཏེ་ས་གོ་རྡོག་རྡོག་ཅིག་སྦེ་ཏེ་ལུས་ཏེ་གི་སྦེ་ཡོདཔ་ལས་ཏེ་ནི་གིས་སྦེ་ཏེ་ཀྲོང་གསར་ཁྲོམ་འདི་ག་ཅི་བཟུམ་ཅིག་འོང་དགོཔ་འདུག་ཟེར་ཏེ་དེ་སྒྲུབ་ཐབས་ལུ་ཏེ་ག་ཅི་འབད་དགོཔ་སྦེ་ཟེར་མས་ག་ཟེར་ལགས། བཀའ་དྲིན་ཆེ་ལགས། ད་དྲི་བ་འདི་ང་བཅས་ར་གི་ནཱ་ཀྲོང་གསར་ཆོས་སྲིད་རྫོང་ཁག་གི་ཁྲོམ་གྱི་ཐད་ཁར་ཨིན་མས་ཟེར་ཞུ་ནི་ལགས། ད་ཀྲོང་གསར་ཆོས་སྲིད་རྫོང་ཁག་གི་ང་བཅས་ར་ཀྲོང་གསར་རྫོང་ཁག་གི་ཁྲོམ་འདི་ཐད་ཁར་ལྷོདཔ་ད་ལུ་ད་རེས་ནཱ་ས་གོ་ལས་བཅད་སོ་བཅད་དེ་གི་སྦེ་ཟེར་ཅི་རུང་འདྲ་ག་ར་གིས་མ་མཁྱེནམ་མེན་ཟེར་ཞུ་ནི་ལགས། ས་གི་དབྱིབས་ལས་སྦེ་བཅད་དེ་གི་སྦེ་ཟེར་ཅི་རུང་འདྲ་ག་ར་གིས་མ་མཁྱེནམ་མེན་ཟེར་ཞུ་ནི་ལགས། ང་བཅས་ར་ཀྲོང་གསར་ཁྲོམ་གྱི་ཆགས་ཚུལ་འདི་ས་གི་དབྱིབས་འདི་གནམ་མེད་ས་མེད་ཀྱི་རྡོག་ཁྲ་ཅིག་ལུ་ཆགས་ཏེ་ཡོད་ཟེར་ཞུ་ནི་ལགས། དང་པ་ས་གི་དབྱིབས་འདི་རྡོག་ཁྲ་ཅིག་ལུ་ཆགས་ཏེ་ཡོདཔ་ལས་བརྟེན་ཏེ་གི་སྦེ་ཏེ་ད་རེས་ང་བཅས་ར་གི་འཆར་གཞི་གི་ལཱ་འདི་ཚུ་ག་ཅི་ར་འབད་དེ་སྦེ་ཟེར་ཅི་རུང་འདྲ་ད་འཆར་གཞི་གི་ལཱ་འདི་ད་གསོ་རིམ་འདི་འབད་བ་ཅིན་ད་ང་བཅས་ར་གི་ད་ཁྲོམ་འདི་རྒྱ་སྐྱེད་འབད་མ་བཏུབ་པའི་གི་ས་གོ་ བཟུམ་ཅིག་སྦེ་ཡར་སོ་ཡི་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ས་གི་དབྱིབས་ལས་བརྟེན་ཏེ་གིས་སྦེ་འདམ་ཅིག་ལུ་ཏེ་ཁྲོམ་འདི་རང་བཞིན་གྱིས་སྦེ་ར་ཏེ་ང་བཅས་ར་གི་ད་སྒོ་རྡོག་ཁྲ་ཅིག་སྦེ་ཡོད་མི་གི་མཐོང་སྣང་བྱུང་མི་འདི་གནད་དོན་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ད་དཀའ་ངལ་འདི་ཚུ་སེལ་ནི་གི་ཐབས་ལམ་འདི་ད་ནཱ་གཞུང་གི་ཁ་ཐུག་ལས་ག་དེ་སྦེ་སྒྲིག་སྟེ་ཡོད། ད་ང་བཅས་ར་འཐུས་མི་ཚུ་གིས་ས་གནས་གཞུང་གི་འཐུས་མི་ཟེར་མིན་ནུག། ང་བཅས་སྤྱི་ཚོགས་ཀྱི་འཐུས་མི་ཟེར་མིན་ནུག། འདི་ནང་ལུ་ང་བཅས་གསོ་རིམ་ཅིག་སྦེ་ག་དེ་སྦེ་སྒྲིག་སྟེ་ཡོད་ཟེར་བ་ཅིན་ཀྲོང་གསར་རྫོང་ཁག་གི་ཆོས་སྲིད་རྫོང་ཁག་གི་ཁྲོམ་འདི་རྒྱ་སྐྱེད་བཏང་ནི་གི་དོན་ལུ་ད་ང་བཅས་ར་གི་ལགས་ཁྲོམ་གྱི་འཆར་གཞི་ཨམ་དང་པ་འདི་ང་བཅས་ར་ཡར་ཀྲོང་གསར་ཤེས་རབ་གླིང་སློབ་གྲྭ་གི་ལྟག་ལས་ཡར་སྦེ་ཝེ་ལིང་གི་ས་གོ་ནང་ལུ་སྦེ་གནམ་མེད་ས་མེད་ཀྱི་གུ་ཡངས་ཏོག་ཏོ་དགའ་ཏོག་ཏོ་སྦེ་ས་གི་དབྱིབས་ལས་བཅད་དེ་འབད་ཅི་རུང་འདྲ་ས་གོ་གནམ་མེད་ས་མེད་ཀྱི་བང་ཆ་ཏོག་ཏོ་གི་ས་གོ་ནང་ལུ་ཕར་སྦེ་འཆར་གཞི་གི་ཨམ་དང་པ་འདི་མཇུག་བསྡུ་ཡི་ཟེར་ཞུ་ནི་ལགས། འཆར་གཞི་ཨམ་དང་པ་འདི་ཡར་མར་མཇུག་བསྡུ་བའི་སྒང་ལས་ད་ཀྲོང་གསར་ཁྲོམ་གྱི་ནང་ལུ་བཞུགས་མི་གི་མི་སེར་ཚུ་གི་ཁ་ཐུག་ལས་བཟོ་སྐྲུན་གྱི་ས་གོ་འདི་ཨ་ནཱ་ལས་ཕར་འབད་འོང་ཟེར་ཞུ་ནི་ལགས། ཨ་ནཱ་ལས་ཕར་འབད་ཚར་བའི་སྒང་ལས་ལོ་གཅིག་དང་གཉིས་ཀྱི་ནང་འཁོད་ལུ་ར་ཏེ་ང་བཅས་ར་གི་ད་འདི་ནང་ལུ་ད་ཚོང་འབྲེལ་འཐབ་ནི་གི་ས་གོ་ཨིན་ཏེ་འབད་ཅི་རུང་འདྲ་ག་རི་སྣུམ་འཁོར་འདི་ཚུ་བཞག་སའི་གི་ས་གོ་ཨིན་ཏེ་འབད་ཅི་རུང་འདྲ་གནམ་མེད་ས་མེད་གུ་ཡངས་ཏོག་ཏོ་སྦེ་ད་ཡར་ཤེས་རབ་གླིང་སློབ་གྲྭ་གི་ལྟག་ལས་ཕར་སྦེ་ཐོན་འོང་ཟེར་ཞུ་ནི་ལགས། དང་པ་ཅིག། གཉིས་པ་གི་ཐད་ཁར་ལྷོདཔ་ད་ལུ་ད་ང་བཅས་ར་གི་ས་གི་དབྱིབས་རྐྱངམ་ཅིག་མ་ཚད་པར་ས་གི་ད་ང་བཅས་ར་གི་འབྱུང་བ་ས་གི་གནས་སྟངས་འདི་ལགས། ས་གི་གནས་སྟངས་འདི་ཀྲོང་གསར་ཁྲོམ་གྱི་ས་གི་གནས་སྟངས་འདི་ད་ང་བཅས་ར་གི་ཞིབ་འཚོལ་གྱི་ཡོདཔ་ཅིག་ང་བལྟ་བ་ཅིན་གནམ་ལོ་1990ལས་ར་འགོ་བཟུང་སྟེ་གིས་སྦེ་ཏེ་ང་བཅས་ར་གི་ཕར་ས་གཏེར་གྱི་ལས་ཁང་གི་ཁ་ཐུག་ལས་སྦེ་ཞིབ་འཚོལ་འབད་ནུག་ཟེར་ཞུ་ནི་ལགས། ང་བཅས་ཀྲོང་གསར་ཁྲོམ་གྱི་གནས་སྟངས་འདི་ཁོང་གིས་ཞིབ་འཚོལ་འབད་བའི་གི་ནམ་དུས་ལུ་ག་དེ་སྦེ་ཐོན་ནུག་ཟེར་བ་ཅིན་ཁྲོམ་གྱི་ཆགས་པའི་གི་གནས་ས་གི་ད་འོག་ལུ་ཕར་ག་ཅི་འདུག་ཟེར་བ་ཅིན་ད་ཆུ་ས་འདམ་ས་སྦེ་འདུག་ཟེར་སྙན་ཞུ་ནང་དེ་སྦེ་བཀོད་ནུག་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་རེས་གཞུང་གི་ཁ་ཐུག་ལས་སྦེ་ང་བཅས་ཀྲོང་གསར་ཁྲོམ་གྱི་རྙིངམ་གི་ས་གོ་ནང་ལུ་སྦེ་བཟོ་སྐྲུན་གྱི་ས་གོ་བཟོ་སྐྲུན་རྐྱབ་མ་བཅུག་པའི་གི་ཏེ་གནང་བ་མ་སྤྲོད་པར་བཞག་ཡི་ཟེར་ཞུ་ནི་ལགས། དེ་སྦེ་བཞག་དགོ་མི་འདི་ཡང་ད་ས་གཏེར་ལས་ཁུངས་ཀྱི་ཁ་ཐུག་ལས་སྦེ་ཞིབ་དཔྱད་མཐིལ་ཕྱིན་སྦེ་རྐྱབ་དགོ་པས། ཏེ་མི་རྗེ་བློན་ཆེན་ཡང་ནཱ་བྱོན་ཏེ་ང་ར་གིས་ཕྱག་ཞུ་སྟེ་གིས་སྦེ་ཀྲོང་གསར་རྫོང་ཁག་གི་ཆོས་སྲིད་རྫོང་ཁག་གི་ཁྲོམ་ནང་ཕྱག་ལཱ་གནང་མི་འདི་ཚུ་ག་ར་ཚོང་པ་གི་འཐུས་མི་འདི་ཚུ་གཅིག་ཁར་ག་ར་བསྟུན་གྲོས་འབད་ཞིནམ་ལས་སྦེ་ད་རེས་གནས་སྐབས་ཅིག་གི་དོན་ལུ་ཀྲོང་གསར་ཁྲོམ་གྱི་ས་གོ་འདི་ཏེ་ནཱ་ལུ་ང་བཅས་ཀྱི་བཟོ་སྐྲུན་གྱི་ས་གོ་བཟོ་སྐྲུན་གྱི་གནང་བ་མ་སྤྲོད་པས། ད་ས་གཏེར་གྱི་ཞིབ་དཔྱད་འདི་བསྐྱར་ཞིབ་འདི་ལེགས་ཤོམ་སྦེ་མཇུག་མ་བསྡུ་ཚུན་ཚོད་ཀྱི་བར་ན་ལུ་གནང་བ་མ་སྤྲོད་ནི་སྦེ་དེ་སྦེ་བཞག་ཡི་ཟེར་ཞུ་ནི་ལགས། ཨ་ནི་ཚུ་ག་ར་མཇུག་བསྡུ་བའི་རྗེས་སུ་ལུ་ད་ང་ར་གི་མཐོང་སྣང་འདི་ག་དེ་སྦེ་བྱུངམ་སྨོ་ཟེར་བ་ཅིན་ད་བཟོ་སྐྲུན་གྱི་ས་གོ་ཅིག་ང་བཅས་ར་གི་ད་ཨིན་ཌསི་ཊི་རི་ཡལ་ཨེ་རི་ཡ་ཟེར་ཞུཝ་མས་ལགས། ཨིང་སྐད་ནང་འབད་བ་ཅིན་ཨ་ནི་འདི་ང་བཅས་ར་གི་ནཱ་ད་ཀྲོང་གསར་སྟག་རྫོང་གི་རྒྱབ་ལས་མར་སྦེ་ངོས་འཛིན་འབད་དེ་ཡོད་ཟེར་ཞུ་ནི་ལགས། ད་ལྟོ་ནཱ་ང་བཅས་ར་གི་ན་གཞོན་འདི་ཚུ་གིས་རིག་པ་གཡོ་བཀོད་དེ་གིས་སྦེ་དེ་ནང་ལུ་བཟོ་སྐྲུན་གྱི་ས་གོ་ཅིག་བཟོ་སྐྲུན་གྱི་ད་ང་བཅས་ར་གི་ལཱ་ཅིག་འགོ་བཙུགས་ནི་ཨིན་བཙུགས་ནི་གི་རེ་བ་བསྐྱེད་དེ་གིས་ར་འབད་རུང་དེ་ནང་ལུ་ས་གོ་མེད་པ་ལས་བརྟེན་ཏེ་གིས་སྦེ་ཏེ་སྟབས་མ་བདེཝ་སྦོམ་སྦེ་ར་བྱུང་སྟེ་ཡོད། ཨ་ནི་འབདཝ་ད་ལུ་ད་ཀྲོང་གསར་སྟག་རྫོང་གི་རྒྱབ་ལས་མར་སྦེ་ང་བཅས་ར་གི་བཟོ་སྐྲུན་གྱི་ས་གོ་འཆར་གཞི་ཨམ་གཉིས་པ་འདི་ཨ་ཕི་ནང་བཀོད་ནི་ཨིན། ཨ་ནི་འབདཝ་ད་ལུ་ད་མ་འོངས་པ་ནང་ལུ་ལོ་ངོ་ལྔ་གི་རིང་ལུ་འཆར་གཞི་12པའི་ནང་འཁོད་ལུ་ང་བཅས་ར་ཀྲོང་གསར་རྫོང་ཁག་འདི་གནམ་མེད་ས་མེད་ཀྱི་མཛེས་ཆ་དང་ལྡན་པའི་གི་ཁྲོམ་འགྱུར་སོང་མནོ་བའི་གི་ཏེ་ང་རའི་ཁ་ཐུག་ལས་རེ་བ་འདི་དེ་སྦེ་བསྐྱེད་དོ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་འདེམས་ངོ་གསུམ་པ་ད་བཀྲ་ཤིས་བསམ་གྲུབ་ཀྱི་ཁ་ཐུག་ལས་ལགས། དྲི་བ་དང་པ། ལགས་སོ། ད་འདེམས་ངོ་གསུམ་པ་གི་དོན་ལུ་འབད་བ་ཅིན་དྲི་བ་དང་པ་ཨིན་མས། ཏེ་དྲི་བ་དང་པ་འདི་ཀྲོང་གསར་རྫོང་ཁག་ནང་ལུ་ཏེ་མི་དང་རི་དྭགས་སེམས་ཅན་གྱི་བར་ན་ལུ་འགྲན་འཛིང་གི་གདོང་ལེན་འདི་སྦོམ་སྦེ་ར་སྦོམ་ཤོས་ཅིག་སྦེ་ར་ཏེ་ཐོན་ཏེ་སྦེ་ར་འདུག་ཟེར་མས་ལགས། ཏེ་དེ་འབདཝ་ལས་རི་དྭགས་སེམས་ཅན་ཚུ་གི་གནོདཔ་བཀལ་ནི་ལས་ཏེ་བཀག་ཐབས་འབད་ནི་གི་དོན་ལུ་གློག་མེ་ར་བ་བསྒོར་ནི་གི་ཐབས་ལམ་འདི་མ་བརྩི་བར་འབད་ཞིན་ན་གཞན་ག་ཅི་ར་བསྟེན་དགོ་པས་མཇལཝ་མས་ག་ཟེར། ལགས་སོ། བཀའ་དྲིན་ཆེ་ལགས། ད་ང་ར་ཀྲོང་གསར་རྫོང་ཁག་གི་ཏེ་ནང་ལས་ཏེ་ང་ར་ནུབ་བི་རྒེད་འོག་ལུ་ཏེ་ང་བཅས་ཀྱི་ཏེ་ང་བཅས་ར་མི་དང་རི་དྭགས་སེམས་ཅན་གྱི་བར་ན་ལུ་སྟབས་བདེཝ་མ་བདེཝ་གི་ཏེ་རྒེད་འོག་ཅིག་ནང་ལས་འབདཝ་ལས་བརྟེན་ཏེ་སྦེ་ཏེ་དྲི་བ་འདི་དེ་ཨིན་མས། ཏེ་དེ་ལུ་ཐོབ་མི་འདི་ལུ་ཏེ་ང་ར་ཡང་ཏེ་ལན་ཏེ་ལེགས་ཤོམ་སྦེ་ར་ཞུ་ནི་གི་གོ་སྐབས་ཅིག་འདུག་ཟེར་ཞུ་ནི་ལགས། ད་ང་ར་གིས་ཏེ་མཇལ་དོ་བཟུམ་ཅིག་འབད་བ་ཅིན་ད་ང་བཅས་ར་མི་དང་གཅིག་ཁར་ལུ་ཏེ་སེམས་ཅན་འདི་ཚུ་གི་སྟབས་བདེཝ་མ་བདེཝ་འདི་ཁག་གཉིས་སྦེ་མཇལཝ་མས་ཟེར་ཞུ་ནི་ལགས། ད་ཁག་གཅིག་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་གི་ད་སོ་ནམ་ལས་བརྟེན་མི་གི་ང་བཅས་ར་ཐོན་ཁུངས་འདི་ཚུ་སོ་ནམ་ལུ་གནོད་པའི་གི་རི་དྭགས་སེམས་ཅན་འདི་ཚུ་གིས་སྦེ་གཅིག་དེ་ལས་བརྟེན་ཏེ་ཨིན་མས་ཟེར་ཞུ་ནི། གཅིག་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་གི་གཅན་གཟན་སེམས་ཅན་འདི་ཚུ་གིས་ཏེ་ང་བཅས་ཀྱི་སྒོ་ནོར་འདི་ཚུ་ལུ་ཏེ་གནོད་པའི་གི་ཏེ་དེ་བཟུམ་ཅིག་སྦེ་མཇལཝ་མས་ཟེར་ཞུ་ནི། ད་དེ་སྦེ་འབདཝ་ད་ལུ་གཙོ་བོ་ར་ཏེ་གཅིག་མ་གཞི་ཏེ་ང་བཅས་ར་སོ་ནམ་ལས་གནོད་པའི་གི་འདི་ཏེ་ད་རེས་ད་ད་རིས་ནངས་པ་ལུ་འབདཝ་ད་ལུ་ང་ར་གིས་མཇལ་དོ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ཁག་ཆེ་ཤོས་འདི་ར་ཏེ་གཅིག་འདི་ཏེ་གློག་ཤུགས་ཀྱི་ར་བ་འདི་གིས་འདི་ལས་བརྟེན་ཏེ་སྦེ་མང་ཤོས་ཅིག་ར་ཏེ་མི་སེར་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་སྦེ་འགྱོ་སྟེ་ཡོད་ཟེར་དེ་སྦེ་གོ་ཡི། ཏེ་འདི་ཏེ་གཙོ་བོ་ར་སོ་ནམ་གྱི་ཏེ་ཐོན་ཤུགས་འདི་ཚུ་ལུ་ཏེ་གནམ་མེད་ས་མེད་ཕན་པ་ཐོབ་སྟེ་རི་དྭགས་སེམས་ཅན་ཚུ་ལས་བཀག་ཚུགས་ནུག་ཟེར་ཞུ་ནི། ཏེ་གཅིག་འདི་ཏེ་ད་སོ་ནམ་འདི་ཏེ་ང་བཅས་ར་ཁག་ཆེ་ཤོས་འདི་ར་གཅིག་འདི་ཏེ་ད་གློག་ཤུགས་ཀྱི་ནང་ལས་མེན་པ་ཅིན་གཅིག་འདི་ང་བཅས་ར་གི་ཏེ་ད་ཐོན་ཁུངས་འདི་ཚུ་ག་ཅི་ར་འབད་རུང་ཏེ་ང་བཅས་ར་གི་ད་ཡར་ལུ་ཏེ་ ཅིག་ད་ཐོན་ཁུངས་འདི་ཚུ་ག་ར་ཏེ་ང་བཅས་ཀྱིས་ཏེ་དུས་ཚོད་གུ་ལུ་ཏེ་ལེགས་ཤོམ་སྦེ་ཏེ་སྤྱོད་ཚུགས་ནི་འདི་སྤྱོད་དགོཔ་འདི་ཨིན་མས་ཟེར་ཞུ་ནི། ཏེ་མ་པ་ཁག་ཆེ་ཤོས་འདི་ར་ཅིག་ད་ང་བཅས་ད་མ་འདི་ཚོ་བཞི་གི་རྫོང་ཁག་འདི་ནང་ལུ་འབད་བ་ཅིན་ཏེ་ཉེན་ཁ་ཡོད་མི་འདི་ར་ཏེ་ང་བཅས་ད་རི་དྭགས་སེམས་ཅན་གྱིས་ཏེ་ང་བཅས་ཀྱི་མི་སྡེ་དང་ཏེ་སྒོ་ནོར་སེམས་ཅན་ལུ་གནོད་མི་འདི་ཨིན་མས་ཟེར་ཞུ་ནི། ཏེ་ཨ་ནི་ནང་ལུ་འབདཝ་ད་ལུ་འདི་ང་བཅས་ར་གིས་ཏེ་ད་འདི་གི་རྒྱུན་མཐུད་ཅིག་ལེགས་ཤོམ་སྦེ་ང་བཅས་ར་བསྐྱར་ཞིབ་ལེགས་ཤོམ་སྦེ་འབད་ཞིནམ་ལས་རྒྱུན་མཐུད་ཀྱི་ཐོན་སྐྱེད་ཅིག་ད་གནོད་དེ་ཡོད་པ་ཅིན་འདི་ནང་ལུ་ཐོན་སྐྱེད་ལེགས་ཤོམ་སྦེ་ཡུན་བརྟན་གྱི་ཐོག་ལས་སྦེ་སྤྱོད་ནི་ཅིག་ཡོད་པ་ཅིན་འདི་གནམ་མེད་ས་མེད་ལེགས་ཤོམ་སྦེ་མཇལཝ་མས་ཟེར་ཞུ་ནི། ཏེ་གཅིག་འདི་ཏེ་ང་ར་གིས་མཇལ་དོ་བཟུམ་འབད་བ་ཅིན་ད་ང་བཅས་ར་གི་ཏེ་མི་སྡེ་ལུ་ཡང་གནོདཔ་མས་ཟེར་ཞུ་ནི། ད་རི་དྭགས་སེམས་ཅན་གྱིས་ད་དཔེ་འབད་བ་ཅིན་ང་བཅས་ར་ཏེ་ཀྲོང་གསར་རྫོང་ཁག་འདི་ནང་ལུ་ད་ཡར་རྡོ་རྗེ་དགོན་པ་ལུ་གནམ་ལོ་2018ལུ་ཏེ་ང་བཅས་ར་མི་སྡེ་ལུ་ང་བཅས་ར་མི་གཅིག་ལུ་ཡང་སྟབས་མ་བདེཝ་ཐོན་ཡི་ཟེར་ཞུ་ནི། དེ་ཡང་ཏེ་མ་གཞི་གཞུང་གི་ཁ་ཐུག་ལས་ཏེ་རྒྱུན་མཐུད་འདི་ཚུ་གནང་སྟེ་ར་འབད་རུང་ང་བཅས་ར་ལགཔ་ཤེས་ས་གི་ཡུལ་པ་ཏེ་བཅའ་ཁྲིམས་ལུ་དེ་ལས་སྲིད་བྱུས་ལེགས་ཤོམ་སྦེ་མེད་པ་ལས་བརྟེན་ཏེ་སྦེ་དེ་ནང་ལུ་ཏེ་སྟབས་མ་བདེ་ཁག་ཁ་ཅིག་སྦེ་མཇལཝ་མས། ཏེ་ནཱ་ལས་ཕར་ལུ་རྒྱལ་སྲས་ཀྱིས་ཏེ་ང་ར་འདེམས་ངོ་ང་ར་བཙག་འཐུ་ལས་གྲུབ་ཡར་སོང་པ་ཅིན་འདི་ཚུ་གི་ཏེ་ལེགས་ཤོམ་སྦེ་སྲིད་བྱུས་འདི་ཚུ་བསྐྱར་ཞིབ་འབད་ཞིནམ་ལས་མི་སྡེ་ལུ་ཡང་གནོད་པ་ཏེ་དེ་བཟུམ་སྦེ་བྱུང་སྲིད་པ་ཡོད་པ་ཅིན་ཏེ་དེ་ནང་ལུ་ལེགས་ཤོམ་སྦེ་ཞིབ་དཔྱད་རྐྱབ་ཞིནམ་ལས་སྦེ་དེ་ནང་ལུ་ལེགས་བཅོས་སྦེ་སྲིད་བྱུས་བརྩམ་དགོཔ་འདི་ཁག་ཆེ། འདི་ལུ་ཏེ་རྒྱབ་སྐྱོར་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་གོ་རིམ་གསུམ་པ་ཏེ་རྫོང་ཁག་གི་གནས་ཚད་ཁར་ལུ་ཏེ་དྲི་བ་ཞུ་ནི་དང་ལན་ཞུ་ནི་གི་ཏེ་གོ་རིམ་འདི་དེ་ཅིག་སྦེ་མཇུག་བསྡུ་ཡི་ཞུ་ནི་ལགས། ད་རྒྱལ་ཡོངས་གནས་ཚད་ཁག་གི་དྲི་བ་གི་ཏེ་དྲི་ལན་གྱི་ལས་རིམ་འདི་འགོ་བཙུགས་གེ་ཞུ་ནི་ལགས། ཨ་ནི་འབདཝ་ད་ལུ་ད་འདེམས་ངོ་དང་པའི་ཁ་ཐུག་ལུ་ཏེ་རྒྱལ་ཡོངས་ཀྱི་གནས་ཚད་ཀྱི་དྲི་བ་འདི་ཡང་ཏེ་དེ་ག་ར་ཏེ་ཁ་རྗེ་གདམ་འཐུ་གི་ཐོག་ལས་ར་ཨིན་ཞུ་ནི་ལགས། དང་པ་ལགས། ད་འདེམས་ངོ་དང་པའི་ཁ་ཐུག་ལས་ཏེ་རྒྱལ་ཡོངས་གནས་ཚད་ཀྱི་དྲི་བ་འདི་ཡང་ཏེ་དྲི་བ་འདི་དང་པ་ཨིན་མས་ཞུ་ནི་ལགས། ད་དྲི་བ་དང་པ་འདི་ནང་ལུ་ག་དེ་སྦེ་བཀོད་དེ་གི་སྦེ་འདུག་སྨོ་ཟེར་བ་ཅིན། ན་ཧིང་རྫོང་ཁག་གོང་འཕེལ་ལྷན་ཚོགས་ཀྱིས་ཞིབ་འཇུག་ཅིག་འབད་མི་དང་འཁྲིལཝ་ད་ལུ་གཞུང་གི་ཡིག་ཚང་42ནང་དབྱེ་ཞིབ་འབད་བའི་གི་སྐབས་ལུ་ཏེ་རྫོང་ཁག་འདི་བརྒྱ་ཆ་10དེ་ཅིག་ལས་བརྒལ་ཏེ་གཞུང་འབྲེལ་དུ་ལག་ལེན་འཐབ་སྟེ་མེདཔ་ཨིན་མས། དེ་འབདཝ་ལས་བརྟེན་ཏེ་གི་སྦེ་ནཱ་གིས་ང་བཅས་རའི་རྒྱལ་ཡོངས་ཀྱི་གོང་འཕེལ་གཏང་ཐབས་ལུ་སྲིད་བྱུས་ཀྱི་ཐབས་ལམ་དང་ཐབས་ཤེས་ཚུ་ག་ཅི་ར་བསྟེན་དགོཔ་འདུག་ག་ཟེར་ལགས། ད་ང་བཅས་ར་གི་རྫོང་ཁག་གི་སྐད་ཡིག་འདི་གནམ་མེད་ས་མེད་ཁག་ཆེཝ་འདི་ག་གིས་ཤེས་ཟེར་ཞུ་ནི་ཨིན་ལགས། ད་ཨིན་ཟེར་ཅི་རུང་ད་ལྟོ་ང་བཅས་ཀྱི་གནམ་མེད་ས་མེད་དར་ཁྱབ་མ་འགྱོ་མི་འདི་ད་ང་བཅས་ར་གི་ཨིང་སྐད་འདི་ཨ་ཙི་ཅིག་ཤུགས་མཐོ་སུ་ཅིག་ཡར་སོང་ཟེར་ཞུ་ནི་ཨིན་ལགས། ད་ཐོ་བཀོད་མི་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱི་ཤེས་ཚད་སྦྱང་ས་འདི་ར་མང་ཤོས་ཅིག་ཏེ་ཨིང་སྐད་འདི་གུ་ར་ཏེ་ཤུགས་བཏོན་ཏེ་འདུག་ཟེར་ཞུ་ནི་ཨིན་ལགས། ག་ར་མང་ཆེ་ཤོས་ཅིག་ཏེ་ང་བཅས་ཚན་རིག་ནང་ལུ་འདུག། ཏེ་ཚན་རིག་ནང་ལུ་ཡོདཔ་ད་ལུ་ཏེ་རྫོང་ཁག་གི་ང་བཅས་ཀྱི་སྐད་ཡིག་འདི་གནམ་མེད་ས་མེད་ཕར་འགྱོ་མ་བཏུབ་ལས་བརྟེན་ཏེ་གི་སྦེ་ཏེ་ག་ར་ཏེ་ཚན་རིག་གི་ཐོག་ལས་སྦེ་ལྷག་དགོཔ་འདྲཝ་ཅིག་འབདཝ་ལས་བརྟེན་ཏེ་གི་སྦེ་ཏེ་ང་བཅས་རྫོང་ཁག་འདི་ཏེ་གནམ་མེད་ས་མེད་དར་ཁྱབ་མ་འགྱོ་ཟེར་ཞུ་ནི་ཨིན། ཨིན་ཟེར་ཅི་རུང་ད་ང་བཅས་ར་གི་འབྲུག་མི་གི་ངོ་རྟགས་ཅིག་ཨིནམ་ལས་བརྟེན་ཏེ་གི་སྦེ་ཏེ་རྫོང་ཁག་གི་སྐད་ཡིག་འདི་ད་དར་ཁྱབ་འགྱོ་དོ་ཟེར་ཞུ་ནི་ཨིན་ལགས། དར་ཁྱབ་འགྱོ་དོ་ཟེར་མི་ཞུ་མི་འདི་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་གི་ད་ག་ར་འབྲུག་མི་མི་ག་ར་ད་འདི་ལུ་བརྩོན་འགྲུས་བསྐྱེད་དོ་ཟེར་ཞུ་ནི་ཨིན་ལགས། ད་བརྩོན་འགྲུས་བསྐྱེད་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱི་ད་གནམ་མེད་ས་མེད་དཀའ་སྡུག་ཅན་གྱི་བརྩོན་མི་འདི་མང་ཤོས་མང་ཤོས་ར་མར་ལྷོ་མཚམས་ཀྱི་ང་བཅས་ར་གི་རྫོང་ཁག་འདི་ཚུ་ཨིན་པས་ཞུ་ནི་ཨིན་ལགས། ད་ཁོང་གིས་འདི་ཚུ་ཡང་རོགས་གནམ་མེད་ས་མེད་སྤྲོ་བ་བསྐྱེད་ད་འཐོན་དོ་ཟེར་ཞུ་ནི་ཨིན་ལགས། ད་ཁོང་གཅིག་ཁར་བློ་སླབ་སྟེ་འབད་རུང་ད་རྫོང་ཁ་སླབ་མས་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱི་ཧེ་མ་གནམ་མེད་ས་མེད་ཏེ་དར་ཁྱབ་མ་འགྱོ་མི་འདི་ཏེ་གཙོ་བོ་ར་ང་བཅས་ར་གི་འབྲེལ་བ་འཐབ་རུང་རང་རང་སོའི་གི་རྫོང་ཁག་གི་ཁ་སྐད་ལུ་སྦེ་སྡོད། ཏེ་སློབ་གྲྭ་ནང་འབད་རུང་ང་བཅས་ར་གི་རང་རང་སོའི་གི་ཏེ་ཁ་སྐད་ནང་སྡོད་སྦེ་ཏེ་རྫོང་ཁག་གནམ་མེད་ས་མེད་དར་ཁྱབ་མ་འགྱོ་མི་འདི་འདི་མེན་ན་ཟེར་བའི་ང་ར་གི་དོགས་པ་འདི་ཟ་ཡི་ཟེར་ཞུ་ནི་ཨིན་ལགས། ད་ཨིན་ཟེར་ཅི་རུང་ད་རེས་ནངས་པ་ང་བཅས་ཀྱི་ཨིང་སྐད་ལས་རྫོང་ཁག་ནང་ལུ་ཏེ་ཆོས་ཚན་ཨ་ཙི་མངམ་ཡར་སོངམ་ལས་བརྟེན་ཏེ་གི་སྦེ་ད་མང་ཤོས་ཅིག་གིས་ར་ད་རྫོང་ཁག་འདི་ཏེ་ཁོང་ར་གི་སྤྲོ་བ་དེ་བསྐྱེདཔ་མས། ཏེ་ན་གཞོན་འདི་ཚུ་གིས་ཡང་ད་སྤྲོ་བ་བསྐྱེདཔ་མས་ཟེར་ཞུ་ནི་ཨིན་ལགས། ད་སྤྲོ་བ་བསྐྱེདཔ་ད་ལུ་ར་ཏེ་ང་བཅས་ཀྱི་རྫོང་ཁག་འདི་དར་ཁྱབ་འགྱོ་ནི་ཞུ་ནི་ཨིན་ལགས། ད་གཉིས་པ་ཅིག་ཞུཝ་འདྲཝ་ཅིག་འབད་བ་ཅིན་ང་བཅས་ར་གི་ཡིག་ཚང་ནང་ལས་ཕར་ཡང་ད་རྫོང་ཁག་འདི་ཏེ་ལག་ལེན་འཐབ་སྟེ་ཟེར་ཞུ་ནི་ཨིན་ལགས། ད་ང་བཅས་ཞལ་འཛོམས་ཅིག་གནང་སྟེ་འབད་རུང་ད་རྫོང་ཁག་ལུ་ང་བཅས་ཀྱིས་ལག་ལེན་འཐབ་སྟེ་ཞུ་ནི་ཨིན་ལགས། ད་ཨ་ནི་འཐབ་ད་ལུ་ར་ང་བཅས་ཀྱིས་ཏེ་གཅིག་འཐབ་གཉིས་འཐབ་འབདཝ་ད་ར་ཏེ་ང་བཅས་ར་གི་ཏེ་ཁ་སྐད་འདི་ཏེ་ཡར་རྒྱས་འགྱོ་འོང་ཟེར་ཞུ་ནི་ཨིན་ལགས། ཡར་རྒྱས་འགྱོ་འོང་ཟེར་མི་འདི་ག་ཅི་སྨོ་ཟེར་བ་ཅིན་ད་ད་རིས་ང་བཅས་འདེམས་ངོ་གསུམ་ནང་ང་བཅས་ཨ་ནི་བཟུམ་སྦེ་འཐོན་མི་འདི་ཡང་ཏེ་ ང་བཅས་ཀྱིས་ཨིང་སྐད་ནང་ཞུཝ་མེན་མས་ཟེར་ཞུ་ནི་ཨིན་ལགས། ད་ག་ར་ཨ་ནི་ཚུ་ནང་ལུ་སྤྲོ་བ་བསྐྱེད་ཐོནམ་ད་ལུ་སྤྲོ་བ་བསྐྱེད་དགོ་ཟེར་ཞུ་ནི་ཨིན་ལགས། སྤྲོ་བ་བསྐྱེད་ཐོནམ་ད་ལུ་ཏེ་རྫོང་ཁ་སྐད་ཡིག་འདི་ཨིན་ཅི་མིན་ཅི་ཏེ་ང་བཅས་ལྷབ་དགོ་པའི་གི་དུས་ལྷོད་ནུག། ད་ལྷོདཔ་ད་ལུ་ཏེ་ང་བཅས་ར་གི་ཏེ་ཁག་ཆེ་ཤོས་འདི་ར་ཏེ་ང་བཅས་ར་གི་ཁ་སྐད་མས། རྒྱལ་ཡོངས་ཀྱི་ངོ་རྟགས་མས། ད་ཨ་ནི་འབདཝ་ལུ་བརྟེན་ཏེ་གིས་སྦེ་རྫོང་ཁ་འདི་ཨིན་ཅི་མིན་ཅི་ཡར་རྒྱས་གཏང་དགོ། ཏེ་ཡར་རྒྱས་འགྱོ་ར་འགྱོ་དགོ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས་སོ། ད་གདམ་ངོ་གཉིས་པ་གི་ཁ་ཐུག་ལས་ད་ར། དྲི་བ་གཉིས་པ་ལགས། ད་གདམ་ངོ་གཉིས་པ་གི་ཏེ་དྲི་བ་འདི་ཡང་ཏེ་ཨང་གྲངས་གཉིས་པ་ཨིན་མས་ཞུ་ནི་ལགས། དེ་ནང་ལུ་ད་དྲི་བ་འདི་ག་དེ་སྦེ་འདུག་སྨོ་ཟེར་བ་ཅིན་འབྲུག་ལུ་སོ་ནམ་གོང་འཕེལ་ཡར་དྲག་དེ་ཅིག་ར་འགྱོ་སྟེ་གིས་སྦེ་མིན་འདུག་ཟེར་མས་ལགས། ད་དེ་སྦེ་གོང་འཕེལ་འགྱོ་མ་ཚུགས་མི་འདི་གནད་དོན་ག་ཅི་ལས་བརྟེན་ཏེ་ཨིན་ན་ནཱ་གི་བསམ་འཆར་ཏེ་མི་མང་ལུ་གསུང་གནང་ཟེར། བཀའ་དྲིན་ཆེ་ལགས། ད་དྲི་བ་འདི་ང་བཅས་ར་གི་རྒྱལ་ཡོངས་ཀྱི་གནས་ཚད་ནང་ལུ་གནམ་མེད་ས་མེད་ཀྱི་ཚབས་ཆེན་གྱི་གནད་དོན་ཅིག་བྱུང་མི་གི་དྲི་བ་ཅིག་མས་ཟེར་ཞུ་ནི་ལགས། ད་ང་བཅས་ར་གི་རང་མགོ་རང་འདྲོངས་འདི་ཐེག་དགོཔ་འདྲཝ་ཅིག་འབད་བ་ཅིན་ད་ང་ར་གི་གཙོ་རིམ་དང་པ་འདི་ཨ་ནི་ལགས། ང་བཅས་ར་གི་རྒྱལ་ཁབ་དང་མི་སེར་ཚུ་ལུ་རང་མགོ་རང་འདྲོངས་ཀྱི་སྲིད་བྱུས་ཅིག་བསམ་ནི་གི་སྲོལ་གཏོད་ནི་གི་ཁས་བླངས་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ད་རེས་ང་བཅས་ར་གི་རྒྱལ་ཁབ་ནང་ལུ་སོ་ནམ་གྱི་ལཱ་འདི་ཚུ་ཨ་ནེམ་ཅིག་གྲུབ་འབྲས་མ་ཐོན་མི་འདི་གནད་དོན་ག་ཅི་ལས་བརྟེན་ཏེ་ཨིན་ན་ཏེ་བསམ་འཆར་འདི་མདོར་བསྡུས་ཅིག་བཀོད་དཔ་འདྲཝ་ཅིག་འབད་བ་ཅིན་དང་པ་ར་ང་བཅས་ར་གི་མཁྱེན་དགོཔ་འདི་འབྲུག་མི་བརྒྱ་ཆ་70ལྷགཔ་ཅིག་ང་བཅས་ར་གི་སོ་ནམ་ལུ་བརྟེན་ཏེ་སྡོདཔ་ཨིན་ཟེར་ཞུ་ནི་ལགས། འཚོ་བ་སོ་ནམ་ལུ་བརྟེན་ཏེ་སྡོདཔ་ཨིན་ཟེར་ཞུ་ནི་ལགས། ད་འདི་གི་ཉེན་ཁ་འདི་ག་དེ་སྦེ་འདུག་གོ་ཟེར་བ་ཅིན་འབྲུག་མི་བརྒྱ་ཆ་70དེ་ཅིག་འཚོ་བ་སོ་ནམ་ལུ་བརྟེནམ་ད་ལུ་སོ་ནམ་གྱི་ས་གཞི་འདི་ག་དེམ་ཅིག་འདུག་ཟེར་བ་ཅིན་སོ་ནམ་གྱི་ས་གཞི་འདི་བརྒྱ་ཆ་15ཨིན་མས་ཟེར་ཞུ་ནི་ལགས། སོ་ནམ་གྱི་ས་གཞི་འདི་བརྒྱ་ཆ་15ནང་ལས་ད་ལྟོ་ང་བཅས་ར་གི་སོ་ནམ་གྱི་ལཱ་འབད་བཏུབ་པའི་གི་ས་གཞི་འདི་བརྒྱ་ཆ་7ཨིན་མས་ཟེར་ཞུ་ནི་ལགས། བརྒྱ་ཆ་7ནང་ལས་ད་ལྟོ་ལཱ་འབད་དེ་ཡོད་མི་གི་ད་ལྟོ་ལོ་ཐོག་བཏབ་སྟེ་ཡོད་མི་གི་ས་གཞི་གི་བརྒྱ་ཆ་འདི་བརྒྱ་ཆ་2.9ཨིན་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ལོ་ཐོག་བཏབ་སྟེ་ཡོད་པའི་གི་ས་གཞི་འདི་གི་ཁེ་ཨེ་ད་ཅི་ལོ་ང་བཅས་ར་གི་བརྒྱ་ཆ་འདི་བརྒྱ་ཆ་2.9ཨིན་མས། མི་སེར་འབྲུག་པའི་གི་མི་སེར་བརྒྱ་ཆ་70ལྷགཔ་ཅིག་འཚོ་བ་སོ་ནམ་ལུ་བརྟེན་སྡོདཔ་ད་ལུ་ཨ་ནི་གཉིས་རྟགས་མ་མཐུན་མི་འདི་གནད་དོན་འདི་གནམ་མེད་ས་མེད་ང་བཅས་ར་གི་ཚབས་ཆེན་གྱི་གནད་དོན་དང་པ་འདི་ཨ་ནི་ངོས་འཛིན་བྱུང་དགོ་ཟེར་ཞུ་ནི་ལགས། ད་རྒྱལ་སྤྱི་གི་གནས་ཚད་ནང་ལུ་འཛམ་བུ་གླིང་གི་གནས་ཚད་ནང་ལུ་ཞིབ་འཚོལ་པ་ཚུ་གིས་ག་དེ་སྦེ་བཀོད་དེ་འདུག་ཟེར་བ་ཅིན་ད་ང་བཅས་ར་གི་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་ས་དྲོད་འདི་ཡར་ཡར་འགྱོ་བའི་གི་རྐྱེན་ངན་ལས་བརྟེན་ཏེ་གིས་སྦེ་ལོ་ངོ་2050གི་ནང་འཁོད་ལུ་2050གི་ནང་འཁོད་ལུ་ང་བཅས་ར་གི་ལོ་ཐོག་གི་ཐོན་སྐྱེད་འདི་ཚུ་བརྒྱ་ཆ་50གིས་མར་འབབ་འགྱོ་ནི་མས་ཟེར་བའི་གི་ཚད་གཞི་བཀོད་ནུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ལོ་ངོ་50གི་རང་ནང་འཁོད་ལུ་ད་མི་རློབས་ཀྱི་ཚད་གཞི་འདི་ཡར་ཡར་འགྱོ་ནི་མས། དེ་འབདཝ་ད་ལུ་རོགས་ཀྱིས་མངོན་གསལ་གྱིས་ག་དེ་སྦེ་སྟོན་ནུག་ཟེར་བ་ཅིན་ང་བཅས་ར་གི་ལོ་ཐོག་གི་ཐོན་སྐྱེད་འདི་ཚུ་བརྒྱ་ཆ་50དེ་ཅིག་མར་འབབ་འགྱོ་ནི་མས་ཟེར་བའི་གི་འདི་ཚུ་སྟོན་ནུག་ཟེར་ཞུ་ནི་ལགས། ད་འདི་ཚུ་གནས་སྟངས་འདི་ཚུ་ཨ་ནི་ཚུ་ང་བཅས་ར་གི་ད་གཉིད་ལམ་ནང་བཟུམ་སྦེ་མེན་པར་འབད་ཞིནམ་ལས་ད་རེས་ང་བཅས་གདོང་ཁ་ལུ་དངོས་སུ་ཐོན་ཏེ་ཡོད་ཟེར་ཞུ་ནི་ལགས། དཀའ་ངལ་འདི། ད་ང་བཅས་ར་འབྲུག་རྒྱལ་ཁབ་ཀྱི་ནང་ལུ་ད་གནས་སྟངས་ནང་ལུ་གཞི་བཞག་འདྲཝ་ཅིག་འབད་བ་ཅིན་ད་ལོ་རེ་རེ་ནང་ལུ་ང་བཅས་ར་གི་ད་རེས་ད་གནམ་ལོ་2016གི་ལོ་གཅིག་ནང་ལུ་ར་ཐེར་འབུམ་ཕྱེད་དང་གཉིས་ཀྱི་ཆུམ་ནང་འདྲེན་འབད་དེ་ཡོད་ཟེར་ཞུ་ནི་ལགས། ང་བཅས་ཀྱིས་མར་ཁུ་ཚྭ་སོ་ཏོ་འདི་ཚུ་སྲིད་ར་མེད་ལགས། ང་བཅས་ཀྱིས་ཤ་མར་དར་སི་སྒོང་རྡོག་འདི་ཚུ་ནང་འདྲེན་འབད་བའི་གི་སྲིད་ར་མེད་ལགས། ང་བཅས་ཀྱིས་ཐེར་འབུམ་གཅིག་དང་ཚག་ལྔ་གི་ཆུམ་རྐྱངམ་ཅིག་ང་བཅས་ནང་འདྲེན་འབད་དེ་ཡོད་ཟེར་ཞུ་ནི་ལགས། ད་རྒྱལ་ཁབ་ནང་ལུ་གནས་སྟངས་འདི་ག་དེ་སྦེ་བྱུང་དོ་གོ་ཟེར་བ་ཅིན་ང་བཅས་ར་གི་སོང་ནི་ཡོད་རུང་མེད་རུང་ང་བཅས་ར་གི་གློག་མེ་གཅིག་ལས་བརྒལ་མིན་འདུག། གློག་མེ་འདི་ཕྱིར་རྒྱལ་ཁབ་རྒྱ་གར་རྒྱལ་ཁབ་ལུ་ཕྱིར་ཚོང་འབད་བའི་གི་ནང་ལས་ཏི་རུ་ཐོབ་མི་འདི་གིས་ང་བཅས་ར་གི་ད་རེས་ང་བཅས་ར་གི་བཟའ་འཐུང་གི་ནང་འདྲེན་འབད་མི་གི་སྲིད་ར་བདའ་མ་ཟུན་པར་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་འབྲུག་མི་ཡོངས་ཀྱིས་འདི་ཐུགས་ཁར་བསྣམས་ཞིནམ་ལས་སྦེ་ད་ང་བཅས་ར་གི་ད་རྒྱལ་ཁབ་ནང་ལུ་རང་མགོ་རང་འདྲོངས་ཀྱི་སྲིད་བྱུས་འདི་ད་ས་གནས་གཞུང་གི་ནང་ལུ་ཕྱག་ལཱ་གནང་མི་གི་འཐུས་མི་ཟེར་མིན་འདུག། སྤྱི་ཚོགས་ནང་ལས་ཕར་ཕྱག་ལཱ་གནང་མི་གི་འཐུས་མི་ཟེར་མིན་འདུག། གཞུང་གི་དབུ་ཁྲིདཔ་ཟེར་མིན་འདུག། མཉམ་རུབ་ཀྱི་ཐོག་ལས་སྦེ་ཨ་ནི་འདི་ང་བཅས་ར་གི་གསོ་རིམ་འཆར་གཞི་12པའི་ནང་ལུ་རང་མགོ་རང་འདྲོངས་ཀྱི་སྲིད་བྱུས་འདི་གསོ་རིམ་ཅན་12པའི་བཀོད་ནི་གི་ང་རའི་ཁ་ཐུག་ལས་རེ་བ་དང་དམིགས་པ་བསམ་འཆར་དེ་སྦེ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས། ད་གོ་སྐབས་མཇུག་ར་ཏེ་འདེམས་ངོ་གསུམ་པ་གི་ཁ་ཐུག་ལས་ལགས། དྲི་བ་གསུམ་པ་ལགས། ལགས་སོ། ད་འདེམས་ངོ་གསུམ་པ་གི་དེ་ལས་ཏེ་དྲི་བ་འདི་ཨང་གསུམ་པ་འདི་ཨིན་པས་ཞུ་ནི་ལགས། ད་ཨང་གསུམ་པ་འདི་ནང་ལུ་དྲི་བ་འདི་ནཱ་རྒྱལ་ཡོངས་ཚོགས་སྡེ་གི་འཐུས་མི་ཅིག་སྦེ་ཏེ་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་དམངས་གཙོ་གི་རིང་ལུགས་རྩ་བརྟན་བཟོ་ནི་དང་མི་སེར་ཚུ་གི་ཚོར་སྣང་གི་སྒོ་ལས་སྦེ་འབྲེལ་གཏོགས་འབད་ནི་གི་དོན་ལས་ཐབས་ལམ་ག་ཅི་བཟུམ་ཅིག་ར་ཏེ་གཙོ་བོ་བཏོན་དགོཔ་འདུག་ག་ཟེར་ལགས། ལགས་སོ། བཀའ་དྲིན་ཆེ་ལགས། ད་དྲི་བ་འདི་ཏེ་ང་བཅས་ར་ཏེ་ད་རིས་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་མས་ཟེར་ཞུ་ནི་ལགས། ང་བཅས་ར་གཙོ་བོ་འདི་ར་དམངས་གཙོ་གི་རིང་ལུགས་འདི་ཏེ་ལེགས་ཤོམ་སྦེ་ཏེ་འགྱོ་དགོ་པ་ཅིན་ཏེ་མི་སེར་ལུ་ཚུ་གིས་བཅའ་མར་གཏོགས་དགོ་པས་ལགས། ད་བཅའ་མར་གཏོགསཔ་ད་ལུ་ཏེ་ག་དེ་སྦེ་འབད་བ་ཅིན་ཏེ་བཅའ་མར་གཏོགས་ཚུགས་ནི་མས་ག་ཏེ་ལེགས་ཤོམ་སྦེ་ཟེར་ཨ་ནི་ཨིན་མས་ལགས། གཙོ་བོ་ར་ང་བཅས་ར་དམངས་གཙོ་གི་རིང་ལུགས་འདི་ཏེ་ལེགས་ཤོམ་སྦེ་འགྱོ་དགོ་པ་ཅིན་ཏེ་ཁག་ཆེ་ཤོས་འདི་ར་ཏེ་ང་བཅས་ར་ མི་ཆེ་ཆུང་མེད་པར་མི་ཕོ་རྒས་འབད་རུང་འདྲ་ཨམ་སྲུ་འབད་རུང་འདྲ་ཏེ་ག་ར་གིས་ཏེ་དེ་ནང་ལུ་བཅའ་མར་གཏོགས་དགོཔ་འདི་གནམ་མེད་ས་མེད་ཁག་ཆེཝ་སྦེ་མཇལཝ་མས་ཟེར་ཞུ་ནི་ལགས། ང་ར་གིས་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ཕོ་རྒས་རྐྱངམ་ཅིག་གིས་ཏེ་ང་བཅས་དམངས་གཙོ་གི་རིང་ལུགས་འདི་ནང་ལུ་བཅའ་མར་གཏོགས་སྡོད་པ་ཅིན་ཨམ་སྲུ་ཚུ་ཏེ་བཅའ་མར་མ་གཏོགས་པ་ཅིན་དེ་ནང་ཡང་ཏེ་ང་བཅས་ར་གི་ཏེ་ལོ་གཅིག་ཁ་ཐུག་ལས་འབད་བ་ཅིན་ཏེ་ང་བཅས་ར་གི་ཏེ་འདྲ་མཉམ་དང་དྲང་བདེན་ཟེར་ཏེ་ཨམ་སྲུ་འདི་ཚུ་བཅའ་མར་གཏོགས་མ་ཆོགཔ་བཟུམ་སྦེ་མཇལཝ་མས་ཟེར་ཞུ་ནི། དེ་ལས་བརྟེན་ཏེ་སྦེ་དམངས་གཙོ་གི་རིང་ལུགས་འདི་ལེགས་ཤོམ་སྦེ་ང་བཅས་ར་ཏེ་ལེགས་ཤོམ་སྦེ་སྤྱོད་དགོ་པ་ཅིན་ཏེ་ཕོ་མོ་འདྲ་མཉམ་དེ་ལས་ཨམ་སྲུ་འབད་རུང་འདྲ་ཕོ་རྒས་འབད་རུང་འདྲ་གཞན་ག་ར་འབད་རུང་ཏེ་བཅའ་མར་ཏེ་གཏོགས་དགོཔ་འདི་གནམ་མེད་ས་མེད་ཁག་ཆེཝ་སྦེ་མཇལཝ་མས་ཟེར་ཞུ་ནི་ལགས། ད་གཅིག་ལས་འབད་བ་ཅིན་ང་བཅས་ར་གི་ཏེ་དམངས་གཙོ་གི་རིང་ལུགས་འདི་ནང་ལུ་ཏེ་གཅིག་འདི་ཏེ་ང་བཅས་རྒྱལ་ཡོངས་ཚོགས་སྡེ་གི་ཏེ་དུས་ཅི་གནམ་ལོ་2018ཀྱི་ཏེ་འདེམས་ངོ་འདི་ཚུ་བལྟཝ་ད་ཨམ་སྲུ་ཏེ་དྲུག་ལས་བརྒལ་མེདཔ་བཟུམ་ཅིག་སྦེ་མཇལཝ་མས། ཏེ་གནམ་མེད་ས་མེད་ཏེ་ང་བཅས་ར་སེམས་ཤི་བའི་གི་གཞི་ཅིག་ཨིན་མས་ཟེར་ཞུ་ནི་ལགས། གཅིག་ཏེ་གཅིག་འདི་ང་བཅས་ར་ཏེ་ཁག་ཆེ་དགོཔ་འདི་ར་ང་བཅས་ར་མི་སེར་ཚུ་གིས་དམངས་གཙོ་གི་རིང་ལུགས་འདི་ལེགས་ཤོམ་སྦེ་ཏེ་ཧ་གོ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཏེ་དམངས་གཙོ་གི་རིང་ལུགས་འདི་ཧ་མ་གོ་བར་ད་ང་བཅས་ཏེ་ཨ་ནི་སྦེ་ཨིན་དམངས་གཙོ་གི་རིང་ལུགས་ཨིན་ཟེར་ཏེ་རང་གི་དབང་ཚད་འདི་ཏེ་ལོག་སྤྱོད་འབད་དེ་ཏེ་ཕར་དམངས་གཙོ་གི་རིང་ལུགས་ཀྱི་ཏེ་དབང་ཚད་འདི་ཚུ་ཧ་མ་གོ་བ་ཅིན་ཏེ་དེ་ནང་ཉེན་ཁ་གནམ་མེད་ས་མེད་ཅིག་འདུག། ཏེ་ཨ་ནི་སྦེ་འབདཝ་ད་ལུ་གོ་བ་བརྡ་སྤྲོད་འདི་དམངས་གཙོ་གི་རིང་ལུགས་འདི་ལེགས་ཤོམ་སྦེ་ཧ་གོ་ནི་གི་དོན་ལུ་མི་སེར་ཚུ་ལུ་གོ་བ་བརྡ་སྤྲོད་ལེགས་ཤོམ་སྦེ་ཏེ་སྟོན་ནི་འདི་གནམ་མེད་ས་མེད་ཁག་ཆེཝ་སྦེ་མཇལཝ་མས་ཟེར་ཞུ་ནི་ལགས། ཏེ་ང་བཅས་ར་དམངས་གཙོ་གི་རིང་ལུགས་འདི་གཙོ་བོ་ར་གཞི་བཟང་འདི་ལེགས་ཤོམ་སྦེ་བཙུགས་དགོ་པ་ཅིན་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ཆེ་འབྲིང་ཆུང་གསུམ་ཆ་མཉམ་གྱིས་འདི་ནང་ལུ་ཏེ་རྒྱབ་སྐྱོར་གནང་སྟེ་སྦེ་ཏེ་ལེགས་ཤོམ་སྦེ་ག་ར་གིས་དམངས་གཙོ་གི་རིང་ལུགས་འདི་ལུ་བཅའ་མར་གཏོགས་དགོཔ་འདི་གནམ་མེད་ས་མེད་ཁག་ཆེཝ་སྦེ་མཇལཝ་མས། དཔེ་འབད་བ་ཅིན་ང་བཅས་ར་ཚོགས་རྒྱན་ཅིག་བཙུགས་པར་འོང་རུང་ཏེ་ཚོགས་རྒྱན་འདི་ཏེ་བཙུགསཔ་ད་ལུ་ཏེ་ལ་ལུ་གིས་ད་ནི་གི་འདེམས་ངོ་ནི་མེན་ང་ཏེ་གནམ་མེད་ས་མེད་ཅིག་སྤྲོ་བ་མེད་ཟེར་ལ་ལུ་གིས་ཚོགས་རྒྱན་ནི་བཙུགས་པར་མི་འོང་མས་ལགས། ཏེ་ང་ར་གི་ཐད་ཁར་ལས་འབད་བ་ཅིན་ང་བཅས་ར་གསེར་ཁྲི་གི་རྩ་བ་ལས་གནང་མི་གི་ཚོགས་རྒྱན་གྱི་དབང་ཚད་འདི་ཏེ་ཧྲིལ་བུམ་སྦེ་སྤྱོད་ནི་གི་དོན་ལུ་ཏེ་ག་ར་གིས་ང་བཅས་ར་ཏེ་བཙག་འཐུ་གི་སྐབས་ལུ་ཏེ་ཚོགས་རྒྱན་བཙུགས་པར་འོང་ནི་འདི་གནམ་མེད་ས་མེད་ཁག་ཆེཝ་སྦེ་མཇལཝ་མས། རང་གི་ཏེ་མི་ངོམ་འདི་སྟོན་ནི་གི་དོན་ལུ་ཟེར་ཞུ་ནི་ལགས། ཏེ་བཀའ་དྲིན་ཆེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་རེས་ཀྱི་ཏེ་རྒྱལ་ཡོངས་ཚོགས་སྡེ་གི་འདེམས་ངོ་ཚུ་གི་བར་ན་གི་ཏེ་མི་མང་རྩོད་འགྲན་ལས་རིམ་འདི་ཏེ་ཡང་བསྐྱར་གཟིགས་མི་ཚུ་ལུ་ཞུ་དོ་ཅིག་འབད་བ་ཅིན་ཀྲོང་གསར་རྫོང་ཁག་ནང་ལས་འབད་དེ་སྦེ་ཞུ་དོ་ཞུ་ནི་ལགས། ཏེ་ཅིག་ནཱ་དྲི་བའི་སྐོར་ལས་མི་མང་ཡོངས་ལུ་ཏེ་ཁ་གསལ་ཅིག་སྦེ་ཞུ་དགོཔ་འདྲཝ་ཅིག་འབད་བ་ཅིན་ད་དྲི་བ་འདི་འབྲུག་རྒྱང་བསྒྲགས་དང་བཙག་འཐུ་ལྷན་ཚོགས་གཉིས་མཉམ་འབྲེལ་གྱི་ཐོག་ལས་འདི་ག་ར་གསང་བ་གི་ཐོག་ལས་ཨིན་ལགས། ད་ང་བཅས་ཀྱིས་མི་ཤེས། ད་དྲི་བ་འདི་ཡང་ག་དེ་སྦེ་ལྷོད་ག་མི་ཤེས། ག་ར་རོགས་ནཱ་རྫོང་ཁག་གི་བཙག་འཐུ་མཉམ་འབྲེལ་གཙོ་འཛིན་ལུ་ཏེ་རྫོང་བདག་གི་ཏེ་མཚན་གུ་ལུ་སྦེ་ཏེ་ཕྱག་རྟགས་བཀལ་ཏེ་གིས་སྦེ་ཏེ་ང་བཅས་ཀྱི་ལས་རིམ་དངོས་གཞི་འདི་ཏེ་མ་ཕུལ་བའི་གི་ཧེ་མ་ལུ་ཏེ་འདི་ནང་ལུ་ཏེ་བཏོག་སྟེ་གིས་སྦེ་ཏེ་ཕྱེ་སྟེ་གིས་སྦེ་ཏེ་ག་ར་ཏེ་རྒྱལ་ཡོངས་ཀྱི་གནས་ཚད་ཁར་ལུ་ཏེ་ཡང་རྫོང་ཁག་གི་གནས་ཚད་ཁར་ཨིན་འདི་ཁར་ལུ་ཏེ་ག་ར་ཏེ་དྭངས་གསལ་གྱི་ཐོག་ལས་སྦེ་ཏེ་ཕུལ་འབདཝ་ད་ལུ་ཏེ་ག་ར་གིས་ཏེ་ཐུགས་ཀྱི་དོགས་པ་འདི་ཏེ་ག་ནི་ཡང་བཞེས་དགོཔ་ཅིག་ག་ནི་ཡང་མེད། ཏེ་དེ་འབད་ནི་འདི་གིས་ཏེ་ག་ར་གིས་ད་རུང་འདེམས་ངོ་ཚུ་གི་ཁ་ཐུག་ལས་དྲི་བ་དང་བསྟུན་པའི་གི་ལན་ཚུ་ཡང་མ་བཏུབ་བཏུབ་སྦེ་ར་ཞུ་གནང་སྟེ་ཏེ་ནཱ་མི་མང་ཡོངས་ཀྱིས་ཏེ་ལེགས་ཤོམ་སྦེ་ར་གཟིགས་ཏེ་གིས་སྦེ་ཏེ་གདམ་ཁ་འདི་ཡང་ཏེ་ག་ལུ་གནང་ནི་ཨིན་ན་ད་རྒྱལ་ཁབ་དང་མི་སེར་ལུ་ཏེ་ག་ཅི་དེ་ཕན་ཐོགས་པའི་གི་ཏེ་འདེམས་ངོ་འདི་བཙག་འཐུ་གྲུབ་དགོཔ་གི་ཏེ་དམིགས་གཏད་འདི་མི་མང་རྩོད་འགྲན་གྱི་དམིགས་གཏད་འདི་ཨིན་མས། ཏེ་མི་སེར་ཡོངས་ཀྱིས་འདི་ཐུགས་ལས་ཏེ་མ་གཡོ་བར་འབད་ཞིན་ན་ཏེ་རང་གི་ཏེ་ཚོགས་རྒྱན་འདི་བཙུགས་གནང་བའི་གི་སྐབས་ལུ་ཏེ་རྒྱལ་ཁབ་དང་མི་སེར་ལུ་ཏེ་ཡང་བསྐྱར་ཏེ་ག་ནི་བ་ཕན་ཐོགས་པའི་གི་མི་ངོམ་འདི་ར་ཏེ་གདམ་འཐུ་གནང་དགོ་པའི་གི་ཏེ་དམིགས་གཏད་འདི་ཨིན་མས། ཏེ་དེ་སྦེ་ར་མཛད་གནང་འོང་མནོ་བའི་གི་རེ་བ་འདི་ཏེ་ང་བཅས་ཀྱི་ཁ་ཐུག་ལས་བསྐྱེད་དོ་ཞུ་ནི་ལགས། ད་ད་ལྟོ་གི་ནང་ལུ་ཏེ་ང་བཅས་ཀྱིས་གནས་ཚུལ་གྱི་བར་མཚམས་དུམ་གྲ་ཅིག་ལེན་པའི་གི་ཤུལ་ལས་ཏེ་ཕྱི་ཚེས་7གྱི་གནས་ཚུལ་གྱི་ཤུལ་ལས་ཏེ་ཡང་བསྐྱར་ཏེ་ང་བཅས་ཀྱི་ལས་རིམ་འདི་དངོས་མཐོང་གི་ལས་རིམ་འདི་འཕྲོ་མཐུད་དེ་གིས་སྦེ་ར་དེ་སྦེ་ཕུལ་གེ། ཏེ་ནཱ་ལས་རིམ་གཟིགས་མི་ཡོངས་ཀྱིས་ཏེ་ག་ཏེ་བྱོན་མ་སོང་ཏེ་ལེགས་ཤོམ་སྦེ་ར་གཟིགས་གནང་ཟེར་ཞུ་ནི། ཏེ་ད་ལྟོ་གི་ནང་ལུ་ལས་རིམ་གཟིགས་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཞུ་གེ་ལགས། ལས་རིམ་གཟིགས་མི་ཡོངས་ལུ་ཏེ་ཡང་བསྐྱར་དུ་ཏེ་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་གེ་ལགས། ད་མ་གཞི་གིས་ཏེ་འབྲུག་རྒྱང་བསྒྲགས་ལས་འཛིན་དང་འབྲུག་གི་ཏེ་བཙག་འཐུ་ལྷན་ཚོགས་གཉིས་མཉམ་འབྲེལ་གྱི་ཐོག་ལས་སྦེ་ཏེ་སྤྱི་ཚོགས་གསུམ་པའི་གི་ཏེ་རྒྱལ་ཡོངས་ཚོགས་སྡེ་གི་ཏེ་འདེམས་ངོ་ཚུ་གི་བར་ན་གི་མི་མང་གི་རྩོད་འགྲན་ལས་རིམ་འདི་ཏེ་འགོ་འདྲེན་འཐབ་བཞིན་དུ་ར་ཡོད་ཞུ་ནི་ལགས། ད་ད་རིས་འབད་བ་ཅིན་ཏེ་ང་བཅས་ཀྱིས་ནཱ་ཀྲོང་གསར་རྫོང་ཁག་ནང་ལས་སྦེ་དེ་སྦེ་ཕུལ་དོ་ཞུ་ནི་ལགས། ད་ད་ལྟོ་གི་ད་མི་མང་རྩོད་འགྲན་གྱི་སྒྲིག་གཞི་ལམ་ལུགས་དང་འཁྲིལཝ་ད་ལུ་ད་ད་ལྟོ་གི་གོ་རིམ་འདི་འབད་བ་ཅིན་འདེམས་ངོ་ཁོ་ར་གིས་ཏེ་འདེམས་ངོ་སོ་སོ་ལུ་ཏེ་དྲི་བ་དྲིས་ལན་འབད་ནི་གི་ཏེ་ལས་རིམ་འདི་དེ་སྦེ་ཨིན་ཞུ་ནི་ལགས། ད་འདི་ནང་ལུ་ཡང་ཏེ་དྲི་བ་དགོངས་པ་ཁྲེལ་དྲི་བ་ཞུ་ནི་གི་ཏེ་སྐར་མ་2་ཏེ་ལན་གསུང་ནི་གི་སྐར་མ་3ཐོབ་ཞུ་ནི་ལགས། ད་དང་པ་ར་ད་འདེམས་ངོ་དང་པའི་ཁ་ཐུག་ལས་ཏེ་དྲི་བ་ག་ལུ་ཏེ་ཞུ་ནི་ཨིན་ན་གི་ལགས། ད་ཅི་མི་མང་ཡོངས་ཀྱིས་མཁྱེན་དགོཔ་འདི་ལགས། ད་དྲི་བ་གཅིག་གིས་གཅིག་ལུ་ཏེ་དྲི་བ་ཞུ་ནི་གི་འདི་ཡང་ཏེ་ང་བཅས་ག་ར་ཁ་རྗེ་གདམ་འཐུ་གི་ཐོག་ལས་ཨིན་ཞུ་ནི་ལགས། ཏེ་དེ་སྦེ་ཏེ་ཧེ་མ་སྦེ་འབད་བ་ཅིན་ཏེ་གཅིག་གིས་གཅིག་ལུ་ཏེ་ག་ཐོབ་སྦེ་ཏེ་རང་གིས་ག་དགའ་མི་དང་ཏེ་ག་ད་སྟབས་བདེ་མི་དང་ཏེ་དེ་སྦེ་དྲི་བ་ཏེ་བཀོད་ས་ལས་འབད། ཏེ་ད་རེས་ཀྱི་འབདཝ་ད་ལུ་ཏེ་ཁ་རྗེ་གདམ་འཐུ་དང་འཁྲིལ་ཏེ་གིས་སྦེ་ཨིན་ཞུ་ནི་ལགས། ལགས་འདེམས་ངོ་དང་པའི་ཁ་ཐུག་ལས་ག་ལུ་ཨིན་མས་ག་ལགས། བཀྲ་ཤིས་བསམ་གྲུབ་ལུ་ཨིན་མས་ལགས། ལགས། སྐར་མ་2་ལགས། ལགས། ད་དྲི་བ་ཟེར་རུང་རྒྱལ་ཡོངས་ཚོགས་སྡེ་དང་ཚོགས་འདུ་གི་འགན་འཁྲི་དང་དེ་ལས་ཁོ་ར་གི་ལཱ་འདི་ཚུ་ག་ཅི་ར་མཛད་དོ་ག་འདི་ཚུ་གི་དྲི་བ་ཆུང་ཀུ་ཅིག་ཡོད་ཟེར་ཞུ་ནི་ཨིན་ལགས། ད་གོམ་བགྲོད་ལྟ་སྐོར་ལས་ཕར་འགྱོ་སྟེ་མི་སེར་གཅིག་ཁར་འབྲེལ་བ་འཐབ་སྦེ་འབདཝ་ད་ལུ་ད་ང་གིས་ག་ཅི་གོ་ཡི་གོ་ཟེར་བ་ཅིན་རྒྱལ་ཡོངས་ཚོགས་སྡེ་དང་ཚོགས་འདུ་གི་འགན་ཁུར་དང་འགན་འཁྲི་འདི་ཁོང་གིས་ལེགས་ཤོམ་ཅིག་ཧ་མ་གོཝ་བཟུམ་ཅིག་འདུག་ཟེར་ཞུ་ནི་ཨིན་ལགས། ད་འདི་གིས་མ་གོཝ་ལས་བརྟེན་ཏེ་གིས་མི་ལ་ལུ་མགུ་འཐོམ། མི་ལ་ལུ་གིས་མ་པ་ར་མི་ཤེས་པས་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་མཉམ་རུབ་བཀྲ་ཤིས་བསམ་གྲུབ་ཀྱིས་འདི་ནང་ལུ་ཐུགས་ཞིབ་ཅིག་གསུང་གནང་བ་ཅིན་ཏེ་གནམ་མེད་ས་མེད་མི་མང་ལུ་ཏེ་ཁེ་ཕན་ཅིག་འབྱུང་ནི་མས་ཟེར་མནོ་སྟེ་ཏེ་དྲི་བ་འདི་ཕུལ་ཡི་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས། འདེམས་ངོ་བཀྲ་ཤིས་བསམ་གྲུབ་ཁ་ཐུག་ལས་ལགས་ལན་ཞུ་ནི་གི་དོན་ལས་སྐར་མ་3་ལགས། ལགས་སོ། དྲི་བ་འདི་བཟུམ་སྦེ་བཀོད་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་དྲི་བ་འདི་ཏེ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་མས། ཏེ་ད་ག་ཅི་སྦེ་ཁག་ཆེཝ་སྨོ་ཟེར་བ་ཅིན་ད་རིས་ང་བཅས་ར་ད་ནཱ་ཚོགས་ཁང་ཆེན་པོ་འདི་ནང་ལུ་ཏེ་ང་བཅས་ར་རྒྱལ་ཡོངས་ཚོགས་སྡེ་གི་འདེམས་ངོ་གི་བར་ན་གི་རྩོད་བསྡུར་ཨིན་ཟེར་ཞུ་ནི། ད་དེ་ལས་བརྟེན་ཏེ་སྦེ་ང་བཅས་ར་གི་རྒྱལ་ཡོངས་ཚོགས་སྡེ་གི་ཏེ་གཙོ་བོ་ར་འགན་ཁུར་འདི་ཚུ་ག་ཅི་ཨིན་ན་འགན་འཁྲི་འདི་ཚུ་ག་ཅི་ཨིན་ན་ལེགས་ཤོམ་སྦེ་ཧ་གོ་དགོཔ་འདི་ཏེ་གནམ་མེད་ས་མེད་ཁག་ཆེཝ་སྦེ་མཇལཝ་མས་ཟེར་ཞུ་ནི། ད་དེ་སྦེ་འབདཝ་ད་ལུ་གཙོ་བོ་ར་རྒྱལ་ཡོངས་ཚོགས་སྡེ་འདི་ཏེ་ང་བཅས་ར་དབུས་ཕྱོགས་ཀྱི་ཏེ་ཚོགས་ཁང་ཆེན་པོ་ཅིག་བསྐྱར་ཞིབ་ཀྱི་ཚོགས་ཁང་ཆེན་པོ་ཅིག་ཨིན་ཟེར་ཞུ་ནི། ཏེ་སྲིད་དང་འབྲེལ་བ་རྩ་དང་སྤུ་ལས་ར་མེད་ཟེར་ཞུ་ནི། ཏེ་ང་བཅས་ར་གི་ཏེ་བསྐྱར་ཞིབ་ཀྱི་ཚོགས་ཁང་འདི་ནང་ལུ་ང་བཅས་ར་གི་ཏེ་ལས་སྡེ་ལས་ཁུངས་དེ་ལས་ལྷན་ཚོགས་ཏེ་སྒེར་སྡེ་ནང་ལས་ཕར་གྱི་བཅའ་ཁྲིམས་འབད་རུང་འདྲ་བཅའ་ཡིག་འབད་རུང་འདྲ་འདི་ནང་ལུ་ཏེ་སྲིད་བྱུས་འབད་རུང་འདྲ་འདི་ཚུ་བསྐྱར་ཞིབ་འབད་ཞིནམ་ལས་ལེགས་བཅོས་འབད་དེ་ཏེ་ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་ཡུལ་འདི་སྒྲུབ་ནི་གི་དོན་ལུ་འདི་ནང་ལུ་ལེགས་བཅོས་འབད་ནི་གི་ཁྲིམས་ལེགས་བཅོས་འབད་མི་གི་ཚོགས་ཁང་ཆེན་པོ་ཅིག་ཨིན་ཟེར་ཞུ་ནི། འདི་ཏེ་རྩ་དང་སྤུ་ལས་ར་སྲིད་དང་འབྲེལ་བ་མེད་ཟེར་ཞུ་ནི་ལགས། ཏེ་ད་རྒྱལ་ཡོངས་ཚོགས་འདུ་འབད་བ་ཅིན་ཏེ་ང་བཅས་ར་ཏེ་རུང་མར་ལུ་ཏེ་ཚོགས་ཁང་ནང་ལུ་ཏེ་ལྡོག་ཕྱོགས་དང་གཞུང་སྐྱོང་ཟེར་ཏེ་གོང་འཕེལ་གྱི་ཕྱག་ལཱ་འདི་ཚུ་ག་ར་ཏེ་འདི་ཚུ་གིས་ཏེ་མཛད་འོང་ཟེར་ཞུ་ནི། ཏེ་སྲིད་དང་འབྲེལ་བའི་གི་ཏེ་ཚོགས་ཁང་ཅིག་ཨིན་ཟེར། ད་ཨ་ནི་སྦེ་འབདཝ་ད་ལུ་ཚོགས་སྡེ་དང་ཚོགས་འདུ་གི་འདི་ང་ར་གིས་མཇལ་བ་ཅིན་ཏེ་འདི་ཏེ་འགན་འཁྲི་དང་འགན་ཁུར་འདི་ཐད་རི་བ་རི་ཏེ་གནམ་མེད་ས་མེད་སོ་སོ་སྦེ་ར་ཧིང་སངས་ས་སྦེ་ར་ཡོད། ཏེ་འདི་ང་བཅས་ར་གི་མི་སེར་ལུ་ཏེ་གོ་བ་བརྡ་སྤྲོད་ལེགས་ཤོམ་སྦེ་སྤྲོད་དགོཔ་འདི་གནམ་མེད་ས་མེད་ཁག་ཆེཝ་སྦེ་མཇལཝ་མས་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་འདེམས་ངོ་གཉིས་པ་མཐར་ཕྱིན་གྱི་ཁ་ཐུག་ལས་ལགས། ད་དྲི་བ་འདི་ག་ལུ་ཏེ་བཀོད་ནི་ཨིན་ན་གི་ཏེ་ཁ་རྗེ་གདམ་འཐུ་འདི་ལགས། དགེ་འདུན་རྡོ་རྗེ་ལུ་ལགས། ལགས་སོ་ལགས། འདེམས་ངོ་གཉིས་པ་མཐར་ཕྱིན་ཁ་ཐུག་ལས་འབད་བ་ཅིན་དྲི་བ་འདི་ཏེ་དགེ་འདུན་རྡོ་རྗེ་ལུ་མས་ཞུ་ནི་ལགས། ད་སྐར་མ་2་ལགས། ལགས་སོ། ང་བཅས་ར་གི་འཛམ་བུ་གླིང་ནང་ལུ་ད་རེས་དེང་སང་ནང་ལུ་སྟབས་མ་བདེཝ་སྦོམ་ཤོས་ཅིག་འདི་ག་ཅི་ཐོནམ་སྨོ་ཟེར་བ་ཅིན་ཏེ་ང་བཅས་ར་གི་རང་སྲོག་རང་གིས་བཅད་ནི་འདི་མས་ཟེར་ཞུ་ནི་ལགས། འཛམ་བུ་གླིང་ནང་ལུ་ད་རེས་དུས་རབས་21་པའི་ནང་ལུ་རང་སྲོག་རང་གིས་བཅད་མི་གི་ཏེ་འཛམ་བུ་གླིང་གི་གནས་ཚད་ནང་ལུ་ཆ་བཞག་པ་ཅིན་འདི་མང་ཆེ་བ་ཅིག་ང་བཅས་ར་གི་ན་གཞོན་ཨིན་མས་ཟེར་ཞུ་ནི་ལགས། གནད་དོན་འདི་ག་ཅི་ལས་བརྟེན་ཏེ་ཨིན་མས་ག་ཟེར་བ་ཅིན་དང་པ་ཅིག་ལུ་ང་བཅས་ར་གི་སེམས་ཁམས་ཀྱི་ནད་གཞི་ཐོབ་པ་ལས་བརྟེན་ཏེ་ཨིན་མས་ཟེར་ཞུ་ནི་ལགས། གཉིས་པ་ཅིག་ལུ་ཁོང་ལུ་བསླབ་སྟོན་དང་ལམ་སྟོན་འདི་ཚུ་དུས་ཚོད་ཁར་སྤྲོད་མ་ཚུགས་པ་ལས་བརྟེན་ཏེ་ཨིན་མས། ཕམ་དང་མི་སྡེ་གི་ཁ་ཐུག་ལས་རྒྱབ་སྐྱོར་མེད་པ་ལས་བརྟེན་ཏེ་ཨིན་མས། རྙོག་འཛིང་ནང་ལུ་ལག་ལེན་འཐབ་ཞིནམ་ལས་སྦེ་ལང་ཤོར་ཐལ་ཏེ་གིས་སྦེ་ཏེ་རྒྱུ་མཚན་རྣམ་པ་སྣ་ཚོགས་ལེ་ཤ་ཅིག་ར་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་གལ་ཆེ་གི་གནས་ཚད་ནང་ལུ་ཏེ་ང་བཅས་ར་གི་སྟབས་མ་བདེཝ་སྦོམ་ཤོས་ཅིག་འདི་རང་སྲོག་རང་གིས་བཅད་ནི་འདི་ཨིན་མས། ད་ང་བཅས་ར་གི་རྒྱལ་ཁབ་ནང་ལུ་གནམ་ལོ་2016་ལོ་ཅིག་ནང་ལུ་ར་མི་གྲངས་92་རང་སྲོག་རང་གིས་བཅད་ད་ནུག། མི་གྲངས་92་ཀྱི་གྲངས་སུ་ལས་ཨ་ནི་གལ་ཆེ་གི་གནས་ཚད་ལུ་ཆ་བཞག་པ་ཅིན་མཐོ་ཤོས་20་མས་ཟེར་ཞུ་ནི་ལགས། ང་བཅས་ར་རྒྱལ་ཁབ་འདི་རང་སྲོག་རང་གིས་བཅད་མི་གི་གྲངས་སུ་མཐོ་ཤོས་20། ཏེ་ད་མཐོ་ཤོས་20་འདི་ད་ལུ་མི་གྲངས་92་རང་སྲོག་རང་གིས་བཅདཔ་ད་ལུ་ད་ཟླཝ་གཅིག་ནང་ལུ་ཕབ་པ་ཅིན་ཟླཝ་རེ་རེ་ནང་ལུ་མི་བདུན་བདུན་རེ་རང་སྲོག་རང་གིས་བཅདཔ་ཨིན་མས་ལགས། ང་བཅས་ར་རྒྱལ་ཁབ་ནང་ལུ་མི་བདུན་གྱི་ནང་ལས་མང་ཆེ་བ་ཅིག་ང་བཅས་ར་གི་སོ་ནམ་པ་ཨིན་མས་ཟེར་ཞུ་ནི་ལགས། ང་བཅས་ར་རྒྱལ་ཁབ་ནང་ལུ་ ཕྱི་རྒྱལ་ཁབ་ནང་ལུ་ཨིན་པ་ཅིན་མང་ཆེ་བ་ཅིག་ན་གཞོན་ཨིན་མས། ང་བཅས་རའི་རྒྱལ་ཁབ་ནང་ལུ་གནམ་ལོ་2016ནང་ལུ་རང་སྲོག་རང་གིས་བཅད་མི་གི་ཐོ་འདི་བལྟ་བ་ཅིན་ཏེ་ན་གཞོན་ཨིན་མས་ཟེར་མི་ག་ཅི་ལོ། ང་བཅས་མི་སེར་སོ་ནམ་པ་ཨིན་མས་ཟེར་ཞུ་ནི་ལགས། 34རང་སྲོག་རང་གིས་བཅད་ད་ནུག་92ནང་ལས། ཨ་ནི་འབདཝ་ད་ལུ་ད་ང་ར་གི་དྲི་བ་འདི་ཐད་ཀར་དུ་ནཱ་གདམ་ངོ་མགོན་རྡོ་རྗེ་ལུ་གནད་དོན་ག་ཅི་ལས་བརྟེན་ཏེ་གིས་སྦེ་ང་བཅས་རའི་རྒྱལ་ཁབ་ནང་ལུ་མི་སེར་སོ་ནམ་པ་རང་སྲོག་རང་གིས་བཅད་པས་ན། གལ་སྲིད་ག་དེམ་ཅིག་སྦེ་ནཱ་བཙག་འཐུ་གྲུབ་ཡར་སོང་པ་ཅིན་མི་སེར་སོ་ནམ་པ་ལུ་ཨ་ནི་བཟུམ་གྱི་དཀའ་ངལ་དང་སྐྱིད་སྡུག་མི་འབྱུང་ནི་གི་ཐབས་ལམ་སྲིད་བྱུས་ཀྱི་ཐབས་བྱུས་ཅིག་ག་དེ་སྦེ་སྒྲིག་ནི་ཨིན་ན་ཟེར་བའི་གི་དྲི་བ་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ་ལགས། ད་འདེམས་ངོ་ཏེ་མགོན་རྡོ་རྗེ་ཁ་ཐུག་ལས་ཏེ་ལན་མི་མང་ལུ་ཞུ་གནང་ནི་གི་དོན་ལས་ཏེ་དྲི་བ་གི་ལན་ཏེ་སྐར་མ་3ལགས། ལགས་སོ་ལགས། བཀའ་དྲིན་ཆེ་ལགས། དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་གི་དྲི་བ་ཅིག་ཨིན་མས་ཟེར་ཞུ་ནི་སྦེ་ཨིན་ལགས། མ་པ་རང་སྲོག་རང་བཅད་མི་འདི་ཏེ་ང་བཅས་ཀྱི་ཆོས་དང་མ་མཐུནམ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་ཟེར་ཅི་རུང་ང་བཅས་རྒྱལ་ཁབ་ཀྱི་ཡར་རྒྱས་དང་བསྟུན་ཏེ་གིས་སྦེ་ཏེ་མང་མང་ཐོན་དོ་ཞུ་ནི་སྦེ་ཨིན་ལགས། ད་ཐོནམ་ད་ལུ་ད་ནཱ་དྲི་བ་གསུམ་ཨིན་པས། ཏེ་མང་ཤོས་ཅིག་ར་ཏེ་ང་བཅས་ཀྱི་མི་སེར་འདི་ཚུ་ཨིན་པས་ཟེར། དེ་ནང་ལུ་ཡང་ང་བཅས་ཀྱི་མི་ནགཔ་འདི་ཚུ་ཨིན་པས་ཟེར་མས་སྨོ་ལགས། ད་ཨ་ནི་འདི་ཨིན་མི་འདི་ད་མ་པ་རང་གི་ད་དོན་དག་འདི་དཔྱདཔ་འདྲཝ་ཅིག་འབད་བ་ཅིན་དོན་དག་འདི་འཇགས་སེ་འོང་ཟེར་ཞུ་ནི་སྦེ་ཨིན་ལགས། ག་ཅི་ཟེར་བ་ཅིན་ལ་ལུ་གའུ་ཐུམ་གྱིས་ཡང་བཅད་འོང་ཟེར་ཞུ་ནི་སྦེ་ཨིན། ལ་ལུ་ཏེ་དབུལ་ཕོངས་ཀྱི་དཀའ་ངལ་གྱིས་ཡང་བཅད་འོང་ཟེར་ཞུ་ནི་སྦེ་ཨིན་ལགས། ད་ལ་ལུ་ཏེ་འཐབ་འཛིང་འབད་དེ་གིས་ཡང་བཅད་འོང་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་འདི་རང་རང་སོ་གི་ཏེ་རྣམ་པ་འཇགས་སེ་འོང་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འདི་ཏེ་ང་གིས་ཐད་ཀར་དུ་ཏེ་ག་ཅི་གི་དོན་ལས་བཅད་བཅདཔ་ཨིན་ན་ཏེ་ང་གིས་རྩ་ལས་ཞུ་མི་ཤེས་ཟེར་ཞུ་ནི་སྦེ་ཨིན་ལགས། ད་ཨིན་ཟེར་ཅི་རུང་ད་ང་བཅས་ར་གིས་ཨ་ནི་བཟུམ་སྦེ་གི་རང་སྲོག་རང་བཅད་སྦེ་འོང་མི་གི་ནམ་དུས་ལུ་ཏེ་ང་བཅས་ར་གི་ཏེ་འབྲུག་གི་རྒྱལ་ཁབ་མི་སེར་ཅིག་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ཞུ་ནི་སྦེ་ལགས། ང་བཅས་ར་གི་མི་འདི་མི་སྟོབས་འབུམ་བདུན་ལས་བརྒལ་ཏེ་མེད་ཟེར་ཞུ་ནི་སྦེ་ལགས། བདུན་ལས་ཨ་ཙི་ཅིག་ལྷགཔ་ཅིག་ར་ཨིན་ཟེར་ཞུ་ནི་སྦེ་ལགས། དེ་འབདཝ་ད་ལུ་ག་ར་རང་སྲོག་རང་བཅད་དེ་འདྲཝ་ཅིག་འབད་བ་ཅིན་ང་བཅས་ར་གི་དགའ་སྐྱིད་དང་ལྡན་པའི་གི་རྒྱལ་ཁབ་འདི་ནང་ལུ་ཏེ་ཚུལ་དང་མ་མཐུན་པའི་གི་ལཱ་ཅིག་ཨིན་མས་ཟེར་ཞུ་ནི་སྦེ་ལགས། ད་འདི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་གི་སྲིད་བྱུས་དང་ལམ་སྟོན་འདི་ཚུ་ད་ག་དེ་སྦེ་འབད་དགོཔ་ཨིན་ན་འདི་ཚུ་ག་ར་ང་བཅས་ར་གི་ཏེ་སྲིད་བྱུས་ལུ་བསྐྱར་ཞིབ་འབད་དགོཔ་ཅིག་འདུག་ཟེར་ཞུ་ནི་སྦེ་ལགས། མ་པ་བཅའ་ཁྲིམས་དང་འདི་ཚུ་ག་ར་གསལ་རི་ནང་འདུག་ཟེར་ཞུ་ནི་སྦེ་ལགས། ཏེ་ཨིན་ཟེར་ཅི་རུང་ང་བཅས་ར་གི་ཚན་རིག་གི་ཐོག་ལས་མེན་པར་འབད་ཞིནམ་ལས་ང་བཅས་ར་གི་ཆོས་དང་ལམ་སྲོལ་ཡང་བར་ན་བཙུགས་དགོཔ་ཅིག་འདུག་ཟེར་ཞུ་ནི་སྦེ་ལགས། ག་ཅི་ཟེར་བ་ཅིན་ད་ཆོས་དང་ལམ་སྲོལ་གྱིས་སྦེ་ང་བཅས་ར་གི་བླམ་ཆོསཔ་འདི་ཚུ་གིས་ཡང་ཁོང་སེམས་འགྱུར་ནི་གི་ཏེ་འོས་འབབ་སྦོམ་འབྱུང་བས་ཟེར་ཞུ་ནི་སྦེ་ལགས། ད་ང་བཅས་ར་གི་གོ་བ་བརྡ་སྤྲོད་ཤེག་འདི་ཁོང་ལུ་བྱིན་མི་འདི་བླམ་ཆོསཔ་འདི་ཚུ་གིས་ཏེ་ཡུདཔ་ཐེངས་ཅིག་ཁོང་ལུ་བཀའ་སློབ་བཟང་པོ་གནང་མི་འདི་ཏེ་མི་གནམ་མེད་ས་མེད་སེམས་འགྱུར་འགྱོ་འོང་ཟེར་ཞུ་ནི་སྦེ་ལགས། ད་དེ་འབདཝ་ལས་བརྟེན་ཏེ་སྦེ་ང་བཅས་ཀྱི་སྲིད་བྱུས་དང་ཨ་ནི་ཚུ་ག་ར་ང་བཅས་ཀྱིས་གཅིག་མཐུན་བཟོ་འཕྲི་ལེན་འབད་ཞིནམ་ལས་ད་ག་ར་ང་བཅས་ར་གིས་ལེགས་ཤོམ་སྦེ་འགྱོ་བཏུབ་པའི་གི་ཁྲིམས་ཅིག་དང་སྲིད་བྱུས་ཅིག་ད་བཟོཝ་འདྲཝ་ཅིག་འབད་བ་ཅིན་དེ་འདི་ང་བཅས་རྒྱལ་ཁབ་ནང་ལུ་ད་ལྟོ་གནམ་མེད་ས་མེད་ལམ་མ་བརྒལ་ཟེར་ཞུ་ནི་སྦེ་ལགས། དེ་འདི་ལག་ལེན་འཐབ་ཚུགས་ནི་བཟུམ་ཅིག་འདུག། ད་ག་དེམ་ཅིག་སྦེ་ང་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་དེ་ཚུ་འདི་ག་ར་སེམས་ཁར་བཞག་སྟེ་གིས་སྦེ་ང་ར་གིས་གཙོ་བོ་བཏོན་འོང་། བཏོན་བཏོན་འོང་། དེ་ཚུ་ལཱ་མ་པ་གནམ་མེད་ས་མེད་ལཱ་ཁག་ཅིག་མེན་པས། དེ་ང་བཅས་ཀྱི་སྲིད་བྱུས་དང་འགྱུར་བ་འཕྲི་སྣོན་མཛད་དེ་གིས་སྦེ་ཏེ་འབད་ཚུགས་ནི་གི་ལཱ་ཅིག་ཨིན་པས། ཏེ་ང་བཅས་ཀྱིས་ད་ང་གིས་ག་དེ་དྲག་དྲག་གཙོ་བོ་བཏོན་ནི་གི་ཏེ་ང་གིས་ཁས་བླངས་ཕུལ་གེ་ཟེར་ཞུ་ནི་སྦེ་ཨིན་ལགས། ད་ཁས་བླངས་ཕུལ་དགོ་ཟེར་ག་ཅི་སྨོ་ཟེར་བ་ཅིན་སྲིད་བྱུས་དང་ལམ་སྟོན་འདི་ཚུ་མེདཔ་འདྲཝ་ཅིག་འབད་བ་ཅིན་ཏེ་མར་ལག་ལེན་འཐབ་མི་འདི་ཚུ་ག་ར་ཏེ་མར་མི་སེར་འདི་ཚུ་མེན་ལགས། ང་བཅས་གཞུང་གཡོགཔ་དང་ཏེ་གཞན་འདི་ཚུ་གིས་འཐབ་མས། ད་ཨ་ནི་འཐབ་ད་ལུ་ར་སྟབས་མ་བདེཝ་ཐོནམ་ད་ལུ་མར་མི་ལྷོད་པས་ལགས། ད་ཨ་ནི་མ་ལྷོདཔ་ད་ལུ་ཏེ་ང་བཅས་སྲིད་བྱུས་ལུ་ཏེ་གནམ་མེད་ས་མེད་ཏེ་དཀའ་ཐུབ་ཅིག་ཐོནམ་མས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་སྲིད་བྱུས་དང་ལམ་སྟོན་འདི་ཚུ་ག་ར་སྒྲིང་སྒྲིང་ཡོདཔ་འདྲཝ་ཅིག་འབད་བ་ཅིན་གཅིག་མཐུན་ཡོདཔ་འདྲཝ་ཅིག་འབད་བ་ཅིན་འདི་ཚུ་ག་ར་ང་ལག་ལེན་འཐབ་ཚུགས་ཟེར་མནོཝ་མས་ལགས། བཀའ་དྲིན་ཆེ། ལགས་སོ། ད་མཇུག་ར་ཏེ་འདེམས་ངོ་བཀྲ་ཤིས་བསམ་གྲུབ་ཀྱི་ཁ་ཐུག་ལས་ཏེ་དྲི་བ་འདི་ག་ལུ་ཨིན་ན་ལགས། ལགས་སོ་ལགས། དྲི་བ་ཞུ་ནི་གི་བཀོད་ནི་གི་དོན་ལས་ཏེ་སྐར་མ་2ལགས། ལགས་སོ་ལགས་སོ། ད་དང་པ་ར་ང་བཅས་ར་ཏེ་དྲག་ཤོས་མཐར་ཕྱིན་ལུ་ཏེ་ང་བཅས་ར་དྲག་ཤོས་མཐར་ཕྱིན་དང་ང་འདི་གནམ་ལོ་2013ལུ་ཏེ་ང་བཅས་ཀྱི་རྩོད་བསྡུར་གྱི་ནང་ལུ་ཏེ་ང་བཅས་གཅིག་ཁར་ར་ཨིན་ཟེར་ཞུ་ནི། ཏེ་འདས་པའི་གི་ལོ་ལྔ་གི་རིང་ལུ་དྲག་ཤོས་མཐར་ཕྱིན་གྱིས་ཏེ་ཕར་ཏེ་ང་བཅས་ར་གི་ཚོགས་ཁང་ཆེན་པོ་འདི་ནང་ལུ་ཏེ་ང་བཅས་མང་སྡེ་ཚོགས་གཞིས་ཀྱི་ཏེ་འཐུས་མི་ཅིག་སྦེ་ཕར་ལུ་ཕྱག་ཞུ་བ་ལས་བརྟེན་ཏེ་སྦེ་ཏེ་གནམ་མེད་ས་མེད་ཕྱག་ལཱ་འདི་ཚུ་ལེགས་ཤོམ་སྦེ་མཛད་པའི་གི་ཏེ་གསུང་གྲོས་འདི་ཚུ་ཡང་བྱུང་ཡི། དེ་ལུ་ཏེ་ང་ར་གི་ཁ་ཐུག་ལས་ང་ར་མང་སྡེ་ཚོགས་གཞིས་ཀྱི་མི་སེར་ཅིག་འབདཝ་ལས་ཏེ་ང་གིས་བཀའ་དྲིན་དགའ་ཚོར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་དེ་དང་འབྲེལ་ཏེ་སྦེ་ཏེ་ང་ར་གི་དྲི་བ་འདི་འབད་བ་ཅིན་ཏེ་ད་དྲག་ཤོས་མཐར་ཕྱིན་གྱིས་ཏེ་ ང་ར་གནམ་ལོ་2013ལས་ར་ཏེ་ང་བཅས་རྩོད་བསྡུར་གྱི་སྐབས་ལས་ར་ཏེ་རོགས་ཅིག་ཏེ་ཁོ་ར་གི་ལྟ་བ་ཟེར་རུང་འདྲ་ཁས་བླངས་ཟེར་རུང་ཏེ་ང་བཅས་ར་ས་གནས་གཞུང་འདི་ལེགས་བཅོས་སྦེ་བཟོ་ནི་ཟེར་སྒྲིང་སྒྲི་སྦེ་ད་Local Government Empowerment ཟེར་མི་ཏེ་ཨ་ནི་ཚུ་ཏེ་སྒྲིང་སྒྲི་བཟོ་ནི་འདི་གནམ་མེད་ས་མེད་ཁག་ཆེ་ཟེར་དེ་སྦེ་ར་གསུངས་ཏེ་ཡོད། ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་འདས་པའི་ལོ་ལྔ་ནང་ལུ་ཏེ་ནཱ་གི་ཁྱོད་ར་གི་ཉམས་མྱོང་འདི་ཚུ་ཏེ་ག་དེ་སྦེ་ཏེ་ད་ས་གནས་གཞུང་དང་ཏེ་རྒྱལ་ཡོངས་ཚོགས་སྡེ་གི་བར་ན་ལུ་ཏེ་ཕྱག་ལཱ་འདི་ཚུ་གནངམ་ལས་དེ་ནང་ལུ་ཏེ་ང་ར་གིས་གོ་དོ་བཟུམ་ཅིག་འབད་བ་ཅིན་འཕྲལ་འཕྲལ་སྐབས་སླ་བསྲེ་སྟེ་འགྱོ་དོ་བཟུམ་ཟེར་ཏེ་དེ་སྦེ་ཚོར་ཡི། ཏེ་ཨ་ནི་ག་དེ་སྦེ་ཨིན་ན་དོགས་སེལ་ཅིག་ནཱ་གིས་ཟེར་བཀའ་དྲིན་བསྐྱང་གནང་ཟེར་ཞུ་ནི། ལགས་སོ། ད་འདེམས་ངོ་མཐར་ཕྱིན་གྱི་ཁ་ཐུག་ལས་ད་ལན་ཞུ་ནི་གི་དོན་ལས་ཏེ་སྐར་མ་3ལགས། བཀའ་དྲིན་ཆེ་ལགས། ད་ད་རེས་ང་ར་ནཱ་རྒྱལ་ཡོངས་ཚོགས་སྡེ་གི་གཞུང་སྐྱོང་ལེགས་ལྡན་ཚོགས་ཆུང་གི་ལོ་ལྔ་འཐུས་མི་སྦེ་ཕྱག་ཞུ་བའི་གི་རྗེས་སུ་ལུ་ད་རེས་ཁྲི་འཛིན་སྦེ་ཕྱག་ཞུ་དོ་ཟེར་ཞུ་ཡི་ལགས། ལོ་ངོ་ལྔ་གི་རིང་ལུ་རྒྱལ་ཡོངས་ཚོགས་སྡེ་ནང་ལུ་གཞུང་སྐྱོང་ལེགས་ལྡན་ཚོགས་ཆུང་གི་འཐུས་མི་གི་འགན་ཁུར་དང་པ་དང་པ་འདི་ར་ང་བཅས་ར་གི་ས་གནས་གཞུང་གི་ཏེ་ང་བཅས་ར་གི་གཙུག་སྡེ་འདི་ཚུ་སྒྲིང་སྒྲི་བཟོ་ནི་གི་ཐབས་ལམ་ཨིན་ཟེར་ཞུ་ནི་ལགས། ང་བཅས་ཀྱི་འཆར་གཞི་འདི་ར། ད་ང་བཅས་ཀྱི་ལོ་ལྔ་ནང་ལུ་ཐད་ཀར་དུ་དྲི་བ་འདི་ང་ར་ལུ་ཨིན་མས། ད་ལོ་ལྔ་གི་ནང་འཁོད་ལུ་ག་ཅི་མཛད་ཡི་ག་ཟེར། དང་པ་འདི་ས་གནས་གཞུང་གི་བཅའ་ཁྲིམས་2009ཅན་མ་འདི་ང་བཅས་ཀྱིས་གནམ་ལོ་2014ལུ་འཕྲི་སྣོན་མཛད་ཅི་ཟེར་ཞུ་ནི་ལགས། ད་གནམ་ལོ་2014ནང་ལུ་ས་གནས་གཞུང་གི་བཅའ་ཁྲིམས་གསརཔ་འདི་འཕྲི་སྣོན་མཛདཔ་ད་ལུ་འདི་ནང་ལུ་ས་གནས་གཞུང་གི་འཐུས་མི་འདི་ཚུ་ལུ་དབང་ཚད་ཧྲིལ་བུ་སྦེ་ར་སྤྲོད་དེ་ཡོད་ཟེར་ཞུ་ནི་ལགས། ཁོང་ལུ་དལ་དབང་དབང་ཚད་ཁེ་དབང་འདི་ཚུ་སྦོམ་སྦེ་ར་སྤྲོད་དེ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ནཱ་ལས་ཕར་ང་བཅས་ར་གི་ས་གནས་གཞུང་ནང་ལུ་ཕྱག་ལཱ་གནང་མི་གི་འཐུས་མི་ཚུ་གིས་ཕྱག་ལཱ་འདི་མཛད་པའི་གི་ནམ་དུས་ལུ་ཁོང་གི་ཁ་ཐུག་ལས་དབང་ཚད་འདི་ཚུ་ཁྲིམས་དང་འཁྲིལ་ཏེ་གིས་སྦེ་སྤྱོད་ཚུགས་པ་ཅིན་འདི་གིས་ང་བཅས་ར་མི་སེར་དང་གཞུང་ལུ་གནམ་མེད་ས་མེད་ཀྱི་ཕན་རླབས་ཆེ་བའི་གི་ཏེ་ང་བཅས་ར་གི་ཁྲིམས་འདི་ཧིང་སངས་ས་སྦེ་ར་བསམ་ཅི་ཟེར་ཞུ་ནི་ལགས། འདི་ནང་ལུ་ཁྲིམས་བསམ་པའི་གི་ནམ་དུས་ལུ་དབུ་ཁྲིད་འབད་མི་འདི་ང་བཅས་རྒྱལ་ཡོངས་ཚོགས་སྡེ་ནང་ལུ་གཞུང་སྐྱོང་ལེགས་ལྡན་གྱི་ཚོགས་ཆུང་ཨིན་ཟེར་ཞུ་ནི་ལགས། དང་པ། གཉིས་པ་གི་ཐད་ཁར་ལྷོདཔ་ད་ལུ་ད་ལྟོ་ཚུན་ཚོད་ང་བཅས་ར་གི་ད་གསུང་གྲོས་འདི་གནམ་མེད་ས་མེད་བྱུང་ཡི་ལགས། ས་གནས་གཞུང་གི་འཐུས་མི་ཚུ་ལུ་ཐོབ་ཐང་གི་བཅའ་ཁྲིམས་མིན་འདུག་ཟེར། ཏེ་ང་ར་གིས་གནམ་ལོ་2013ལུ་ཁས་བླངས་ཅིག་ཨ་ནི་ཕུལ་ཡི་ཟེར་ཞུ་ནི་ལགས། ཏེ་ནཱ་འཐུས་མི་མཉམ་རུབ་ཀྱིས་དྲན་གསོ་ཕུལ་མི་འདི་ལུ། ཨ་ནི་ད་དྲངས་ཏེ་གིས་སྦེ་ང་བཅས་གཞུང་སྐྱོང་ལེགས་ལྡན་ཚོགས་ཆུང་ནང་ལུ་ཅིག་ང་ར་གིས་དབུ་ཁྲིད་འབད་ཞིནམ་ལས་སྦེ་ས་གནས་གཞུང་གི་ཐོབ་ཐང་གི་བཅའ་ཁྲིམས་2015འདི་བསམ་ཚར་ཡི་ཟེར་ཞུ་ནི་ལགས། འདི་གནམ་ལོ་2015ནང་ར་ང་བཅས་བསམ་ཚར་ཏེ་གིས་སྦེ་ད་རེས་ལག་ལེན་འཐབ་དོ་ཟེར་ཞུ་ནི་ལགས། ད་བཅའ་ཁྲིམས་འདི་ནང་ལུ་ག་དེ་སྦེ་ཡོད་གོ་ཟེར་བ་ཅིན་ང་བཅས་ར་གི་རྒཔོ་དམངས་མི་ཚོགས་པ་ས་གནས་གཞུང་ཟེར་ད་ལུ་ང་བཅས་ར་གི་རྒེད་འོག་ཡར་རྒྱས་ཚོགས་འདུ་ཨིན་མས། རྫོང་ཁག་ཡར་རྒྱས་ཚོགས་འདུ་ཨིན་མས། ཁྲོམ་སྡེ་ཚོགས་སྡེ་ཁོང་གཙུག་སྡེ་གསུམ་ཨིན་ཟེར་ཞུ་ནི་ལགས། ཨ་ནི་ཁྲོམ་སྡེ་ཚོགས་སྡེ་དང་རྫོང་ཁག་ཡར་རྒྱས་ཚོགས་སྡེ་རྒེད་འོག་ཚོགས་སྡེ་ཚུ་གི་ཏེ་འདི་ནང་ལུ་འཐུས་མི་ཚུ་ལུ་ང་བཅས་ར་གི་ད་ཐོབ་ཐང་གི་བཅའ་ཁྲིམས་ནང་ལུ་ག་དེ་སྦེ་ཚུད་དེ་ཡོད་གོ་ཟེར་བ་ཅིན་དང་པ་ཅིག་ཁོང་ར་གི་དངུལ་ཕོགས་ཀྱི་ཚད་གཞི་འདི་ཚུ་ཏེ་ང་བཅས་ར་གི་གཞུང་འདི་ད་མ་འོངས་པའི་གི་གཞུང་འདི་གསོ་ཡི་གསོ་ཡི་འགྱོཝ་ད་ལུ་དངུལ་ཕོགས་ཀྱི་ཚད་གཞི་འདི་ཚུ་ཡང་ཡར་ཡར་འགྱོ་ནི་གི་ཏེ་ང་བཅས་གུ་ཡངས་ཏོག་ཏོ་སྦེ་བཞག་ཡི་ཟེར་ཞུ་ནི་ལགས། དང་པ། གཉིས་པ་གི་ཐད་ཁར་ལྷོདཔ་ད་ལུ་ཁོང་ར་གི་མི་ཚེ་ནང་ལུ་སྟབས་བདེ་མ་བདེཝ་བྱུང་ཡར་སོངམ་འདྲཝ་ཅིག་འབད་བ་ཅིན་ཁོང་ལུ་ངལ་གསོ་གི་ཐོབ་ལམ་འདི་ཚུ་ཡང་ཞི་གཡོགཔ་དང་ཅོག་ར་འཐདཔ་སྦེ་བཞག་ཡི་ཟེར་ཞུ་ནི་ལགས། ས་གནས་གཞུང་གི་འཐུས་མི་ཚུ་ལུ། དེ་ལས་ཁོང་ར་གི་ཐོབ་ཐང་ནང་ལུ་ཅིག་ག་ཅི་ཚུད་དེ་ཡོད་ཟེར་བ་ཅིན་ད་ང་བཅས་ར་གི་ད་ས་གནས་གཞུང་གི་གཙུག་སྡེ་ནང་ལུ་ཕར་ཁོང་ལུ་རྒྱབ་སྐྱོར་འབད་མི་ད་ང་བཅས་ར་གི་ད་རྒེད་འོག་རེ་རེ་ནང་ལུ་བདག་སྐྱོང་འགོ་དཔོན་རེ་རེ་ཟེར། རྒེད་འོག་རེ་རེ་ནང་ལུ་བཟོ་རིག་འགོ་དཔོན་རེ་རེ་ཟེར། རྒེད་འོག་རེ་རེ་ནང་ལུ་ང་བཅས་སྲིད་འཛིན་པ་རེ་རེ་ཟེར། ཉུང་མཐའ་ཨ་ནེམ་ཅིག་དགོ་ཟེར་ང་བཅས་ཀྱི་ས་གནས་གཞུང་གི་བཅའ་ཁྲིམས་དང་ཐོབ་ཐང་གི་ནང་ལས་ཕར་ཧིང་སངས་ས་སྦེ་ཚུད་དེ་ཡོད་ཟེར་ཞུ་ནི་ལགས། གནས་ཚུལ་འདི་ལུ་གཞི་བཞག་སྟེ་གིས་སྦེ་ད་ང་བཅས་ར་གི་ས་ནཱ་ལས་ཕར་ཕྱག་ལཱ་གནངམ་ད་ལུ་ད་ཨིན་རུང་གི་ད་རེས་ང་བཅས་བཙག་འཐུ་གི་བཅའ་ཁྲིམས་ནང་ལུ་དོན་ཚན་ཅིག་ག་ཅི་ཚུད་དེ་ཡོད་ཟེར་བ་ཅིན་ས་གནས་གཞུང་གི་འཐུས་མི་འདི་ཚུ་གི་ཁྱད་ཚད་འདི་ཏེ་འབྲི་ལྷག་ཤེས་ཡོན་ཅིག་ཡོད་པ་ཅིན་བཏུབ་ཟེར་ཡོད་པས་ལགས། ཨ་ནི་འབདཝ་ད་ལུ་ད་རེས་ང་བཅས་ར་གི་ཕྱག་ལཱ་གནངམ་ད་ལུ་སྟབས་མ་བདེཝ་སྦོམ་ཤོས་ཅིག་འདི་ས་གནས་གཞུང་གི་འཐུས་མི་ཚུ་གི་ཁ་ཐུག་ལས་ད་འདི་ནང་ལུ་དྭངས་གསལ་ཅན་གྱི་ཕྱག་ལཱ་མཛད་མ་ཚུགས་པའི་གི་དཀའ་ངལ། འགན་འཁྲི་ཅན་འབག་སྟེ་གིས་སྦེ་ཕྱག་ལཱ་མཛད་མ་ཚུགས་པའི་གི་དཀའ་ངལ་ཏེ་རྒེད་འོག་205ནང་ལས་ཕར་ང་བཅས་ཀྱིས་མཇལ་དོ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་མ་འོངས་པ་ནང་ལུ་བཙག་འཐུ་གྲུབ་ཡར་སོང་པ་ཅིན་ས་གནས་གཞུང་གི་གཙུག་སྡེ་འདི་སྒྲིང་སྒྲི་སྦེ་བཟོ་ནི་གི་ཐབས་ལམ་འདི་ཏེ་ང་བཅས་ར་ཁ་ཐུག་ལས་སྒྲིང་ནི་གི་ཏེ་ང་ར་ཁ་ཐུག་ལས་གསོལ་རིམ་དང་པ་འདི་ཅིག་ཚུད་དེ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ། འདེམས་ངོ་ཚུ་གི་བར་ན་ལུ་ཏེ་དྲི་ལན་གྱི་ལས་རིམ་འདི་ཏེ་དེ་ཅིག་སྦེ་མཇུག་བསྡུ་ཡི་ཞུ་ནི་ལགས། ད་འདི་དང་གཅིག་ཁར་ལུ་ཏེ་ང་རའི་ཁ་ཐུག་ལས་དམིགས་བསལ་གྱིས་ཏེ་ག་རི་ག་ཚུ་བསམ་དགོ་པས་ཞུ་ནི་ལགས། འདི་ཡང་ཏེ་འདེམས་ངོ་གསུམ་ཆ་ར་གིས་ཏེ་རྒྱལ་ཁབ་ཀྱི་རང་དབང་དང་སྲུང་སྐྱོབ་དེ་བཟུམ་སྦེ་སྲིད་བྱུས་ལུ་གནོད་པའི་གི་དྲི་བ་ཡང་ན་མ་རངས་དང་མ་རངས་ཀྱི་དྲི་བ་ཚུ་ཏེ་ག་གིས་ཡང་ཏེ་དེ་སྦེ་ཏེ་བཀོད་མ་གནང་། དེ་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་ང་བཅས་ཀྱི་མི་མང་རྩོད་འགྲན་གྱི་ཏེ་སྒྲིག་གཞི་ལམ་ལུགས་དང་འཁྲིལཝ་ད་མཇུག་འདི་ར་ད་མཇུག་བསྡུ་གི་གསལ་བཤད་འདི་ཨིན་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་དང་པ་ར་འདེམས་ངོ་དང་པ་འདི་ལུ་ཏེ་མཇུག་བསྡུ་གི་གསལ་བཤད་སྐར་མ་3ཏེ་ནཱ་ལུ་ཕུལ་དོ་ཞུ་གེ་ལགས། ལགས་ལགས། བཀའ་དྲིན་ཆེ་ལགས། ལོ་ངོ་21གཞུང་གཡོག་ནང་ཕྱག་ཞུ་བའི་གི་ཤུལ་ལུ་ལོ་ངོ་11ཟེར་མི་འདི་ང་རྫོང་ཁག་ནང་ལུ་ཕྱག་ཞུ་ཡི་ཟེར་ཞུ་ནི་ཨིན་ལགས། ད་རྫོང་ཁག་ནང་ལུ་ཕྱག་ཞུ་བའི་གི་ནམ་དུས་ལུ་ད་མི་སེར་དང་འབྲེལ་བ་གནམ་མེད་ས་མེད་འཐབ་ཅི་ཟེར་ཞུ་ནི་ཨིན་ལགས། ད་མི་སེར་གྱི་འབྲེལ་བ་འཐབ་ད་ལུ་ད་གོང་འཕེལ་གྱི་ལས་སྣ་གོང་འཕེལ་གྱི་འཆར་གཞི་སྲིད་བྱུས་འདི་ཚུ་ལག་ལེན་འཐབ་འབདཝ་ད་ལུ་ང་བཅས་ར་གི་ཏེ་སྟབས་བདེཝ་དང་མ་བདེཝ་ཏེ་གདོང་ལེན་གནམ་མེད་ས་མེད་བྱུངམ་མས་ཟེར་ཞུ་ནི་ཨིན་ལགས། ད་ གདོང་ལེན་དེ་བཟུམ་སྦེ་བྱུངམ་ད་ལུ་ཏེ་ང་བཅས་ཀྱིས་ཏེ་མི་སེར་འདི་ཚུ་ལུ་ཞབས་ཏོག་ཐད་ཀར་དུ་ཕུལ་མི་ཚུགས་པས་ཞུ་ནི་ཨིན་ལགས། ད་འདི་ག་ཅི་ནང་བརྟེན་ཏེ་ཨིན་ན་ཟེར་བ་ཅིན་འདི་ང་བཅས་ཀྱི་བཅའ་ཁྲིམས་དང་སྲིད་བྱུས་འདི་ཚུ་གཅིག་གཅིག་ལུ་ད་རྒྱབ་འགལ་སྦེ་ཡོདཔ་ལས་བརྟེན་ཏེ་གིས་སྦེ་ཨིན་པས་ཟེར་ཞུ་ནི་ཨིན་ལགས། ད་ང་ར་གིས་ཁས་བླངས་ཟེར་རུང་ད་རྒྱབ་སྐྱོར་ཟེར་རུང་ད་རྒྱལ་ཁབ་ཀྱི་སྲིད་བྱུས་ཚུ་མཐུན་འབྲེལ་བཟོ་ནི་གི་འདི་ལུ་ང་གིས་གཙོ་བོ་བསྟེན་ནི་ཟེར་ཞུ་ནི་ཨིན་ལགས། ད་ང་བཅས་ར་གི་རྒྱལ་ཁབ་འདི་ད་གོམ་སྤོ་འདི་ཏེ་ད་གནམ་མེད་ས་མེད་ད་འཆར་གཞི་12པ་ནང་ལྷོད་ཅི་ཟེར་ཞུ་ནི་ཨིན་ལགས། ད་འཆར་གཞི་12པ་ལྷོདཔ་ད་ལུ་ད་འདི་ནངས་པ་གནངས་ཚེ་ང་བཅས་ཀྱིས་ཏེ་སྤྱི་ཚོགས་ནང་ལུ་བཙུགས་ཏེ་གིས་སྦེ་འཆར་གཞི་གྲུབ་ནི་མས་ཟེར་ཞུ་ནི་ཨིན་ལགས། ད་ཨ་ནི་གྲུབ་ད་ལུ་ད་ང་ར་གིས་ཐད་ཀར་དུ་ད་ཀྲོང་གསར་རྫོང་ཁག་གི་ཏེ་འཆར་གཞི་12པའི་གི་ནང་ལུ་ད་བསྐྱར་ཞིབ་འབད་འཕྲི་སྣོན་མཛད་དེ་གིས་འཕྲི་སྣོན་འབད་དེ་གིས་སྦེ་ཏེ་ང་གིས་ག་དེ་དྲག་དྲག་ཏེ་རྒྱབ་སྐྱོར་འབད་ནི། ཏེ་ཨ་ནི་འདི་ལུ་ཏེ་གོང་འཕེལ་གྱི་འཆར་གཞི་དང་སྲིད་བྱུས་འདི་ཚུ་ཏེ་བཏུབ་ག་མི་བཏུབ་ག་མི་སེར་གྱི་རེ་འདུན་དང་ཏེ་ཡོད་ག་མེད་ག་འདི་ཚུ་ག་ར་ཏེ་ང་གིས་བསྐྱར་ཞིབ་འབད་ཞིནམ་ལས་ཏེ་ང་སྒྲིང་སྒྲིང་བཟོ་ནི་ཡོདཔ་ཅིག་སྦེ་ཏེ་ང་ཁས་བླངས་ཕུལ་ཡི་ཟེར་ཞུ་ནི་ཨིན་ལགས། ལགས་སོ། ད་གོ་སྐབས་གཉིས་པ་འདི་ལགས་འདེམས་ངོ་གཉིས་པ་ཏེ་མཐར་ཕྱིན་གྱི་ཁ་ཐུག་ལས་ལགས་ད་མཇུག་བསྡུ་གི་གསལ་བཤད་སྐར་མ་3ལགས། བཀའ་དྲིན་ཆེ་ལགས། ད་མཇུག་བསྡུ་གི་གསལ་བཤད་ནང་ལུ་ད་ང་ར་གིས་འདས་པའི་གི་ལོ་ལྔ་དེ་ཅིག་གི་རིང་ལུ་རྒྱལ་ཡོངས་ཚོགས་སྡེ་གི་འཐུས་མི་ཅིག་སྦེ་ཕྱག་ཞུཝ་ད་ལུ་འདི་ནང་གི་མཐོང་སྣང་ལུ་གཞི་བཞག་སྟེ་གིས་སྦེ་གནད་དོན་ཁག་དག་པ་ཅིག་ཞུ་ནི་ཨིན་ཟེར་ཞུ་ནི་ལགས། ད་ང་བཅས་ཀྱིས་མི་སེར་དང་གཞུང་གི་བར་ན་ལུ་ཕྱག་ཞུཝ་ད་ལུ་སྟབས་མ་བདེཝ་སྦོམ་ཤོས་ཅིག་འདི་ག་ཅི་མཇལ་ཡི་ཟེར་བ་ཅིན་མི་དབང་མངའ་བདག་ཡབ་སྲས་ཚུ་གི་ཐུགས་ཀྱི་དགོངས་གཞི་འདི་ཤོ་སུམ་སྦེ་ཧ་མ་གོ་བ་ལས་བརྟེན་ཏེ་གིས་སྦེ་ལག་ལེན་འཐབ་ད་ལུ་སྟབས་མ་བདེཝ་ཐོནམ་མས་ཟེར་ཞུ་ནི་ལགས། མི་དབང་མངའ་བདག་ཡབ་སྲས་ཚུ་གི་ཐུགས་ཀྱི་དགོངས་གཞི་འདི་ཧིང་སངས་ས་སྦེ་ཡོད་དེ་གིས་ར་འབད་རུང་དང་པ་ང་བཅས་སྤྱི་ཚོགས་ཀྱི་འཐུས་མི་ཚུ། གཉིས་པ་ང་བཅས་ས་གནས་གཞུང་གི་འཐུས་མི་ཚུ། གསུམ་པ་གཞུང་གཡོགཔ་འདི་ཚུ། བཞི་པ་ཟེརཝ་ད་ལུ་མི་སེར་ཚུ་གི་ཁ་ཐུག་ལས་ཨ་ནི་ཚུ་གིས་མི་དབང་མངའ་བདག་ཡབ་སྲས་ཚུ་གི་ཐུགས་ཀྱི་དགོངས་གཞི་འདི་ཚུ་ཅོག་སུམ་སྦེ་ཤོ་སུམ་སྦེ་ལག་ལེན་མ་འཐབ་པ་ལས་བརྟེན་ཏེ་གིས་སྦེ་ཧ་མ་གོ་བ་ལས་བརྟེན་ཏེ་གིས་སྦེ་སོ་སོ་སྦེ་ཧ་གོ་བ་ལས་བརྟེན་ཏེ་གིས་སྦེ་ང་བཅས་ལག་ལེན་ཕྱག་ལཱ་གནངམ་ད་ལུ་སྟབས་མ་བདེཝ་སྦོམ་ཤོས་ཅིག་དེ་སྦེ་ཐོནམ་མས་ཟེར་ཞུ་ནི་ལགས། སྤྱི་ཚོགས་ཀྱི་འཐུས་མི་གིས་མནོ་དོ་བཟུམ་སྦེ་ས་གནས་གཞུང་གི་འཐུས་མི་གིས་མི་མནོ་བས་ལགས། ས་གནས་གཞུང་གི་འཐུས་མི་གིས་མནོ་དོ་བཟུམ་སྦེ་ཞི་གཡོགཔ་འདི་ཚུ་གིས་མི་མནོ་བས་ཟེར་ཞུ་ནི་ལགས། མི་སེར་གྱི་རེ་བ་དང་རེ་ཆེ་བསྐྱེད་དོ་བཟུམ་སྦེ་ང་བཅས་ར་གི་ཞི་གཡོགཔ་འདི་ཚུ་གིས་མི་མནོ་བས། ཨ་ནི་འབདཝ་ད་ལུ་ཐུགས་བཞེད་ཅིག་གཅིག་ཨིན་དེ་གིས་ར་འབད་རུང་ལག་ལེན་འཐབ་པའི་གི་ནམ་དུས་ལུ་ཏེ་གོ་བ་སོ་སོ་སྦེ་ལེན་ཏེ་འགྱོ་བ་ལས་བརྟེན་ཏེ་གིས་སྦེ་ང་བཅས་ད་ནཱ་ལས་ཕར་བོ་དམངས་གཙོ་གི་ལམ་ལུགས་ནང་ལུ་སྟབས་མ་བདེཝ་སྦོམ་ཅིག་འདི་ཐོན་ནི་མས་ཟེར་བའི་གི་ང་ར་ཁ་ཐུག་ལས་དྲན་གསོ་དང་པ་འདི་འདི་ཕུལ་ནི་ཨིན་ལགས། གཉིས་པ་གི་ཐད་ཁར་ལྷོདཔ་ད་ལུ་ད་ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་འདི་འདི་ཡང་ཤོ་སུམ་སྦེ་ཧ་གོ་དགོཔ་འདི་ཁག་ཆེ་ནི་མས་ཟེར་ཐུགས་ཀྱི་དྲན་གསོ་ཨིན་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་འདི་ཡང་ཞི་གཡོགཔ་ཟེར་སླབ་ནི་མིན་ནུག། མི་སེར་ཟེར་སླབ་ནི་མིན་ནུག། ས་གནས་གཞུང་གི་འཐུས་མི་ཟེར་མིན་ནུག། ང་བཅས་ར་གི་སྤྱི་ཚོགས་ཀྱི་འཐུས་མི་ཟེར་མིན་ནུག། ཅོག་ར་འཐདཔ་སྦེ་ཧ་གོ་དགོཔ་འདི་གལ་ཆེ་མས་ཟེར་ཞུ་ནི་ལགས། རྒྱལ་ཁབ་ཀྱི་སྲིད་ཀྱི་གནས་སྟངས་དཔལ་འབྱོར་གྱི་གནས་སྟངས་ཚོང་འབྲེལ་གྱི་གནས་སྟངས་འདི་ཚུ་ག་དེ་སྦེ་འགྱུར་བཅོས་འགྱོ་དོ་ག། ཨ་ནི་ཚུ་ང་བཅས་ར་གིས་ཅོག་ར་འཐདཔ་སྦེ་ཧ་གོཝ་འདྲཝ་ཅིག་འབད་བ་ཅིན་ཐབས་ལམ་འདི་སྒྲིག་ནི་ལུ་ཡང་གནམ་མེད་ས་མེད་ཀྱི་རྒྱབ་སྐྱོར། ད་འཐུས་མི་གཅིག་གིས་རིག་པ་གསརཔ་ཅིག་བཏོན་ད་པ་ཅིན་དེ་འཕྲོ་ལས་ཨིན་ཅི་མི་སེར་དང་ཞི་གཡོགཔ་དང་ས་གནས་གཞུང་གི་འཐུས་མི་ཚུ་གི་ཁ་ཐུག་ལས་རྒྱབ་སྐྱོར་ཕུལ་ཞིནམ་ལས་སྦེ་ཐབས་ལམ་འདི་སྒྲིག་ཚུགས་ནི་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་དང་པ་ཅིག་ལུ་ང་བཅས་མི་དབང་ཡབ་སྲས་ཚུ་གི་ཐུགས་ཀྱི་དགོངས་བཞེད། གཉིས་པ་ཅིག་ལུ་རྒྱལ་ཁབ་ཀྱི་གནས་སྟངས་འདི་ང་བཅས་ཀྱིས་སྔར་ག་ད་ལྟོ་ངོ་མ་ག་ཨིནམ་སྦེ་ཨ་ནི་ལུ་ང་བཅས་ར་གིས་ཧ་གོ་དགོཔ་འདི་གལ་ཆེ་ནི་མས་ཟེར་བའི་གི་ད་ང་ར་ཁ་ཐུག་ལས་དྲན་གསོ་དང་པ་འདི་ཨིན་ལགས། ད་དྲན་གསོ་གཉིས་པ་འདི་ད་རེས་ང་བཅས་ནཱ་འདེམས་ངོ་གསུམ་གྱི་ཐད་ཁར་ལྷོདཔ་ད་ལུ་ཏེ་ད་ང་བཅས་ཀྱིས་རྗེ་ངོ་རིས་ཀྱི་གདམ་ཁ་ཡང་ནཱ་བུ་ལུ་ཕུལཝ་མེན་ལགས། ང་བཅས་ཀྱི་རྒྱུ་སྟོབས་ཀྱི་ཡོད་དང་མེད་ཀྱི་གྲངས་སུ་ལས་ནཱ་བུ་ཕུལཝ་མེན་ཟེར་ཞུ་ནི་ལགས། མི་སེར་ཚུ་ལུ། ང་བཅས་ར་གི་ང་བཅས་གསུམ་གྱི་ཏེ་རིགས་རྒྱུད་ལུ་བརྟེན་ཏེ་གིས་སྦེ་རིགས་རྒྱུད་མཐོ་སྟེ་མཐོ་དམན་ལུ་ཡང་གདམ་ཁ་ཡང་ནཱ་བུ་ལུ་ཕུལཝ་མེན་ཟེར་ཞུ་ནི་ལགས། ནངས་པ་གནངས་ཚེ་དབྱིན་ཟླ་4 པའི་གི་ཏ་རིག་21ནང་ལུ་གདམ་འཐུ་འདི་ག་དེ་སྦེ་རྐྱབ་ནི་སྨོ་ཟེར་བ་ཅིན་ཁྱོད་ར་གིས་བློ་གཏད་ཚུགས་པའི་གི་འཐུས་མི་ཅིག་གདམ་ཁ་རྐྱབ་ནི་གི་འགན་ཁུར། ཚོགས་རྒྱན་བཙུགས་ནི་གི་དབང་ཚད་འདི་ཡོདཔ་མ་གཏོགས་ཅིག་པོ་དབང་ཚད་དང་སྦྲགས་ཏེ་གིས་སྦེ་འགན་ཁུར་ཡོདཔ་ཨིནམ་ནཱ་བུ་གིས་མཁྱེན་དགོ་ཟེར་ཞུ་ནི་ལགས། ཚོགས་རྒྱན་བཙུགས་ནི་གི་དབང་ཚད་འདི་ཡོདཔ་མས། དབང་ཚད་དང་འཁྲིལ་ཏེ་གིས་སྦེ་འགན་ཁུར་འདི་ག་ཅི་ཡོདཔ་སྨོ་ཟེར་བ་ཅིན་མི་སེར་རང་རང་སོ་སོ་གི་བློ་གཏད་དང་ཡིད་ཆེས་སྒྲུབ་ནི་ལུ་དེ་གི་འཐུས་མི་ཅིག་བཙག་འཐུ་འབད་དེ་གིས་སྦེ་སྤྱི་ཚོགས་ནང་བཏང་ནི་གི་འགན་ཁུར་འདི་ནཱ་བུ་ལུ་ཨིན་མས་ཟེར་ཞུ་ནི་ལགས། ཨ་ནི་ཅིག་ཐུགས་ཁར་བསྣམས་ཏེ་གིས་སྦེ་ད་དྲན་གསོ་གསུམ་པ་འདི་ད་ང་བཅས་ར་གི་ནཱ་ལས་ཕར་བོ་ད་ང་བཅས་སྐུལ་སྒྲ་གི་ལས་རིམ་འདི་འགོ་བཙུགས་བཙག་འཐུ་འདི་ནང་ཐད་རནམ་ད་ལུ་ད་ཉེན་ཁ་ཅན་ཅིག་ག་ཅི་འབྱུང་ནི་སྨོ་ཟེར་བ་ཅིན་ང་བཅས་ར་གི་གཡུས་སྒོ་ནང་ལས་ཕར་གཏམ་འདྲཝ་མ་འདྲཝ་མ་བདེན་པའི་གི་གཏམ་ཨིནམ་མེནམ་མེནམ་ཨིནམ་སླབ་སྟེ་གིས་སྦེ་འདི་དར་ཁྱབ་འགྱོ་ནི་གི་ཉེན་ཁ་སྦོམ་སྦེ་ར་ཡོད་པ་ལས་བརྟེན་ཏེ་གིས་སྦེ་ཚོགས་རྒྱན་བཙུགས་མི་ཡོངས་ཀྱི་ཁ་ཐུག་ལས་འདི་ཐུགས་ཀྱི་དྲན་རྟེན་གནང་ཟེར་ཞུ་ནི་ལགས། མཇུག་ར་ང་ར་ཁ་ཐུག་ལས་ད་ནཱ་ལས་ཕར་བོ་སྤྱིར་སྙོམས་འཛོམས་འདུ་འདི་འགོ་བཙུགས་ནི་ཨིན་མས། ད་འགོ་བཙུགསཔ་ད་ལུ་ང་བཅས་རྫོང་ཁག་21གི་གདམ་འཐུ་ཅན་གྱི་འཐུས་མི་འདི་ཚུ་གིས་ག་ར་སྤྱིར་སྙོམས་འཛོམས་འདུ་འདི་མཐར་འཁྱོལ་ཅན་ཅིག་སྦེ་བྱུང་སྟེ་གིས་སྦེ་མཐའ་མཇུག་ལུ་ང་བཅས་ར་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ད་བཙག་འཐུ་གི་ལས་རིམ་འདི་ཚུ་ལེགས་ཤོམ་སྦེ་གྲུབ་འབྲས་ཅན་ཅིག་སྦེ་བྱུང་བྱུང་ནི་བའི་གི་རེ་བ་དང་སྨོན་ལམ་ང་ར་ཁ་ཐུག་ལས་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། བཀའ་དྲིན་ཆེ་ལགས། ད་གོ་སྐབས་འདི་མཇུག་འདི་ར་ཏེ་འདེམས་ངོ་ཁྲ་བསམ་གྲུབ་ཁ་ཐུག་ལས་མཇུག་བསྡུ་གི་ཏེ་གསལ་བཤད་འདི་སྐར་མ་3ཕུལ་དོ་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ ད་ཅི་གོང་ལས་ཞུ་དོ་བཟུམ་ཨིན་ལགས། ད་ང་ར་གི་རེ་བ་ཟེར་རུང་རེ་འདོད་ཟེར་རུང་ཏེ་ང་ར་ཏེ་དམ་ཚིག་དཔང་བཙུགས་ཏེ་སྦེ་ཏེ་རྩ་བ་གསུམ་ལུ་ཕྱག་ཞུ་ནི་འདི་ཨིན་ཟེར་ཞུ་ནི་ཨིན་ལགས། རྩ་བ་གསུམ་ཟེརཝ་ད་ལུ་ང་བཅས་ར་རྒྱལ་ཁབ་ཀྱི་སྲུང་སྐྱོབ་ལུ་རྒྱབ་སྐྱོར་འབད་ནི་འདི་ཨིན་མས། དེ་ལས་ང་བཅས་ར་གི་གཞུང་ཞབས་ལུ་ཏེ་ཕྱག་ཞུ་ནི་འདི་ཨིན་མས། ང་བཅས་ར་མི་སེར་འདི་ཚུ་ལུ་ཏེ་ཕྱག་ཞུ་ནི་འདི་ཨིན་ཟེར་ཞུ་ནི་ཨིན་ལགས། ཏེ་ང་ར་གི་རེ་བ་ཟེར་རུང་དེ་ཨིན་ཟེར་ཞུ་ནི་ཨིན་ལགས། ད་ང་ར་གི་འདས་པའི་ལོ་24ལྷགཔ་ཅིག་གི་ཏེ་ཉམས་མྱོང་འདི་ང་ལུ་ཡོད་ཟེར་ཞུ་ནི་ཨིན་ལགས། ང་གིས་ཞི་གཡོགཔ་ནང་ལུ་ལོ་18དེ་ཅིག་ཕྱག་ཞུ་ཡི། དེ་ལས་ལས་འགུལ་ཏེ་པྲོ་ཇེཀཊ་ཕྱི་ཁ་གི་ལས་འགུལ་ནང་ལས་ཕར་ལུ་ལོ་གསུམ་དེ་ཅིག་སྒེར་སྡེ་ནང་ལུ་ཏེ་ང་གིས་ལོ་གཉིས་དེ་ཅིག་ཕྱག་ཞུཝ་ད་ལུ་ང་ར་གི་ཉམས་མྱོང་འདི་ཏེ་ལེ་ཤ་ཅིག་སྦེ་ར་ཏེ་ང་གིས་ཏེ་སོ་སོ་ལས་འགུལ་སོ་སོ་ནང་ལུ་ཏེ་ལས་སྡེ་དེ་ལས་ང་བཅས་ར་གི་ཞི་གཡོགཔ་ནང་ལུ་ཏེ་ཉམས་མྱོང་ལེགས་ཤོམ་སྦེ་ར་ཐོབ་ཅི་ཟེར་ཞུ་ནི་ཨིན་ལགས། ཏེ་གལ་སྲིད་ག་ནེམ་ཅིག་སྦེ་ཏེ་ང་ར་མང་སྡེ་ཚོ་བཞི་གི་མི་སེར་ཚུ་གིས་ཏེ་ང་ལུ་འོས་འབབ་ཅིག་འདུག་ལྕོགས་གྲུབ་ཅིག་འདུག་ཁོ་གིས་ང་བཅས་ཀྱི་འདེམས་ངོ་སྦེ་ཕར་ལུ་ཏེ་ནཱ་ལས་སྦེ་ངོ་ཚབ་སྦེ་ཕར་ཚོགས་ཁང་ཆེན་པོ་འདི་ནང་ལུ་ལེགས་ཤོམ་སྦེ་ཞུ་ཚུགས་ནི་མས་ཟེར་བ་ཅིན་ཏེ་མི་འདེམས་ངོ་བཀྲ་ཤིས་བསམ་གྲུབ་ང་ལུ་ཏེ་ཚོགས་རྒྱན་གྱི་རྒྱབ་སྐྱོར་ཚུ་འདི་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ད་ཏེ་གཅིག་འདི་ཏེ་ང་བཅས་ར་གི་དཔལ་ལྡན་འབྲུག་པའི་གི་རྒྱལ་ཁབ་འདི་ཏེ་སངས་རྒྱས་གཉིས་པ་ཨོ་རྒྱན་གུ་རུ་རིན་པོ་ཆེ་གི་སྦས་ཡུལ་དང་འདྲ་བའི་རྒྱལ་ཁབ་ཨིན་ལགས། ཏེ་གཅིག་འདི་ཏེ་ང་བཅས་ར་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་གིས་བྱིན་གྱིས་བརླབས་པའི་གི་ཏེ་རྒྱལ་ཁབ་ཡ་མཚན་ཆེ་ཏོག་ཏོ་ཅིག་ཨིན་ཟེར་ཞུ་ནི་ཨིན་ལགས། ཏེ་གཅིག་འདི་ང་བཅས་ར་དབང་ཕྱུག་བརྒྱུད་འཛིན་གྱི་རྒྱལཔོ་ཆོས་རྒྱལ་རིམ་བྱོན་འདི་ཚུ་གི་རིམ་བྱོན་འདི་ཚུ་དང་ང་བཅས་ར་གི་ཕམ་བཟངམ་འདི་ཚུ་གིས་སྒྲུབ་པའི་གི་ཏེ་དཔལ་ལྡན་འབྲུག་པའི་གི་རྒྱལ་ཁབ་ག་ནི་བ་ཡ་མཚན་ཆེ་བའི་གི་རྒྱལ་ཁབ་འདི་ནང་ལུ་ཏེ་ང་བཅས་ར་ད་ལྟོ་ཚུན་ཚོད་ཏེ་གནམ་མེད་ས་མེད་སྒྲིང་སྒྲིང་སྦེ་དགའ་སྐྱིད་ཀྱི་ངང་ལུ་ཡོད། ནཱ་ལས་ཕར་ར་འབད་རུང་ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་ཡུལ་འདི་ལེགས་ཤོམ་སྦེ་འགྲུབ་སྦེ་སྦེ་ཏེ་དགའ་ཏོག་ཏོ་སྐྱིད་ཏོང་ཏོ་སྡོད་ནི་ལུ་ཏེ་ག་ནེམ་ཅིག་སྦེ་ང་ར་གིས་ཏེ་བཙག་འཐུ་ལས་གྲུབ་ཡར་སོང་རུང་ང་ར་གིས་ཏེ་འདི་ནང་ལུ་རྒྱབ་སྐྱོར་ཧྲིལ་བུམ་སྦེ་ཁས་བླངས་འབད་དེ་སྦེ་ཏེ་ཕྱག་ཞུ་ནི་ཟེར་ཞུ་ནི་ཨིན་ལགས། ད་མཇུག་ར་གཅིག་འདི་ཏེ་ང་བཅས་ར་དཀོན་མཆོག་གསུམ་གྱི་ཐུགས་རྗེ་ཏེ་ང་བཅས་ར་མི་དབང་ཡབ་སྲས་ཚུ་གི་ཏེ་སྐུ་བསོད་དབང་ཐང་དང་ད་མི་སེར་ཚུ་གི་ང་བཅས་ར་མི་སེར་ཚུ་གི་ཁ་རྗེ་ལས་བརྟེན་ཏེ་ང་བཅས་ར་བཙག་འཐུ་ཐེངས་སྤྱི་ཚོགས་ཀྱི་བཙག་འཐུ་ཐེངས་གསུམ་པ་འདི་ཡང་ཏེ་ང་བཅས་ར་བཙག་འཐུ་ལྷན་ཚོགས་ཀྱི་འགོ་འདྲེན་གྱི་ཐོག་ལུ་ལེགས་ཤོམ་སྦེ་ར་རྐྱེན་བར་རྐྱེན་ག་ཅི་ཡང་མ་བྱུངམ་ཏེ་ལེགས་ཤོམ་སྦེ་མཇུག་བསྡུ་བཅུག་ཟེར་བའི་གི་ཏེ་རེ་བ་དང་སྨོན་ལམ་ཕུལཝ་ཨིན་ཟེར་ཞུ་ནི། ད་མཇུག་ར་ཏེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་མི་སེར་ཏེ་ག་ར་འབད་རུང་ཏེ་ང་བཅས་ར་ཚོགས་རྒྱན་བཙུགས་ཆོག་མི་གི་ཚུ་གིས་འོས་འབབ་ཡོད་མི་ཚུ་གིས་ཏེ་ང་བཅས་ར་གི་ནངས་པ་གནངས་ཚེ་ཏེ་དབྱིན་ཟླ་4པའི་གི་ནང་རིལ་20ལུ་ཏེ་ང་བཅས་ར་ཚོགས་རྒྱན་བཙུགས་པ་རང་གི་ཏེ་སྲིད་ཁྲི་གི་གཙོ་བོ་ལས་གནང་མི་གི་དབང་ཚད་དེ་ཧྲིལ་བུམ་སྦེ་སྤྱོད་ནི་གི་དོན་ལུ་ཏེ་ཚོགས་རྒྱན་བཙུགས་པར་བྱོན་གནང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ཟེར་ཞུ་གེ། ལགས་སོ། ཏེ་གནམ་མེད་ས་མེད་བཀའ་དྲིན་ཆེ་ཞུ་གེ་ལགས། ད་ཀྲོང་གསར་རྫོང་ཁག་གི་ཏེ་འདེམས་ངོ་གསུམ་གྱི་བར་ན་ལུ་ཏེ་མི་མང་གི་རྩོད་འགྲན་གྱི་ལས་རིམ་འདི་ཏེ་ཅིག་སྦེ་མཇུག་བསྡུ་ཡི་ཞུ་ནི་ལགས། ཏེ་ག་ར་གིས་ཏེ་དུས་ཚོད་ཁར་ལུ་གནས་ཏེ་གིས་སྦེ་ཁྲིམས་ལུགས་ལུ་གནས་ཏེ་གིས་སྦེ་ཏེ་མཐུན་ཏོག་ཏོ་སྦེ་ཏེ་དེ་སྦེ་ཏེ་མཛད་གནང་མི་འདི་ལུ་ཏེ་ང་བཅས་ཀྱིས་དམིགས་བསལ་དུ་ཏེ་ག་ཅི་ཏེ་འདེམས་ངོ་གསུམ་ལུ་བཀའ་དྲིན་ཆེ་ཞུ་གེ་ལགས། ད་ཅི་ཏེ་ཁག་ཆེ་ཤོས་ཅིག་ད་ང་བཅས་ཀྱི་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་བཀའ་དྲིན་བསམ་དགོཔ་ཡང་ལེ་ཤ་ཅིག་ར་ཡོད་ལགས། ཏེ་དེ་འབདཝ་ད་ལུ་ང་བཅས་རྒྱང་བསྒྲགས་ཀྱི་ཏེ་ལང་ཤོར་འདི་ར་ཏེ་དུས་ཚོད་མི་ལང་པས་ཟེར་ར་ཏེ་ཨ་འདི་ལྟ་བུ་ན་བུ་དེ་སྦེ་ར་འབད་དགོ་པས། ཨ་ནི་འབདཝ་ད་ད་རེས་དུས་ཚོད་དུམ་གྲ་ཅིག་ཡོད་པ་ལུ་བརྟེན་ཏེ་གིས་སྦེ་ད་ཁག་ཆེཝ་ད་ག་ར་ཁག་ཆེ་བས་ལགས། ད་ད་རེས་ང་བཅས་ཀྱི་རྒྱང་བསྒྲགས་ཁ་ཐུག་ལུ་སྡེ་ཚན་གསུམ་ལགས། ཤར་ཕྱོགས་ཁ་ཐུག་ལུ་སྡེ་ཚན་གཅིག་ཏེ་དབུས་ཕྱོགས་དང་ཏེ་ལྷོ་ཕྱོགས་ཀྱི་ཁ་ཐུག་ལུ་སྡེ་ཚན་གཅིག་ད་རེས་ནུབ་ཕྱོགས་ཁ་ཐུག་ལུ་འབདཝ་ད་སྡེ་ཚན་གསུམ། དེ་ནང་ལུ་སྡེ་ཚན་རེ་ལུ་མི་10་10་དེ་ར་དེ་སྦེ་ཡོད་ཞུ་ནི་ལགས། ང་བཅས་ཀྱི་མི་དེ་སྦེ་འགྱོ་སྟེ་གིས་ར་འབད་རུང་ད་ཁག་ཆེ་ཤོས་རྫོང་ཁག་ནང་ལས་ཕར་ལྷོདཔ་ད་ལུ་ད་རྒྱབ་སྐྱོར་འདི་ཏེ་གྲོགས་རམ་འདི་ཏེ་མ་ལེན་པ་ཅིན་ཏེ་ང་བཅས་ཀྱི་དེ་སྦེ་དངོས་མཐོང་གི་ལས་རིམ་དང་ཏེ་འདེམས་ངོ་ཚུ་གི་བར་ན་ལུ་ཏེ་མི་མང་རྩོད་འགྲན་འདི་ཡང་ཏེ་གྲུབ་འབྲས་ཅན་ཅིག་སྦེ་ཏེ་མཐར་འཁྱོལ་ཅན་ཅིག་སྦེ་མ་པ་ལས་བྱུང་མི་ཚུགས་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་དང་པ་ར་ཁག་ཆེ་ཤོས་ཅིག་འདི་ཏེ་ང་བཅས་ཀྱི་འབྲུག་གློག་མེ་ལས་འཛིན་ལགས། ད་མེ་འདི་ག་དེམ་ཅིག་ཁག་ཆེཝ་ཨིན་ན་ག་ར་གིས་མཁྱེན་པས། ཨ་ནི་འབདཝ་ད་འབྲུག་གློག་མེ་ལས་འཛིན་ལུ་ཡང་ཏེ་ག་ཅི་ཏེ་ཧིང་དྭངས་པའི་དཀྱིལ་ལས་ར་ཏེ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཞུ་ནི་ལགས། ད་ཅི་ང་བཅས་ཀྱི་ནཱ་མི་མང་ལས་རིམ་གཟིགས་མི་ཡོངས་དང་མི་མང་གིས་ག་དེ་སྦེ་མཁྱེན་དོ་ག་མི་ཤེས། ང་བཅས་ཀྱིས་དེ་སྦེ་དངོས་མཐོང་ཕུལ་ཚུགས་མི་འདི་ཁག་ཆེ་ཤོས་འབྲུག་བརྒྱུད་འཕྲིན་ལས་བརྟེན་ཏེ་གིས་སྦེ་ཨིན་ཞུ་ནི་ལགས། ད་འབྲུག་བརྒྱུད་འཕྲིན་འདི་མེདཔ་འདྲཝ་ཅིག་ཨི་ལིངཀ་ཟེར་སླབ་པས། འདི་མེདཔ་འདྲཝ་ཅིག་འབད་བ་ཅིན་ང་བཅས་ཀྱི་དངོས་མཐོང་ཡང་དེ་སྦེ་འགྱོ་མི་ཚུགས། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་འབྲུག་བརྒྱུད་འཕྲིན་ད་ཏེ་རྫོང་ཁག་ནང་ལས་ཕར་གྱི་ཏེ་ལུང་ཕྱོགས་ཀྱི་ཡིག་ཚང་ཚུ་གི་ད་དེ་ནང་གི་ཏེ་ལས་བྱེདཔ་ཚུ་གིས་མ་བཏུབ་བཏུབ་སྦེ་ཏེ་གྲོགས་རམ་དང་རྒྱབ་སྐྱོར་མཛད་གནང་མི་འདི་ལུ་ཡང་བཀའ་དྲིན་ཆེ་ཞུ་གེ་ལགས། དེ་ལས་དེ་བཟུམ་སྦེ་ར་ཏེ་ཅིག་ད་ང་བཅས་ཀྱིས་དེ་བཟུམ་གྱི་ལས་རིམ་འགོ་འདྲེན་འཐབ་ད་ལུ་མཐུན་རྐྱེན་ཏེ་མཐུན་རྐྱེན་གྱི་ནང་ལས་ལྷག་སྟེ་གིས་སྦེ་སྤྱི་དོན་ཁང་འདི་གནམ་མེད་ས་མེད་ཁག་ཆེ་ལགས། ཨ་ནི་འབདཝ་ད་ལུ་ཏེ་ག་ཏེ་ར་འགྱོ་རུང་ཏེ་སློབ་གྲྭ་ཁག་གི་ཏེ་དབུ་འཛིན་དང་ཏེ་དེ་ནང་ལུ་ཏེ་ལས་བྱེདཔ་དང་སློབ་དཔོན་ཏེ་འདི་ཚུ་གིས་ཏེ་མ་བཏུབ་བཏུབ་སྦེ་ཏེ་ང་བཅས་ཀྱིས་ཞུ་བ་འབད་བཞིན་དུ་ཏེ་ཐད་ཀར་དུ་རྒྱབ་སྐྱོར་གནང་སྟེ་གིས་སྦེ་ཏེ་དེ་སྦེ་ལས་རིམ་ཚུ་འཕྲོ་མཐར་འཁྱོལ་ཅན་ཅིག་སྦེ་ཕུལ་ཚུགས་མི་འདི་ལུ་ཏེ་དང་པ་ཏེ་དང་ཞག་བུམ་ཐང་ལུ་འབད་བ་ཅིན་འདི་ཚེ་མ་པ་ལས་ ཞུཝ་མ་གཏོགས་ཏེ་རྒྱ་གར་འབྲིང་རིམ་སློབ་གྲྭ་གོང་མའི་གི་སློབ་དབུ་འཛིན་དང་ཏེ་བདག་སྐྱོང་ཏེ་སློབ་དཔོན་དང་སློབ་ཕྲུག་ཡོངས་ལུ་ཏེ་ད་རེས་དམིགས་བསལ་དུ་ཏེ་ཧིང་དྭངས་པའི་དཀྱིལ་ལས་ར་ཏེ་བཀའ་དྲིན་ཆེ་ཟེར་ཞུ་དོ་ལགས། ཏེ་དེ་བཟུམ་སྦེ་ར་ཏེ་ད་རེས་ནཱ་ཀྲོང་གསར་བཟུམ་སྦེ་འབད་བ་ཅིན་ཏེ་སྟག་རྩེ་ཏེ་ལམ་སེལ་དང་སྐད་ཡིག་ཏེ་རིག་གཞུང་མཐོ་རིམ་སློབ་གྲྭ་གི་ཏེ་མདོ་ཆེན་ལས་བརྩིས་ཏེ་གི་སྦེ་ལེགས་སྦྱར་བ་དེ་བཟུམ་སྦེ་སློབ་ཕྲུག་ཡོངས་ཀྱིས་ཏེ་མ་བཏུབ་བཏུབ་སྦེ་ང་བཅས་ལུ་རྒྱབ་སྐྱོར་གནངམ་ལུ་བརྟེན་ཏེ་གི་སྦེ་ཏེ་ད་རེས་ཀྲོང་གསར་རྫོང་ཁག་གི་འདེམས་ངོ་གསུམ་གྱི་བར་ན་གི་ཏེ་དངོས་མཐོང་ཏེ་རྩེད་འགྲན་མི་མང་རྩེད་འགྲན་ལས་རིམ་འདི་ཡང་མཐར་འཁྱོལ་ཅན་ཅིག་སྦེ་བྱུང་ཚུགས་མི་འདི་ལུ་ཏེ་ག་ཅི་ཏེ་ཧིང་ལས་བཀའ་དྲིན་ཆེ་ཞུ་གེ་ལགས། ད་དེ་བཟུམ་སྦེ་ར་ཅིག་ང་བཅས་ར་དེ་བཟུམ་གྱི་ལས་རིམ་འགོ་འདྲེན་འཐབ་ཐོག་ལུ་ཨིན་ནི་འདི་ང་བཅས་ར་འབྲུག་རྒྱལ་ཁབ་ལུ་དགའ་སྐྱིད་དང་ཞི་བདེ་ལྡན་པའི་རྒྱལ་ཁབ་ཨིན་མས་ལགས། ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྡན་པའི་གི་རྒྱལ་ཁབ་ཨིན་མས། ཨིན་ཏེ་ར་འབད་རུང་ཉེན་སྲུང་འདི་ད་ང་བཅས་མི་དང་རྐྱེན་གཅིག་ཁར་ཟེར་དོ་རུང་ག་དེ་སྦེ་ཞུ་མི་ཤེས་པས། དེ་འབདཝ་ལུ་བརྟེན་ཏེ་གི་སྦེ་ཏེ་ཁྲིམས་སྲུང་གི་ཁ་ཐུག་ལས་འདི་ལྟ་བུ་ན་བུ་ར་ཏེ་ང་བཅས་ལུ་རྒྱབ་སྐྱོར་ཏེ་རྒྱ་ཆེ་སྦེ་ར་གནངམ་ལུ་བརྟེན་ཏེ་གི་སྦེ་ཏེ་འདི་ནང་ལུ་ཏེ་སྟབས་བདེཝ་མ་བདེཝ་དང་ཉེན་ཁ་ཚུ་ག་ནི་མེདཔ་ལུ་བརྟེན་ཏེ་གི་སྦེ་ཏེ་ཁྲིམས་སྲུང་རྫོང་ཁག་ཁ་ཐུག་དང་ཏེ་གཞུང་ལྟེ་བ་ཁ་ཐུག་ལས་འབད་རུང་ཏེ་ཁྲིམས་སྲུང་གི་ཁ་ཐུག་ལས་རྒྱབ་སྐྱོར་མ་བཏུབ་བཏུབ་སྦེ་གནང་མི་འདི་ལུ་ཏེ་དམིགས་བསལ་དུ་བཀའ་དྲིན་ཆེ་ཞུ་གེ་ལགས། ད་མཇུག་ར་ད་ང་བཅས་ཀྱི་ལས་རིམ་འདི་མ་པ་ཧ་ལམ་ང་བཅས་ཀྱིས་གཅིག་ཤུལ་གཉིས་ཤུལ་སྦེ་ར་དེ་སྦེ་ཕུལ་དོ་ལགས། དེ་སྦེ་ཕུལ་དགོ་མི་འདི་ཡང་ཏེ་འབྲུག་གི་བཙག་འཐུ་ལྷན་ཚོགས་ཀྱི་དམིགས་ཡུལ་ངོ་མ་འདི་ར་ད་ང་བཅས་ར་གི་འགྲན་བསྡུར་ཚོགས་མཁན་ཚུ་ལུ་ཏེ་ཁག་ཆེ་ཤོས་ང་བཅས་ཤེས་ཡོན་མཁནམ་ཚུ་ལུ་ཕན་ཐོགས་ལུ་བརྟེན་ཏེ་གི་སྦེ་ཏེ་དེ་སྦེ་ཕུལ་དགོཔ་ཨིན། ཨ་ནི་འབདཝ་ད་ལུ་ད་འདི་ད་ཤེས་ཡོན་མཁནམ་ཚུ་གི་དོན་ལུ་འབད་བ་ཅིན་ཏེ་ང་བཅས་ཀྱི་ནཱ་མི་མང་རྩེད་འགྲན་འདི་ཚུ་ག་ར་ཡུ་ཊུབ་ནང་ལུ་བཙུགས་ཏེ་གི་སྦེ་ཞུ་ནི་ལགས། ད་ད་རེས་ཀྲོང་གསར་གྱི་འབད་བ་ཅིན་ད་ནངས་པ་ང་བཅས་ཀྱིས་ནངས་པ་ལས་ར་བཙུགས་འོང་ཞུ་ནི་ལགས། འདི་ཏེ་ག་ཤེས་ཡོན་མཁནམ་ཚུ་གི་དོན་ལས་ཨིན་ཞུ་ནི་ལགས། དེ་ལས་སྤྱིར་བཏང་མི་སེར་ཚུ་གིས་འབད་བ་ཅིན་ང་བཅས་ཀྱི་རྒྱང་མཐོང་དང་པ་གཉིས་པ་དེ་ལས་རྒྱང་བསྒྲགས་རེ་ཌིའོ་ཁ་ཐུག་ལས་ཏེ་ད་ལྟོ་དངོས་མཐོང་སྦེ་ར་ཏེ་ད་ལྟོ་ཡང་འགྱོ་ཡི་ག་ཨིན། ཏེ་ཅོག་ར་འཐདཔ་སྦེ་ར་ཏེ་འདི་ཚུ་ནང་ལུ་ཡང་ཏེ་ལ་ལུ་གིས་གཟིགས་དོ་འོང་། ལ་ལུ་གིས་ཉན་དོ་འོང་། ད་འདི་དང་འཁྲིལ་ཏེ་གི་སྦེ་ཏེ་མི་དབང་མངའ་བདག་རིན་པོ་ཆེ་གི་ཏེ་ཐུགས་ཀྱི་དགོངས་བཞེད་ཏེ་ང་བཅས་ར་གི་རྒྱལ་ཁབ་འབྲུག་རྒྱལ་རྩ་བ་གསུམ་ལུ་ཆ་ཤས་ཞུ་ཚུགས་པའི་གི་ཏེ་འདེམས་ངོ་འཐུས་མི་ཏེ་འདི་ང་བཅས་ར་མི་སེར་ཡོངས་ཀྱིས་ཏེ་འདི་ཏེ་མ་འཛོལ་བར་འབད་ཞིན་ན་ཏེ་ང་བཅས་ཀྱིས་ནཱ་ལས་མ་བཏུབ་བཏུབ་སྦེ་ལས་རིམ་འདི་རྩ་འགེངས་ཏེ་གི་ཕུལ་དོ། འདེམས་ངོ་ཚུ་གི་ཁ་ཐུག་ལས་དྲི་བ་དང་ལན་ཏེ་ཞུ་ནི་བཅར་ནི་ཚུ་མ་བཏུབ་བཏུབ་སྦེ་ར་ཏེ་མི་མང་ལུ་ཞུ་གནང་སྟེ་ཏེ་འདི་དང་འཁྲིལ་ཏེ་གི་ར་ཏེ་ང་བཅས་འབྲུག་མི་ཡོངས་ཀྱིས་ཡང་དེ་སྦེ་ར་མཛད་འོང་ནི་གི་རེ་བ་འདི་ཏེ་ང་བཅས་ཀྱི་ཁ་ཐུག་ལས་བསྐྱེད་དོ་ཞུ་ནི་ལགས། ཏེ་ནངས་པ་འབད་བ་ཅིན་ཏེ་ངེའི་མཉམ་རོགས་འཆི་མེད་ཀྱིས་སྦེ་ཏེ་མར་བཀྲ་ཤིས་གཡང་རྩེ་རྫོང་ཁག་ནང་ལས་སྦེ་ཕུལ་འོང་། ཏེ་འདི་སྒང་ལུ་ཏེ་ག་ར་གིས་ཡང་ལེགས་ཤོམ་སྦེ་ར་གཟིགས་གནང་ཟེར་ཞུ་ནི་དང་གཅིག་ཁར་ལུ་ཏེ་ད་རེས་ཏེ་ནཱ་བྱོན་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཞུ་གེ་ལགས། ཏེ་འདི་དང་གཅིག་ཁར་ང་བཅས་ར་ད་ཅི་གོང་ལུ་ཞུ་དོ་བཟུམ་སྦེ་འབྲུག་རྒྱལ་ཁབ་འདི་གཅིག་མཐུན་དང་གཅིག་སྒྲིལ་ཏེ་ཕན་ཚུན་གཅིག་སྒྲིལ་ཡོད་པའི་གི་མི་སྡེ་ཅིག་འབདཝ་ལས་བརྟེན་ཏེ་གི་སྦེ་ད་འདེམས་ངོ་གསུམ་གྱི་བར་ན་ལུ་རྒྱལ་ཁ་ག་གིས་ཐོབ་རུང་འདྲ་ཏེ་ཕམ་ཁ་ག་གིས་འབག་རུང་འདྲ་ཏེ་ད་ང་བཅས་ར་འཆམ་མཐུན་གྱི་སྒོ་ལས་སྦེ་ཏེ་ཕྱག་འཐུབ་སྟེ་གི་སྦེ་ཏེ་མཇུག་བསྡུ་གེ་ཞུ་གེ་ལགས། ལགས་སོ། ད་མཇུག་ར་ཅིག་ད་ཁག་ཆེ་ཤོས་ཅིག་འདི་ཏེ་འབྲུག་གི་བཙག་འཐུ་ལྷན་ཚོགས་ཏེ་འབྲུག་གི་བཙག་འཐུ་ལྷན་ཚོགས་དང་གཅིག་ཁར་ལུ་ཏེ་རྫོང་ཁག་གི་ཏེ་བཙག་འཐུ་ཡིག་ཚང་གི་ཁ་ཐུག་ལས་དང་ལས་བྱེདཔ་ཚུ་གི་ཁ་ཐུག་ལས་ཏེ་ང་བཅས་རྒྱང་བསྒྲགས་སྡེ་ཚན་ལུ་ཏེ་མ་བཏུབ་བཏུབ་སྦེ་ར་རྒྱབ་སྐྱོར་ཏེ་ག་ཅི་དགོ་པས་ཟེར་རུང་ཏེ་ད་ལྟོ་ར་འདི་འཕྲལ་ལས་ར་ཏེ་དེ་སྦེ་གནང་འབདཝ་ད་ལུ་ཏེ་འདི་གིས་ཡང་ཏེ་ང་བཅས་ལཱ་འབདཝ་ད་ལུ་སྟབས་བདེ་ཏོག་ཏོ་འགྱོཝ་མས། ཏེ་འདི་ལུ་ཡང་དམིགས་བསལ་དུ་བཀའ་དྲིན་ཆེ་ཟེར་ཞུ་ནི་རེ་ཅིག་ཁར་ད་རེས་དམིགས་བསལ་དུ་ནཱ་ཏེ་སྟག་རྩེ་ཏེ་སྐད་ཡིག་དང་ལམ་སྲོལ་ཏེ་རིག་གཞུང་མཐོ་རིམ་སློབ་གྲྭ་གི་སློབ་ཕྲུག་ཚུ་གིས་ཏེ་མ་བཏུབ་བཏུབ་སྦེ་ཏེ་ད་རེས་ཀྱི་ནང་བཞིན་མ་འོངས་འགོ་ཁྲིདཔ་གི་དོན་ལུ་སྦེ་ཏེ་ད་རེས་ཏེ་དངོས་མཐོང་སྦེ་དེ་སྦེ་ཏེ་ནཱ་ལུ་འབྲེལ་གཏོགས་འབད་འབདཝ་ད་ལུ་ཏེ་ཧ་ལམ་ཡོན་ཏན་ཏེ་མེད་དེ་ར་འབད་རུང་ཏེ་རྐྱེན་འདི་མ་ཐོབ་འོང་། ཏེ་ཨ་ནི་འབདཝ་ད་ལུ་ཏེ་ད་རེས་འབྲེལ་གཏོགས་གནང་མི་འདི་ལུ་བཀའ་དྲིན་ཆེ་ཞུ་ནི་དང་གཅིག་ཁར་ཏེ་ལས་རིམ་གཟིགས་མི་ཡོངས་འབྲུག་མི་ཡོངས་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཞུ་གེ་ལགས།